རིན་པོ་ཆེ། འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་ལས་རིམ་འོག་ལུ་རྟ་སྒང་ནང་རྫོང་ཁག་ནང་ལས་མིཔ་2500་དེ་ཅིག་གིས་གསོ་བའི་ཞབས་ཏོག་ཐོབ་ཡོདཔ་ཨིན་མས། ཏེ་བདུན་ཕྲག་གཉིས་ཀྱི་ལས་རིམ་སྐབས་ལུ་རྫོང་ཁག་འདི་ནང་གསོ་བའི་མཁས་མཆོག་དྲུག་གིས་ཞབས་ཏོག་བྱིན་ཡོདཔ་ད་ལས་རིམ་མཇུག་འདི་ཡང་ད་རིས་འབྲུག་རྒྱལ་སྒང་ལུ་སྦེ་འགོ་འདྲེན་འཐབ་ནུག། གསོ་བའི་སྐྱིད་སྡུག་ཞབས་ཏོག་ལས་རིམ་འདི་གི་སྐབས་ལུ་འབུ་ངན་མེད་པའི་ནད་གཞི་གི་རིགས་གུ་རམ་གྱི་ནད་དང་ཁྲག་ཤུགས་དེ་ལས་རུས་ཚིགས་ཀྱི་ནད་གཞི་ཚུ་ས་གནས་དེ་ཁར་ཁྱབ་ཆེཝ་ཡོདཔ་སྦེ་གདའ་ཟེར་ནུག། ཏེ་གཡུས་ཁའི་མི་སེར་ཚུ་གི་དོན་ལུ་ལས་རིམ་དེ་བཟུམ་ལས་བརྟེན་སྨན་བཅོས་འབད་ནི་གི་དོན་ལས་ས་ཐག་རིང་སར་འགྲོ་འགྲུལ་འབད་མ་དགོཔ་ལས་ཟད་འགྲོའི་ཐད་ཁར་ཁེ་ཕན་སྦོམ་སྦེ་ར་བྱུང་སྟེ་འདུག། གསོ་བའི་ཁ་ཐུག་ལས་ཨ་ནི་བཟུམ་སྦེ་སྐྱིད་སྡུག་གི་ལས་རིམ་ཅིག་གནང་འབདཝ་ད་ལུ་ང་བཅས་ནཱ་འབྲུག་རྒྱལ་སྒང་ལུ་ཨ་ནི་སྦེ་གོ་སྐབས་ཅིག་གནང་འབདཝ་ད་ལུ་ང་བཅས་ནཱ་གི་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདུག་ལགས། དང་པ་ཅིག་ལུ་ག་དེ་སྦེ་ཕན་ཐོགས་འདུག་ཟེར་བ་ཅིན་ང་བཅས་ནཱ་གི་མི་རྒན་ཤོས་འདི་ཚུ་ལ་ལུ་སྣུམ་འཁོར་ནང་ཕར་དང་ཚུར་འགྲོ་འགྲུལ་འབད་མི་ཚུགས་པས་ལགས། ཐག་རིང་ས་ལུ་ཁ་ལས་ཆུ་ཨ་ནི་སྦེ་འབད། དང་པ་ཅིག་ལུ་སྣུམ་འཁོར་རེ་མི་ཐོབ་པས། སྣུམ་འཁོར་ཐོབ་སྟེ་འབད་རུང་ལ་ལུ་གིས་འགྲོ་འགྲུལ་འབད་མི་ཚུགས་པས་ལགས། དུ་སུམ་ང་ཧེ་ན་སྨན་ཁང་ནང་ར་ས་ལགས། སྨན་ཁང་ ལས་རིམ་འདི་གིས་ང་ལུ་གནམ་མེད་ས་མེད་ཕན་ཐོགས་ཅི། ང་གི་ཁྱིམ་ཚང་ཚུ་ཡང་ཞབས་ཏོག་ལེན་ནི་གི་དོན་ལུ་ནཱ་ལུ་འོང་ཡི། ཁྱིམ་ཚང་ད་རེས་ལེ་ཤ་ར་སོང་དགོ་འོང་ན། ལས་རིམ་དེ་གི་སྐབས་ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་བདུན་དང་ལས་རོགསཔ་11་གིས་སོ་གི་སྨན་བཅོས་དང་གཞན་མི་གསོ་བའི་སྨན་བཅོས་ལེ་ཤ་ཅིག་ར་བྱིན་ནུག། དེ་མ་ཚད་གཤག་བཅོས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ཡོདཔ་ད་དར་དཀར་ན་ཁྲོམ་དང་དར་དཀར་དཔལ་ལ་དེ་ལས་འབྲུག་རྒྱལ་སྒང་ལུ་ཨེན་ཌོ་སི་ཀོ་པི་དང་ཨལ་ཊ་སའུནཌ་ཀྱི་ཞབས་ཏོག་ཚུ་ཡང་བྱིན་ནུག། ཏེ་སྐྱིད་སྡུག་གསོ་བའི་ལས་རིམ་འདི་ད་རེས་ཀྱི་འབདཝ་ད་ཐེངས་གཉིས་པ་ཨིནམ་ད་ཐེངས་དང་པ་འདི་སྤྱི་ལོ་2019་ལུ་འགོ་འདྲེན་འཐབ་ནུག། དེ་མ་ཚད་གསོ་བའི་མཁས་མཆོག་ཚུ་གིས་གནམ་དགུན་ལུ་ལྷ་མོའི་རྫིང་ཁ་དྲུང་ཁག་ནང་ལུ་ཡང་འགྱོ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཁ་ཙ་ཕྱི་རུ་ཆུ་ཚོད་5་དེ་ཅིག་ཁར་དར་དཀར་ན་ནེ་ཇོ་ལ་རྒེད་འོག་གི་ཐང་རི་བུ་གཡུས་ཚན་ནང་གླངམོ་ཆེ་ཅིག་དཀྲོག་བརྡབ་རྐྱབ་བསད་དཔ་ཨིན་པས། ཏེ་གནས་ཚུལ་བྱིན་མི་ཚུ་དང་འཁྲིལཝ་ད་གླངམོ་ཆེ་འདི་དུམ་ལངས་ཏེ་གནོདཔ་བཀལ་ནི་བཟུམ་སྦེ་ཡོདཔ་ལས་གླིང་ག་གི་འགོ་དཔོན་ཚུ་གིས་དཀྲོག་བརྡབ་རྐྱབ་དགོཔ་ཐོན་ནུག་ཟེར་བཤད་ཅི། གླངམོ་ཆེ་འདི་ལུ་བསྡོམས་ཀྱིས་མདེའུ་དགུ་ཕོག་ཡོདཔ་ཨིན་མས། ཕེབས་བསུ་རི་དྭགས་ས་ཁོངས་ཀྱི་ནགས་ཚལ་གཙོ་འཛིན་འགོ་དཔོན་དང་འཁྲིལཝ་ད་ཁོང་རའི་གི་སྲུང་སྐྱོབ་དང་གཡུས་ཁ་གི་མི་ཚུ་གི་ཉེན་སྲུང་གི་དོན་ལུ་འགོ་དཔོན་ཚུ་གིས་དཀྲོག་བརྡབ་རྐྱབ་ཅི་ཟེར་བཤད་ཅི། ཏེ་གླངམོ་ཆེ་འདི་གིས་ས་གནས་འདི་ཁར་མི་དང་སེམས་ཅན་ག་ལུ་ཡང་གནོདཔ་བཀལ་བའི་སྙན་ཞུ་མིན་འདུག་ཟེར་ཨིན་མས། ཀི་ལོ་མི་ཊར་15་འབད་མི་ལྕགས་ཀྱི་རོག་བསྒོར་མི་འདི་གིས་གསར་སྤང་རྫོང་ཁག་སེང་གེ་རྒེད་འོག་གི་གཞི་ས་ཐང་གཡུས་ཚན་གྱི་མི་སེར་སོ་ནམ་པ་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། དེ་ཡང་ཧེ་མ་འབད་བ་ཅིན་ལོ་ཐོག་ཚུ་རི་དྭགས་སེམས་ཅན་གྱིས་གནོདཔ་བཀལ་ཏེ་སྟབས་མ་བདེཝ་ཐོན་དོ་ཡོད་མི་འདི་ད་རེས་སེལ་ཚུགས་ཏེ་འདུག། ལོ་ལས་བཅད་དེ་གཞི་གསར་ཐང་གཡུས་ཚན་གྱི་མི་སེར་སོ་ནམ་པ་ཚུ་གིས་ཁོང་རའི་ལོ་ཐོག་ཚུ་རི་དྭགས་སེམས་ཅན་ལས་སྲུང་ནི་འདི་ལཱ་ཁག་རྐྱབ་པ་གིས་མ་ཚད་སེམས་ཅན་འདི་ཚུ་གིས་ཁོང་རའི་ཚེ་སྲོག་ལུ་ཡང་ཉེན་ཁ་བཀལ་དོ་ཡོདཔ་ཨིན་མས། ཨིན་རུང་ད་རེས་གནས་སྟངས་འདི་འགྱུར་བཅོས་འགྱོ་སྟེ་འདུག། ཕགཔ་དང་གླངམོ་ཆེ་ཨིན་ལགས། ད་ཨ་ནི་ངེའི་རྡོག་མ་འདི་ཚུ་ག་ར་ཨ་ནི་རྡོག་མ་བལྟ་ཡི་པ་ལགས་ན་ཧིང་ལས་ལགས། ཏེ་ག་ར་རྡོག་མ་200་དེ་ཅིག་ག་ར་གླངམོ་ཆེ་གིས་ཨ་ནི་འབད་ཡི་ལགས། འབད་ར་མ་སོང་ལགས། ད་རེས་ནངས་པ་འདི་ཨ་ནི་ཕེན་སིང་རྐྱབ་ཞིནམ་ལས་འདི་ནང་ན་མི་འཛུལ་བས་ལགས། ཕྱི་ཁ་འདི་འོང་དོ་འོང་ལགས་མི་ཤེས་པས་ལགས། ནང་ན་འདི་ད་རེས་ནངས་པ་འདི་ནི་མ་བཀལ་ལགས། पहिला त अब भनौँ करेन्ट। ཧེ་མ་འབད་བ་ཅིན་གློག་མེ་གི་ར་བ་རྐྱངམ་ཅིག་ཡོདཔ་ད་དེ་གིས་སེམས་ཅན་ཆུང་ཀུ་ཚུ་གླགས་ར་ཁེལ་མི་ཚུགས་དོ་ཡོདཔ་ལས་ང་བཅས་ཀྱི་ཐོག་ཚུ་ལུ་གནོདཔ་བཀལ་འོང་། ཏེ་ད་རེས་ལྕགས་ཀྱི་ར་བ་དགོ་མི་དེ་གིས་ཁེ་ཕན་བྱུང་ཡི། དེ་འབདཝ་ད་གློག་ཤུགས་མེད་ནི་དེ་གིས་གླངམོ་ཆེ་བཟུམ་གྱི་སེམས་ཅན་སྦོམ་ཚུ་གིས་གནོདཔ་བཀལ་ནི་གི་ཉེན་ཁ་འདུག། अहिलेको फेन्सिङले चाहिँ एकदमै। पहिला त नि अब जता ཧེ་མ་འབད་བ་ཅིན་སྤྱ་འདི་ཚུ་གིས་ཕྱོགས་ག་ཏེ་ལས་འཛུལ་འོང་། དེ་འབདཝ་ལས་ང་བཅས་ཚུ་གིས་ཐོག་ཚུ་ལེགས་ཤོམ་སྦེ་ར་བསྡུ་ར་མི་ཚུགས། ཏེ་ད་རེས་ར་བ་དགོ་མི་དེ་གིས་རི་དྭགས་སེམས་ཅན་ཚུ་འཛུལ་མི་ཚུགས་དོ་ཡོདཔ་ད་ཞིང་འདི་ཚུ་ར་ཧོ་དེམ་དེམ་སྦེ་མཐོངམ་མས། དེ་འབདཝ་ད་གླངམོ་ཆེ་འདི་ཚུ་གིས་གནོདཔ་བཀལ་ནི་གི་ཉེན་ཁ་འདུག། त्यति आएको पनि छैन, पसेको पनि छैन। མི་སྡེ་འགོ་དཔོན་ཚུ་གིས་འབད་བ་ཅིན་ར་བ་དགོ་མི་དེ་གིས་མི་སེར་ཚུ་ལུ་ཁེ་ཕན་སྦོམ་བྱུང་ཡོདཔ་སྦེ་ཨིན་མས། ཏེ་སེང་གེ་རྒཔོ་གིས་འབད་བ་ཅིན་ལས་འགུལ་འདི་ཡང་ལབ་རྩ་ཁ་དང་སངས་རྒྱས་ཐང་སྤྱི་འོག་གཉིས་ནང་ཁྱབ་ཚུགསཔ་སྦེ་གོ་རིམ་གཉིས་སྦེ་འགོ་འདྲེན་འཐབ་ཡོདཔ་སྦེ་ཨིན་མས། ཏེ་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་22་གནས་ཡོདཔ་ད་དེ་གིས་མི་སེར་100་དེ་ཅིག་གི་ས་ཞིང་ཨེ་ཀར་1000་དེ་ཅིག་ནང་ཁྱབ་ཡོདཔ་ད་སེམས་ཅན་ཚུ་ལས་སྲུང་ནི་ནང་ཁེ་ཕན་བྱུང་སྟེ་འདུག། ཅེན་ལིང་ཕེན་སིང་གི་སྦེ་བཀའ་དྲིན་ལས་སྦེ་ཏེ་ག་ར་བཟའ་སྤྱོད་འདི་ཚུ་འབད་བའི་སྒང་ཡོད་ཟེར་ལགས། ཏེ་ཨ་ནི་འབདཝ་ད་ལུ་ཐོག་གནམ་མེད་ས་མེད་ད་རེས་ནངས་པ་ང་བཅས་ནཱ་སྔོན་མ་འབད་བ་ཅིན་བརྒྱ་ཆ་ལས་50་དེ་ཅིག་ཐོག་སྦེ་ར་ལུས་འོང་ལགས། ཏེ་མཐའམ་བདའ་སྟེ་ཡོད་མི་འདི་ཚུ་ད་རེས་འབད་བ་ཅིན་ག་ར་གིས་ར་ཏེ་ཁོ་ར་གི་ཕེན་སིང་ཡོད་ནི་འདི་གིས་ག་ར་གིས་བཟའ་སྤྱོད་འབད་དེ་ཡོད། དེ་ནང་ལུ་ཏེ་ད་སྟབས་མ་བདེཝ་མི་ལེ་ཤ་ཡོད་མི་འདི་ཚུ་ག་ར་ཏེ་སེལ་ཚུགསཔ་ཅིག་ཟེར་ཞུ་ནི་ལགས། ལས་འགུལ་འདི་གི་དོན་ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་ཚུ་འབད་ཡོདཔ་ད་སོ་ནམ་དང་སྒོ་ནོར་ལྷན་ཁག་གིས་ཡང་གཡུས་ཁའི་མི་སེར་ཚུ་དང་མཉམ་འབྲེལ་འབད་དེ་ར་བ་བསྒོར་ནིའི་མཐུན་རྐྱེན་ཚུ་རྒྱབ་སྐྱོར་འབད་ཡོདཔ་ཨིན། ལས་འགུལ་འདི་མཐར་འཁྱོལ་ཅན་ཅིག་ལུ་འགྱུར་ཡོད་མི་དང་བསྟུན་རྒེད་འོག་བདག་སྐྱོང་གིས་འབད་བ་ཅིན་སྤྱི་འོག་གཞན་མི་ཚུ་ནང་ལུ་ཡང་ལས་འགུལ་འདི་བཟུམ་སྦེ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་སྦེ་ཨིན་མས། ཏེ་གཞི་གསར་ཐང་གི་མི་སེར་སོ་ནམ་པ་ཚུ་གི་དོན་ལུ་ཨ་ནི་ལྕགས་ཀྱི་ར་བ་འདི་ལས་བརྟེན་ལོ་ཐོག་འདི་ཚུ་ཡང་ཨོ་ཏོག་ཏོ་སྦེ་བསྡུ་སྟེ་ཐོན་ཤུགས་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་རྫ་འདི་དཀོན་དྲགས་དང་གཞན་དང་མ་འདྲཝ་ཅིག་སྦེ་བརྩི་དོ་ཡོདཔ་ཨིན། དེ་ཡང་རྫ་འདི་ལས་བརྟེན་ནད་ལས་དྲག་ནི་དང་རྐྱེན་བར་ཆད་ཚུ་ཞི་ནི་དེ་ལས་ཆོས་དང་དེ་གིས་སོ་སྡེ་བསོད་ནམས་འབརཝ་ཨིན་པའི་ཡིད་ཆེས་བསྐྱེདཔ་ཨིན་མས། མ་གཞི་དེ་ཚུ་གི་སྐོར་ལས་ཡིག་ཐོག་ལུ་ག་ནི་ཡང་མེདཔ་ཨིན་རུང་འབྲུག་མི་ཚུ་གིས་རྫབ་ཅིག་ཕོགཔ་འདི་ལུ་ཆོས་དང་ལམ་སྲོལ་དང་འབྲེལ་བའི་ཡིད་ཆེས་ཚུ་བསྐྱེདཔ་ཨིན་མས། ཏེ་ད་རེས་བཀྲ་ཤིས་གཡང་རྩེ་ལུ་ཤརཔ་འདི་ཚུ་གིས་རྫབ་ཅིག་ཕོགཔ་བཟོ་སྟེ་སྦེ་ཕ་གི་བུ་གི་སྦེ་ཧུ་མི་ལམ་སྲོལ་འདི་ཉམས་མ་བཅུག་པར་བཞག་དོ་ཡོདཔ་ཨིན་མས། འབྲུག་ལུ་རྫབ་ཅིག་འདི་རྩ་ཅན་དང་དཀོན་དྲགས་སྦེ་བརྩི་དོ་ཡོད་པའི་གུ་གནས་བདག་གཞི་བདག་ཚུ་གིས་བདག་འཛིན་འཐབ་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན། རྫབ་ཅིག་འདི་ས་ཁ་མཐོ་སར་སྐྱེ་དོ་ཡོདཔ་ལས་ཕོགཔ་བཟོ་ནི་གི་དོན་ལུ་ལག་ཤེསཔ་ཚུ་ལཱ་ཁག་སྦེ་འཚོལ་འགྱོ་དགོ་དོ་ཡོདཔ་ཨིན་མས། ཏེ་རྫབ་ཅིག་འདི་ཤིང་ལས་སྤོ་བའི་ཤུལ་དང་པ་ར་ཆུ་ཚན་ནང་བསྐོལ་དོ་ཡོདཔ་ད་དེ་གི་ཤུལ་ལས་ཧུམ་དབུར་དགོ་ཟེར་བཤད་ཅི། དེ་ལས་ཤིང་འདི་ག་མ་འགྱོ་ནི་གི་དོན་ལས་ལེགས་ཤོམ་སྦེ་སྐམ་པའི་ཤུལ་ཕོགཔ་བཟོ་དོ་ཡོདཔ་ཨིན་མས། ཏེ་ཕོགཔ་འདི་ཚུ་འབུཔ་གིས་གནོདཔ་མི་བཀལ་ནི་གི་དོན་ལས་ཧུམ་དབུར་དོ་ཡོདཔ་སྦེ་བཤད་ཅི། ཏེ་འབརཝ་འབད་བ་ཅིན་འདི་ང་བཅས་ཚལ་མ་ནང་འགྱོཝ་ད་མོམ་འདི་འབརཝ་ཐོབ་པས། དེ་འབདཝ་ད་རྫབ་ཤིང་ཟེར་མི་འདི་ནོར་བུ་འབད་ནི་འདི་གིས་གནམ་མེད་ས་མེད་ཐོབ་མི་ཚུགས་པས། ཏེ་ཉིནམ་གཉིས་གཉིས་གསུམ་གསུམ་འགྱོ་དེ་ལས་ཟླཝ་གཅིག་གཉིས་འདི་འཚོལཝ་ད་ཏེ་ཨ་ཙི་རེ་འདི་ཐོབ་པས་ཟེར། ངོ་མ་ལེགས་ཤོམ་འདི་ར་ལ་དཀར་དང་ལུང་པ་ནང་ལས་ཐོབ་པ་ཅིན་འདི་ར་ལེགས་ཤོམ་ཨིན། དེ་ལས་གཅིག་ཅ་ལམ་ཨིན་ཟེར། ཨ་ནི་གསུམ་ནང་ལས་རྫབ་ཤིང་འོང་ཅིན་ལེགས་ཤོམ་ཨིན། རྫབ་ཤིང་ཤིང་ག་ར་བུ་ཡོད་རིགས་ཡོད་ཚད་ག་མང་པ་མེན། ཤིང་ག་ར་ལུ་རྫབ་ཤིང་མི་འོང་། ང་བཅས་ཀྱིས་རྫབ་ཤིང་འདི་གནས་བདག་ཚུ་གིས་བདག་འཛིན་འཐབ་དོ་ཨིནམ་སྦེ་ཡིད་ཆེས་བསྐྱེདཔ་ཨིན། ཏེ་ང་བཅས་ཀྱིས་རྫབ་ཤིང་མ་ཐོབ་པའི་ཧེ་མ་རྫབ་ཤིང་འདི་གནས་བདག་ཚུ་གི་ཨིནམ་བཟུམ་སྦེ་གཉིད་ལམ་མ་འདྲཝ་མཐོང་ནི་ཡོད། ཉི་ཤུ་གི་གནས་བདག་གཞི་བདག་གི་བདག་འཛིན་ཨ་བ་ཨ་རེ་ཀི། ཏེ་རྫབ་ཤིང་མ་འདྲཝ་དགུ་དེ་ཅིག་ཡོདཔ་ད་དེ་ཚུ་ག་ར་ཁྱད་རྣམ་མ་འདྲཝ་སྦེ་ཡོདཔ་ཨིན་མས། རྫབ་ཤིང་ཕོགཔ་ཚུ་ཁྱད་རྣམ་དང་སྦོམ་ཆུང་དེ་ལས་ཤིང་གི་རིགས་དང་འཁྲིལ་ཏེ་གོང་དངུལ་ཀྲམ་འབུམ་གཅིག་ལས་བརྒྱད་ཀྱི་བར་ན་སླབ་དོ་ཡོདཔ་སྦེ་བཤད་ཅི། རྫབ་ཤིང་ལས་བཟོ་ཡོད་མི་ཕོགཔ་དང་གཞན་མི་ཐོན་སྐྱེད་ཚུ་མང་ཤོས་ར་དུས་སྟོན་དང་རྟེན་འབྲེལ་ཚུ་གི་སྐབས་ལག་ལེན་འཐབ་ཨིན་མས། ན་ནི་ཚ་ནི་འདྲཝ་དེ་ལས་ཨ་ནི་འདི་ཚུ་འབད་བ་ཅིན་ཨ་ཙི་གདོང་ལེན་ཁོ་གི་ནོར་བུ་གི་འབད་ནི་འདི་གིས་ཨ་ཙི་ཙི་དཀའ་ནི་ཟེར་མས། ཏེ་ང་བཅས་ལཱ་ཚོང་དང་དེ་ལས་བྱ་བ་ལམ་འགྲོ་ག་ཅི་ར་འབད་རུང་ཁོ་གི་ནོར་བུ་གི་ཚིག་འབད་ནི་ཨ་ཙི་ཙི་ཏེ་བྱ་བ་ལམ་འགྲོ་འདི་གིས་གྲུབ་ཟེར་མས། དེ་ལས་ཅིག་ང་བཅས་ཨ་ནི་ད་ཕོགཔ་གི་ནང་ཕར་ཚུར་འགྱོཝ་ད་ང་བཅས་ཀྱིས་དེ་ལས་ཨ་རག་འདི་ཚུ་ལས་ཏེ་བཟོ་སྦེ་འཐུང་པ་ཅིན་དེ་ལས་ཨ་ཙི་ང་བཅས་ལུ་གནོད་ནི་དང་དེ་ལས་ཨ་ནི་དུག་བཟུམ་སྦེ་ཨ་ནི་ཨ་ཙི་རེ་ཏེ་དཀའ་འོང་ཟེར་དང་པོ་གི་མི་འདི་ཚུ་འབད་བ་ཅིན་ཤེས་ས་ཨ་ནི་བཟུམ་ཅིག་གོ་ཡི། ཨོ་མ་ཨང་དང་པ་རང་གི་རྟ་སོ་ཨ་ནི་འོང་པས་ལགས། རྫབ་ཤིང་། རྫབ་ཤིང་ག་ར་མ་འདྲཝ་སྦེ་ཡོད། གོང་མཐོ་ཤོས་ར་རྟ་སོ་ཟེར་རྟ་གི་སོ་བཟུམ་སྦེ་ཡོད་མི་འདི་ཨིན། དེ་གི་འོག་ལས་ར་འུག་ཁྲ་ཟེར་འུག་པ་གི་གཤོག་སྒྲོ་བཟུམ་སྦེ་ཡོད་མི་དང་དེ་གི་ཤུལ་ལས་པདྨ་སྤྱན་ཁྲ་ཟེར་མེ་ཏོག་པདྨའི་ཁྲ་སྦེ་འོངམ་ཨིན། དེ་ལས་གཞན་ཕོ་ཁྲ་དང་མོ་ཁྲ་ཟེར་ཡང་ཡོད། ཏེ་རང་གི་ཁྱིམ་ནང་རྫབ་ཤིང་ཕོགཔ་བཞག་པ་ཅིན་རྒྱུ་ནོར་དར་ཞིང་རྒྱས་པའི་ཡིད་ཆེས་བསྐྱེདཔ་ཨིན། ཏེ་རྫབ་ཕྱེ་ལས་ཐོན་སྐྱེད་མ་འདྲཝ་ཚུ་བཟོ་ནིའི་རིག་རྩལ་འདི་སྔོན་དང་ཕུ་ལས་ར་ཕ་རྒྱུད་བུ་རྒྱུད་སྦེ་འོང་བའི་ལམ་སྲོལ་ཁག་ཆེ་ཏོག་ཏོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་ལྟོ་གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་བདུན་པའི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རབ་གནས་འབད་ནི་དང་དཀོན་གཉེར་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཨིན་པས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་1་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་དབྱིབས་ལ་དོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རིམ་གྲོ་འབད་ནི་དཀོན་གཉེར་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལས་འབད་བསྟུན་གྲོས་འབད་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དོན་དུམ་གྲ་ཅིག་ལས་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། དབང་འདུས་ཆུ་བོ་བིའི་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་བདེ་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་དེ་ལས་གཟིམ་ཕྱག་ཚུ་བསྣམས་ཏེ་རང་ཟླ་བརྒྱད་པའི་ཚེས་3་སྤྱི་ཟླ་དགུ་པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བ་མཇལ་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་བརྒྱད་པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་དགུ་པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་བསྟུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པི་རའི་ཝེཊ་ལི་མི་ཊེཌ་ཀྱི་ངོས་འཛིན་ཅན་གྱི་ཚོང་འབྲེལ་འཐབ་ནི་ཨིན་མས། ཁོང་གིས་ high quality concrete mixture, specialized concrete solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌི་རེལ་ཧཱརཌ་ཝེར་སི་ཊོར་དང་གཅིག་ཁར་17790511དང་17933580། ཡང་ཅིན་mandrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་གྱི་ས་ཁོངས་ནང་ལུ་བཙག་འཐུ་འགོ་འདྲེན་འཐབ་ནི་ཨིན་མི་ལུ་བརྟེན་གཤམ་འཁོད་ཀྱི་ཚེས་གྲངས་དང་དུས་ཚོད་ཁར་ས་མཚམས་ཀྱི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲུག་ལས་ཡོངས་ཀྱིས་གོང་གི་དུས་ཚོད་ཁར་ས་མཚམས་ཀྱི་ས་གོ་ནང་ཡོད་པའི་སྲུང་སྐྱོབ་འབད་མི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་6ལུ་ཧཱ་མི་རིགས་སྤུན་གསུམ་རང་ལུགས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྡེ་ཚན་རེའི་ནང་རྩེད་འགྲན་པ་11དགོཔ་དང་རྒྱལ་ཡོངས་ཀྱི་ནང་ལུ་དྲག་ཤོས་སྦེ་ངོས་འཛིན་འབད་དེ་ཡོད་པའི་རྩེད་འགྲན་པ་གཉིས་བཙུགས་ད་ཆོག་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་05000དང་སྦྲགས་སྤྱི་ཟླ་10པའི་སྤྱི་ཚེས་1གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17675344དང་77745233གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏུག་འབད་མི་དེ་གིས་འབྲེལ་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་9པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་བསྟུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་གྱི་ས་ཁོངས་ནང་ལུ་བཙག་འཐུ་འགོ་འདྲེན་འཐབ་ནི་ཨིན་མི་ལུ་བརྟེན་གཤམ་འཁོད་ཀྱི་ཚེས་གྲངས་དང་དུས་ཚོད་ཁར་ས་མཚམས་ཀྱི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲུག་ལས་ཡོངས་ཀྱིས་གོང་གི་དུས་ཚོད་ཁར་ས་མཚམས་ཀྱི་ས་གོ་ནང་ཡོད་པའི་སྲུང་སྐྱོབ་འབད་མི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་6ལུ་ཧཱ་མི་རིགས་སྤུན་གསུམ་རང་ལུགས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྡེ་ཚན་རེའི་ནང་རྩེད་འགྲན་པ་11དགོཔ་ད་རྒྱལ་ཡོངས་ཀྱི་ནང་ལུ་དྲག་ཤོས་སྦེ་ངོས་འཛིན་འབད་དེ་ཡོད་པའི་རྩེད་འགྲན་པ་གཉིས་བཙུགས་ད་ཆོག་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་05000དང་སྦྲགས་སྤྱི་ཟླ་10པའི་སྤྱི་ཚེས་1གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17675344དང་77745233གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏུག་འབད་མི་དེ་གིས་འབྲེལ་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌི་རེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པི་རའི་ཝེཊ་ལི་མི་ཊེཌ་གྱི་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ཨིན་མས། ཁོང་གིས་High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌི་རེལ་ཧཱརཌ་ཝེར་སི་ཊོར་དང་གཅིག་ཁར་17790511དང་17933580། ཡང་ཅིན་mandrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕྱྭ་བོ་བིའི་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་དོན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་དབེན་མཁར་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ཁོང་གི་ཁ་ཐུག་ལས་ད་རིས་ང་བཅས་ར་ཏེ་ལྡུམ་ར་རིག་པ་གི་ནང་ལུ་ཏེ་ཁོང་གིས་ཞིབ་འཚོལ་དེ་ཚུ་མཛད་དེ་གིས་སྦེ་ཏེ་དེ་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ལྡུམ་ར་རིག་པ་ཟེརཝ་ད་ལུ་དེ་ནང་ལུ་ང་བཅས་ར་ཤིང་འབྲས་ཀྱི་རིགས་དེ་ཚུ་ཚོད་བསྲེ་གི་རིགས་དེ་ཚུ་ཏེ་ང་བཅས་ར་ཐོན་ཁུངས་ལུ་འབད་བ་ཅིན་མངམ་སྦེ་ཐོན་ཚུགས་མི་སྤུས་ཚད་ལས་བརྟེན་ཏེ་གིས་འབད་བ་ཅིན་ང་བཅས་ར་སྤུས་ཚད་ལེགས་ཤོམ་སྦེ་ཐོན་ཚུགས་མི་དེ་ཚུ་ཁོང་གི་ཁ་ཐུག་ལས་ཞིབ་འཚོལ་དེ་ཚུ་མཛད་དེ་གིས་སྦེ་དེ་ལས་ང་བཅས་ར་མི་སེར་སོ་ནམ་པ་དེ་ཚུ་ལུ་དེ་ཚུ་བཀྲམ་སྤེལ་འབད་དེ་གིས་སྦེ་ཏེ་ཁོང་གིས་ཕྱག་ལཱ་ངོ་མ་ཅིག་དེ་མཛད་པ་ལས་བརྟེན་ཏེ་གིས་སྦེ་ད་རིས་ནཱ་ས་གོ་ནང་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་ཁོང་གི་ཁ་ཐུག་ལས་ཞིབ་འཚོལ་དེ་ཚུ་ཏེ་ག་དེ་སྦེ་མཛད་དོ་ག་དེ་ཚུ་ང་བཅས་ཀྱིས་དྲི་ལན་དེ་ཚུ་འབད་དེ་གིས་སྦེ་ཏེ་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ཨིན་ལགས། ལགས་སོ། ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ང་བཅས་ར་ དེ་ཅིག་ནང་ང་གིས་ཝཱལ་ནཊ་ཨ་ནི་སྟར་གུ་གི་ཤིང་འདི་ཏེ་གརེཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཁལ་ཨ་ནི་500་དེ་ཅིག་ཤིང་ལགས། རུཊ་སི་ཊོག་500་500་དེ་ཅིག་ང་གིས་གརེཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརེཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30%ཡང་འོང་མི་བཏུབ་པས་ལགས། ཏེ་500་འབད་བའི་སྒང་ལས་ཏེ་ཤིང་20་ཏེ་ཨམ་ཅིག་ཨམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་སྟར་གུ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་དཀར་ལེབ་དང་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རིས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགསཔ་སྦེ་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་འདི་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ཨ་ཙི་སྤྲོ་བ་ཡང་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་ཏེ་ཊེཀ་ནོ་ལོ་ཇི་དང་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་ལོ་སིན་ཊེཀ་ནོ་ལོ་ཇི་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་བསྐྱེད་དེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ་ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་གདོང་ལེན་བྱུང་དོ་ཨིན་མས། ཨིན་རུང་རང་གི་འདི་ནང་ལུ་ཏེ་རང་གིས་བོང་བཙུགས་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མེད་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེས་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུ་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ལགས། ཨ་ནི་གི་ཁྱད་པར་ཅིག་བྱུང་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་དེ་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ཚོད་བསྲེ་གི་རིགས་དེ་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་དེ་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱི་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱིས་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱི་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཟེར་ཟེར་ཞུ་མི་པ་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱི་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་ཅིག་གིས་མི་བཏུབ་པས། ད་རུང་ང་བཅས་ཀྱིས་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་འབད་ང་བཅས་ཀྱིས་རིགས་སོ་སོ་ཅིག་ཡར་ལས་བཏངམ་མས་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོནམ་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ཞིབ་འཚོལ་འབད་མི་འདི་ང་བཅས་ཀྱིས་པི་རེ་ཛེན་ཊེ་ཤཱན་འབད་ཡ་ཝ་རའི་ཊི་རི་ལིསི་ཀོ་མི་ཊི་ཟེར་ར་ཡོད་ལགས། ང་བཅས་ཀྱི་under Department of Agriculture ཨ་ནི་ལུ་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཅིག་འབད། ད་ཨ་ནི་རིགས་འདི་ལེགས་ཤོམ་འདུག་ཟེར་སྨོ་ལགས། ཏེ་ཨ་ནི་རིགས་འདི་ང་བཅས་རི་ལིསི་ཟེར་འབད་འོང་ལགས། ཝ་རའི་ཊི་སྦེ་ལགས། རིགས་མ་འདྲཝ་མངམ་སྦེ་ལེ་ཤ་སྟོན་སྦེ་ཚུགས། ལགས། རིགས་མ་འདྲཝ་ལེ་ཤ་སྦེ་སྟོན་ཚུགས་པའི་སྒང་ལས་ད་ང་བཅས་མི་སེར་ང་བཅས་ད་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་འབད་དེ་འབད་རུང་ང་བཅས་ད་མ་འདྲཝ་མ་འདྲཝ་ཚོད་བསྲེ་མ་འདྲཝ་མ་འདྲཝ་ལག་ལེན་འཐབ་ནི་གི་ལོངས་སྤྱོད་འབད་ནི་གི་གོ་སྐབས་ཡང་འདུག། འདི་ཐོག། ད་ཨ་ནི་སྨོ། ད་ནཱ་བུ་གི་ཁ་ཐུག་ལས་ད་ཨ་ནི་བཟུམ་ཞིབ་འཚོལ་མཛད་སྦེ་ཏེ་ག་ཅི་ག་ཅི་བཟུམ་ཅིག་ར་སྟོན་ཚུགས་ཅི་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་སོན་གྱི་རིགས་ལགས། ང་བཅས་བེང་ཁ་ནང་ལུ་འབད་བ་ཅིན་ང་བཅས་ཀྱི་སྔོན་མ་ད་heat tolerant varieties ཟེར། ད་མེ་ཏོག་ཀོ་པི་འབད་བ་ཅིན་འདི་ཨ་ནི་སྦེ་ཨིན་པ་ལགས། མེ་ཏོག་ཀོ་པི་འདི་it is a cool season crop ཟེར། མེ་ཏོག་ཀོ་པི་འབད་བ་ཅིན་ང་བཅས་ཀྱིས་ད་གནམ་དགུན་གྱི་དུས་ཚོད་ནང་རྐྱངམ་ཅིག་སྟོན་ཚུགས་པས་སྨོ་ལགས། དྲོད་གནམ་མེད་ས་མེད་པའི་གི་དུས་ཚོད་ཁར། དྲོད་གནམ་མེད་ས་མེད་པའི་གི་དུས་ཚོད་ནང་རྐྱངམ་ཅིག་སྟོན་ཚུགས་པས། ད་འདི་འདི་ང་བཅས་ཀྱིས་གནམ་བྱཱར་ལུ་ཡང་སྟོན་ཚུགས་པའི་གི་ང་བཅས་སྔོན་མ་ཨ་ནི་འདི་རི་ལིསི་འབད་ལགས། སྔོན་མ་སྤྱི་ལོ་2019ནང་ལུ་ལགས། ང་བཅས་ཀྱིས་ད་ཀོ་ལི་ཕ་ལ་ཝར་ནང་འབད་བ་ཅིན་རིགས་གཉིས་ལགས། two varieties། དེ་ལས་ཀེ་བེཇ་ནང་ལུ་two varieties ང་བཅས་ཀྱིས་རི་ལིསི་འབད་དེ་ཡོད་ལགས། ནཱ་གི་ས་གོ་འབད་བ་ཅིན་ཏེ་ང་བཅས་ར་དཔེ་སྟོན་གྱི་ཏེ་ས་ཞིང་བཟུམ་ཅིག་སྦེ་ཏེ་འདི་དང་ཕུ་ལས་ང་བཅས་ར་མངར་ཟས་ཀྱི་ཐོག་ལས་སྦེ་འདི་ནང་ལུ་ཏེ་དང་ཕུ་ང་བཅས་ར་ཕམ་འདི་ཚུ་གི་སྐབས་ལུ་ག་དེ་སྦེ་ཡོདཔ་ཨིན་ན་འདི་ཚུ་དཔེ་སྟོན་གྱི་ས་ཞིང་བཟུམ་ཅིག་སྦེ་ད་ནཱ་ 24 མི་ཊར་སི་ཀོ་ཡར་ཨིན་མས་སྨོ་ལགས། ཨ་ནཱ་བར་ན་གི་ NFT ཟེར་མི་འདི་ 24 མི་ཊར་སི་ཀོ་ཡར་ནང་ལུ་ང་བཅས་ཀྱིས་ 594 པི་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་ཁོངས་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་ཡང་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོརོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་དེ་གི་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅུམ་ཨིན་པ་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོཔ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པི་ལཱནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁར་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོདཔ་ལགས། ད་ International Maize and Wheat Research Centre ཟེར་སི་མིཊ་ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་ Additive Wide Row Intercropping ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པི་ལཱནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་སྟོང་ཕྲག་ 28 9 དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་དོ་བར་འབད་ཞིན་ན་དེའི་ཐོག་ཁར་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོརོ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་འདི་ཅིག་གི་ནང་ལུ་ང་བཅས་ཀྱིས་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024 ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོརོཔ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ལྟ་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེན་ཚོད་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་བཞི་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེན་ཚོད། དེ་དང་འདྲཝ་སྦེ་ང་བཅས་ར་གི་བེ་སིམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་འདི་ཅིག་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གི་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གི་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་འདི་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གི་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རིས་ཅིག་ལས་བརྟེན་ཏེ་གི་སྦེ་སྨོ་ལགས། དཔྱེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གི་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གི་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གི་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོང་ང་བཅས་འབད་བ་ཅིན་ཕེ་མི་ལི་ལགས་མེན་པ་ལགས། ཇི་ནཱས་ར་སོ་སོ་འབད་ནི་དེ་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོད་པ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་དེ་གིས་ད་གེ་ཛ་བཟའ་མི་འདི་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་གནོདཔ་བཀལ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་གནོདཔ་ག་དེ་སྦེ་བཀལཝ་མས་ག། ཨ་ནི་འདི་ཚུ་ཡང་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། འདིའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིན་ན་ལུ་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གི་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་འབད་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཇིན་བེངཀ་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། སོན་མཛོད་ཁང་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སོན་མཛོད་ཁང་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་ད་སྤྱིར་བཏང་མི་སེར་གྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཇིན་བེངཀ་ཟེརཝ་ད་ལུ་སྨོ་ལགས། ད་སོན་མཛོད་ཁང་ཟེར་སླབ་ཨིན་མས། ད་ག་ཅི་ག་ཅི་ར་འདི་ནང་ལུ་ད་ཇིན་བེངཀ་ནང་ལུ་ག་ཅི་ག་ཅི་ར་བཞགཔ་ཨིན་ན་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་སླབ་གནང་མས། ཏེ་སོན་མཛོད་ཁང་འདི་ཏེ་གཙོ་བོ་ར་ཏེ་སོན་གྱི་རིགས་འདི་ཚུ་ཏེ་མ་འོངས་པ་ནང་ལུ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཏེ་ཡུན་བརྟན་གྱི་དོན་ལུ་ཨ་ནི་ཏེ་བདག་འཛིན་འབད་དེ་བཞགཔ་ཨིན་ཟེར་ཞུ་ནི་ལགས། ད་ཨ་ནི་ག་དེ་སྦེ་བཞག་ཚུགསཔ་སྨོ་ལགས། ད་སོན་འདི་ཚུ་དེ་ལས་རིགས་ག་ཅི་ག་ཅི་ར་ཡོད་ན་དེ་ལས་ང་བཅས་ར་གིས་ད་སོན་འདི་ཚུ་མ་ཡལ་བར་སྦེ་འདི་ནང་ལུ་བཞག་ནི་གི་དོན་ལས་ཨིན་མས་པ་ལགས། ཡོན་ཏན་གྱི་ཐོག་ལས་འབད་བཞག་ནི། ཨ་ནི་འབདཝ་ད་ལུ་ཏེ་ད་རིས་ག་ར་ང་བཅས་ར་ཆོས་སྡོམ་ནང་ལུ་བཙུགས་ཨ་ནི་སྦེ་མཐོངམ་ཨིན་མས། ང་བཅས་ཀྱིས་བལྟཝ་ད་ལུ་ཏེ་འདི་ཚུ་ག་དེ་སྦེ་བསགས་སྦེ་དེ་ལས་བཞག་ཚུགསཔ་ཨིན་ན། ཨ་ནི་ཚུ་གི་སྐོར་ལས་ཅིག་སླབ་གནང་མས་ལགས། ལགས་སོ་ལགས། ཏེ་འདི་ནང་ལུ་གཙོ་བོ་ར་ཨ་ནི་སོན་གྱི་རིགས་ལས་སྨོ་ལགས། ཏེ་འབྲུ་སྣ་གི་རིགས་དང་དེ་བཟུམ་སྦེ་ཏེ་ཚོད་བསྲེ་གི་རིགས་ཏེ་ང་བཅས་ར་ཨ་ནི་ད་local traditional varieties སླབ་མས་སྨོ་ལགས། ཏེ་ང་བཅས་ཀྱི་རིགས་འདི་ཚུ་ཏེ་འདི་ནང་ལུ་ཏེ་བདག་འཛིན་འབད་དེ་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱི་ནང་ལུ་ཏེ་ཝེ་ཀུམ་པེཀ་སྦེ་ཏེ་སིལ་རྐྱབ་སྦེ་ཏེ་ང་བཅས་ཀྱི་ད་ཌིག་རི་སེལ་སི་ཡས་འབད་བ་ཅིན་མའི་ནས་21་ཌིག་རི་སེལ་སི་ཡས་ནང་ལུ་སྦེ་ཏེ་བདག་འཛིན་འཐབ་སྟེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཏེ་ཡུན་བརྟན་ཏེ་ལོང་ཊརམ་པི་རི་སར་ཝེ་ཤཱན་གྱི་དོན་ལུ་ཨིན་ཟེར་ཞུ་ནི་ལགས། ལོ་ལས་ལོ་བཅད་དེ་སྦེ་བཞག་ཚུགས་ཡོད་ལགས། འདི་ཚུ་ག་དེ་སྦེ་འབདཝ་སྨོ་ལགས། ཏེ་ད་ལྟོ་ང་བཅས་ནཱ་གི་ད་ཨ་ནི་སོན་འདི་ཚུ་ལགས། ཏེ་ང་བཅས་ནཱ་ཨ་ནི་མཛོད་ཁང་འདི་སྤྱི་ལོ་2015ལུ་སྦེ་ཏེ་གཞི་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ནཱ་ཨེན་བི་སི་སྨོ་ལགས། དེ་ཡང་ཕར་གྱི་དོན་ལུ་ཏེ་ང་བཅས་ཀྱི་བེཀ་ཨཔ་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུ་2015ལས་འགོ་བཙུགས་སྦེ་ད་ལྟོ་ནཱ་ལུ་ཏེ་ང་བཅས་ཀྱིས་བདག་འཛིན་འབད་དེ་བཞགཔ་ད་ལུ་ཏེ་ད་ལྟོ་ཨིང་སྐད་ནང་འབད་བ་ཅིན་ཝའི་བི་ལི་ཊི་ཟེར་མེན་པ་ལགས། ཨ་ནི་སི་ཊིལ་ཏེ་ཝའི་བཱལ་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ཟེར་ད་ང་བཅས་ར་ཚལ་ལུ་བཙུགས་ས་གི་ས་གོ་ནང་ལུ་ཨིན་མས་ཟེར་ཞུ་ནི་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཚལ་ལུ་འདི་ཚུ་ད་ཕྱི་ཁ་ལས་ཕར་ང་བཅས་ཀྱི་ས་གོ་ལས་ཕར་བཙུགསཔ་ཨིན་མས། ད་རིས་ཁོང་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ནང་ལུ་བཙུགས་སྦེ་འབདཝ་ད་ལུ་དེ་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ནཱ་ད་ཨ་ནི་བཟུམ་མའི་གི་ང་བཅས་ར་གི་ཚལ་ལུ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་མི་སེར་ལུ་བཀྲམ་སྤེལ་འབད་དེ་ལས་ཏེ་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་འདི་ཚུ་གི་སྐོར་ལས་ང་བཅས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་ང་བཅས་ར་ཚལ་ལུ་འདི་ཚུ་གི་སྐོར་ལས་ཅིག་ཏེ་སླབ་གནང་མས། ག་དེ་སྦེ་ཨིན་ན། ཏེ་ད་རིས་ང་བཅས་ར་ནཱ་ད་ལྟོ་ཁྱོད་མོ་བཏབ་ཀྱི་དོན་ལས་ཨིན་ན་འདི་ཚུ་ཡང་ཅིན་ད་ཕྱི་ཁར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་འདི་ཚུ་ལུ་བཀྲམ་སྤེལ་འབད་ནི་གི་དོན་ལས་སྦེ་བཟོ་བཟོཝ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག། ལགས་ལགས། བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཨ་ནི་འདི་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་ཟེར་སླབ་ཨིན་ལགས། ཏེ་ཨ་ནི་ནང་ལུ་ང་བཅས་ཀྱི་ད་ལྟོ་ཞིབ་འཚོལ་ངོ་མ་འདི་ར་ང་བཅས་ཀྱི་ཨོ་རེནཇ་ཝེ་རའི་ཊིས་སྨོ་ལགས། ཨོ་རེནཇ་ཝེ་རའི་ཊིས་ཟེར་སླབ་ཨིན། ད་ལྟོ་ང་བཅས་ཀྱི་སི་ཊྲས་ཀྱི་འོག་ལུ་ལགས་མེན་ཌ་རིན་ཝེ་རའི་ཊིས་དང་ཨོ་རེནཇ་ཝེ་རའི་ཊིས་ཟེར་རྣམ་པ་གཉིས་ཡོད་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་མངམ་ར་ང་བཅས་ཀྱི་ཨོ་རེནཇ་ཝེ་རའི་ཊིས་འདི་ཚུ་ཡོད་ལགས། ཏེ་ཨ་ནི་ད་ལྟོ་ང་བཅས་ཀྱིས་ཞིབ་འཚོལ་འབད་བའི་སྒང་ཨིན་ལགས། ཨ་ནི་ཝེ་རའི་ཊིས་ད་ལྟོ་ཨོ་རེནཇ་ཝེ་རའི་ཊིས་བརྒྱད་དེ་ཅིག་ཡོད་ལགས། ཏེ་ཨ་ནི་ནང་ལས་ག་འདི་ལེགས་ཤོམ་འོང་མས་ག་ལགས། ཇུསི་གི་དོན་ལུ་ཨིན་ལགས་ངོ་མ་ར། ཏེ་ད་ལྟོ་ཨ་ནི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཨ་ནི་ཞིབ་འཚོལ་གྱི་དོན་ལུ་ཨིན་ལགས། ཨ་ནི་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་འདི་ལགས། ཏེ་གཉིས་པམ་འདི་ང་བཅས་ཀྱི་ད་གནམ་གཤིས་འགྱུར་བ་དང་འཁྲིལ་སྦེ་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ཚལ་ལུ་རྐྱངམ་ཅིག་མེན་པས་ལགས། ཤིང་འབྲས་ཀྱི་རིགས་ག་ཅི་ནང་ར་ཨིན་ཏེ་གིས་ར་འབད་རུང་ང་བཅས་ཀྱི་ནད་གཞི་དང་འབུཔ་སྨོ་ལགས། ཨ་ནི་གི་གནམ་མེད་ས་མེད་ཨ་ནི་འདུག་ལགས། ཅེ་ལེན་ཇེས་སྨོ། གདོང་ལེན་གནམ་མེད་ས་མེད་གདོང་ལེན་སྦོམ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ནཱ་ལུ་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་ཟེར་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནད་གཞི་ལས་ཡང་བཀག་ཐབས་འབད་ཚུགས་པས་ལགས་དང་པ། གཉིས་པ་འདི་འབུཔ་སྨོ་ལགས། ཕུ་རུཊ་ཕ་ལའི་ཟེར་ད་ལྟོ་ཨ་ནི་ཚལ་ལུ་ནང་ལུ་ཨ་ནི་འབུཔ་ཨ་ནི་གནམ་མེད་ས་མེད་ཨ་ནི་གནོདཔ་རྐྱབ་མི་འདི་ཨ་ནི་ཕུ་རུཊ་ཕ་ལའི་སླབ་མི་ཅིག་ཡོད་ལགས། ཨ་ནི་ཕུ་རུཊ་ཕ་ལའི་འདི་གིས་ང་བཅས་ཀྱི་ཚལ་ལུ་ཚུ་ག་ར་ས་ཁར་འབུད་འགྱོ་འོང་ལགས་གདོང་མ། ཏེ་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ཨ་ནི་ནང་ལུ་ཞིབ་འཚོལ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པམ་འདི་ང་བཅས་ཀྱི་ད་ལྟོ་ཨ་ནི་གིརིན་ཧའུསི་འདི་60་by་5་མི་ཊར་ཨིན་ལགས། ཏེ་ཨ་ནི་ཨིན་པ་ཅིན་300་མི་ཊར་སི་ཀོ་ཝེར་ཨིན་མས་སྨོ་ལགས། ཏེ་ཨ་ནེམ་ཅིག་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ཤིང་ད་ལྟོ་ཨ་ནི་ནང་ཨིན་པ་ཅིན་ཤིང་64ཡོད་ལགས། ཏེ་ཧའི་ཌེན་སི་ཊི་པི་ལེན་ཊིང་སྨོ་ལགས། ཨ་ནི་ཤིང་གཉིས་གཉིས་ཀྱི་བར་ན་ལུ་ས་གོ་ཡང་ཨ་ཙི་ཆུང་ཀུ་སྦེ་བཞག་སྦེ་ཏེ་ས་གོ་ཆུང་ཀུ་ཅིག་ནང་ལུ་ཤིང་མངམ་སྦེ་ལཱ་འབདཝ་ད་ཡང་བདེ་ཏོག་ཏོ་འཇམ་ཏོག་ཏོ་ཏེ་ཨ་ནི་ཨ་ནེམ་ཅིག་ཨ་ནི་ག་ཅི་ལོ་མེ་ནེཇ་མེནཊ་གི་ཐད་ཁར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོག་ཏོ་འོང་ནི་གི་དོན་ལུ་ཏེ་གཙོ་མི་གཙོ་ར་ང་བཅས་ཀྱི་ན་གཞོན་འདི་ཚུ་ཨ་ནི་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་ཚུགས་ནི་གི་དོན་ལུ་སྦེ་ཨ་ནི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ། ད་ཚལ་ལུ་གི་རིགས་ད་ག་དེ་ཅིག་ཟེར་སླབ་ད་ད་རིས་ང་བཅས་ར་སྤྱིར་བཏང་ད་གཡུས་ཁ་ནང་ལས་ཕར་ཡང་ང་བཅས་ཀྱིས་ཚལ་ལུ་འདི་ཚུ་ཐོབ་ཨིན་པས་ལགས། འདི་ཚུ་ང་བཅས་པགས་ཀོ་ཤུབས་སྦེ་ཟ་མི་འདི་ད་མེན་ཌ་རིན་ཟེར་སྨོ་ལགས། ད་རིས་ནཱ་ཏེ་ད་ཅི་ནཱ་མེ་ཌམ་གྱིས་གསུངས་མི་ནང་ལུ་ད་ཇུ་སི་ཟེར་གནམ་མེད་ས་མེད་ང་བཅས་ར་ཁུ་བ་ཡོད་པའི་ཁུ་བ་འཐོན་སྦེ་ད་ང་བཅས་ར་གི་ཁུ་བ་འདི་ཚུ་བཟོ་བའི་གི་ནམ་དུས་ལུ་ཏེ་མངམ་སྦེ་འཐོན་ནི་མས་པ། ད་ཨ་ནི་འབདཝ་ད་ལུ་འདི་ཚུ་གི་རིགས་ག་དེ་སྦེ་ནཱ་ལུ་འདི་ཚུ་བཙུགས་ཏེ་ཡོད་ག། འདི་ཚུ་ད་ལྟོ་ག་དེ་སྦེ་ཡོད་ལགས། ཨ་ནི་ཚུ་གི་སྐོར་ལས་ཅིག། ད་ལྟོ་ང་བཅས་ཀྱི་ཨ་ནི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་བེང་མཁར་ནང་ཨིན་པ་ཅིན་ང་བཅས་ཀྱི་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་བེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱི་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་600འབད་མི་མི་ཊར་600འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་ གཅིག་འདི་ཁྲི་དང་པའི་ནང་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གི་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་རྡོག་མ་ག་ར་ཨ་ནི་ཕུརུཊ་ཕ་ལའི་ལས་བརྟེན་ཏེ་གི་སྦེ་ག་ར་འབི་འགྱོ་སྟེ་གི་སྦེ་ལགས། ལགས་ལགས། ཏེ་མཐོ་ཤོས་ར་ང་བཅས་ཀྱིས་20%་30་དེ་ཅིག་ཙམ་ཅིག་ཧར་བེསཊ་འབད་ཚུགས་པས་ལགས། ག་ར་འབི་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་བེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་དབེན་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་དེ་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གི་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གི་སྦེ་འདི་ཚུ་ཞིབ་འཚོལ་མཛད་དེ་གི་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གི་སྦེ་ད་རིས་ཁོང་གིས་ཞིབ་འཚོལ་མཛད། འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གི་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་9པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་བསྟུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་གྱི་ས་ཁོངས་ནང་ལུ་བཙག་འཐུ་འགོ་འདྲེན་འཐབ་ནི་ཨིན་མི་ལུ་བརྟེན་གཤམ་འཁོད་ཀྱི་ཚེས་གྲངས་དང་དུས་ཚོད་ཁར་ས་མཚམས་ཀྱི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཁར་ས་མཚམས་ཀྱི་ས་གོ་ནང་ཡོད་པའི་སྲུང་སྐྱོབ་འབད་མི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་6ལུ་ཧཱ་མེ་རི་སྤུན་གསུམ་རང་ལུགས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྡེ་ཚན་རེའི་ནང་རྩེད་འགྲན་པ་11དགོཔ་ད་རྒྱལ་ཡོངས་ཀྱི་ནང་ལུ་དྲག་ཤོས་སྦེ་ངོས་འཛིན་འབད་དེ་ཡོད་པའི་རྩེད་འགྲན་པ་གཉིས་བཙུགས་ད་ཆོག་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་སྤྱི་ཟླ་10པའི་སྤྱི་ཚེས་1གི་ནང་འཁོད་ཐོ་འགོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17675344དང་77745233གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་རེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པ་རའི་ཝེཊ་ལི་མི་ཊེཌ་གྱི་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ཨིན་མས། ཁོང་གིས་ High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་རེལ་ཧཱརཌ་ཝེར་སི་ཊོར་དང་གཅིག་ཁར་ 17790511 དང་ 17933580 ཡང་ཅིན་ manrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་ 25 གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕྱྭ་བོའི་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་ 21 ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་བརྒྱད་པའི་ཚེས་ 3 སྤྱི་ཟླ་དགུ་པའི་སྤྱི་ཚེས་ 24 ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ 77451831 དང་ཡང་ན་ 17752368 ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་ 1974 ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། འབྲུག་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་དྲན་པ་ཟླཝ་ལྷགཔ་ཅིག་ལས་ཡོད་མི་དང་བསྟུན་ཏེ་ཐིམ་ཕུག་ཀུན་གསལ་ཕོ་བྲང་དང་ལྕང་གླིང་མི་ཐང་ནང་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་ལས་རིམ་འོག་ལུ་དར་དཀར་ན་རྫོང་ཁག་ལས་ནདཔ་2500དེ་ཅིག་གིས་གསོ་བའི་ཞབས་ཏོག་འདི་ལེན་ཡོདཔ་ཨིན་མས། རྩི་རང་དམ་ཕུ་ཁྲོམ་ཁར་འབྲུག་ཨོ་ལིམ་པིག་ཚོགས་པའི་རྩེད་རིགས་སྤྱི་དོན་ཁང་འདི་ཁ་ཙ་སྒོ་འབྱེད་འབད་ནུག། ད་གནས་ཚུལ་ཁ་གསལ། འབྲུག་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་རིམ་པ་ཟླཝ་ལྷགཔ་ཅིག་ཡོད་མི་དང་བསྟུན་ཐིམ་ཕུག་ཀུན་གསལ་ཕོ་བྲང་དང་ལྕང་གླིང་མི་ཐང་ནང་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། ཏེ་ད་ལྟོ་ཚུན་ཆོས་སྡེ་གི་འགོ་ཁྲིདཔ་50མ་ལངམ་ཅིག་གིས་དབུ་བཞུགས་གནང་ནི་སྦེ་གཏན་འཁེལ་སོང་ནུག། དེ་དང་གཅིག་ཁར་ཆོས་སྡེ་གི་འགོ་ཁྲིདཔ་དབུ་བཞུགས་གནང་མི་གྱངས་ཁ་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། སྨོན་ལམ་ཆེན་མོ་འདི་དུས་ཅི་སྤྱི་ཟླ་11པའི་སྤྱི་ཚེས་4ལས་19ཚུན་གནང་ནི་ཨིནམ་ད་དེ་ནང་འཛམ་གླིང་རྒྱལ་ཁབ་ཚུ་ནང་ལས་ནང་ཆོས་ཉམས་ལེན་པ་དང་ནང་པའི་མཁས་མཆོག་ཚུ་འཛོམས་ནི་ཨིན་མས། ལས་རིམ་འདི་ཡང་གཞུང་གིས་འགོ་འདྲེན་འཐབ་ནི་ཨིནམ་ད་དེ་གི་དོན་ལུ་བཅའ་སྒྲིག་ཚུ་གཞུང་གྲྭ་ཚང་དང་དཔལ་འབྲུག་ཞིབ་འཇུག་ལྟེ་བ་གིས་རྐྱབ་དོ་ཡོདཔ་སྦེ་བཤད་ཅི། སྤྱི་ཟླ་11པའི་ཚེས་4ལས་7ཚུན་གནང་ནི་ཨིན་མི་བརྒྱ་བཞིའི་མདོས་ཆོག་གི་སྐུ་རིམ་གྱི་དོན་ལས་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། ཏེ་སྐུ་རིམ་འདི་ཀུན་གསལ་ཕོ་བྲང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་མཛད་ནི་ཨིན་མས། དེ་བཟུམ་སྦེ་ར་སྤྱི་ཚེས་8ལས་10ལས་ལྕང་གླིང་མི་ཐང་ནང་སྦེ་འཛམ་གླིང་ཞི་བདེ་གི་དོན་ལུ་གསང་སྔགས་རྡོ་རྗེ་ཐེག་པའི་སྨོན་ལམ་གནང་ནིའི་ལས་རིམ་འདུག། དེ་ནང་སྐྱབས་རྗེ་རིན་པོ་ཆེ་དང་གཞན་མི་ཆོས་སྡེའི་འགོ་ཁྲིདཔ་ཚུ་གིས་དབུ་བཞུགས་གནང་ནི་ཨིན་མས། དེ་དང་གཅིག་ཁར་དཀྱིལ་འཁོར་བཞེངས་ནི་གི་ལཱ་ཚུ་ཡང་འབད་བའི་བསྒང་ར་འདུག། ཏེ་སྤྱི་ཚེས་10ལུ་བླམ་ཚུ་གིས་མི་མང་ལུ་དབང་གནང་ནི་ཨིནམ་ད་སྤྱི་ཚེས་11ལུ་འཛམ་གླིང་ཞི་བདེ་གི་དོན་ལུ་བཛྲ་གུ་རུ་བསག་ནི་ཨིན་མས། དེ་ལས་སྤྱི་ཚེས་12ལས་14ཚུན་སྐྱབས་རྗེ་མཆོག་གིས་དཔལ་དུས་ཀྱི་འཁོར་ལོའི་དབང་གནང་ནི་ཨིན་མས། ཏེ་ལས་རིམ་མཇུག་ར་སྤྱི་ཚེས་15ལས་19ཚུན་སྐྱབས་རྗེ་མཆོག་གིས་ཐིམ་ཕུག་ཚ་ལུ་མ་ཕེ་ལུ་སྦེ་ཨ་ནེམ་ཚུ་ལུ་དགེ་སློང་མའི་སྡོམ་པ་གནང་སྟེ་མཇུག་བསྡུ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་ལས་རིམ་འོག་ལུ་དར་དཀར་ན་རྫོང་ཁག་ལས་ནདཔ་2500དེ་ཅིག་གིས་གསོ་བའི་ཞབས་ཏོག་ཐོབ་ཡོདཔ་ཨིན་མས། ཏེ་བདུན་ཕྲག་གཉིས་ཀྱི་ལས་རིམ་སྐབས་ལུ་རྫོང་ཁག་འདི་ནང་གསོ་བའི་མཁས་མཆོག་དྲུག་གིས་ཞབས་ཏོག་བྱིན་ཡོདཔ་ད་ལས་རིམ་མཇུག་འདི་ཡང་ད་རིས་འབྲུག་རྒྱལ་སྒང་ལུ་སྦེ་འགོ་འདྲེན་འཐབ་ནུག། གསོ་བའི་སྐྱིད་སྡུག་ཞབས་ཏོག་ལས་རིམ་འདི་གི་སྐབས་ལུ་འབུ་ངན་མེད་པའི་ནད་གཞི་གི་རིགས་གུ་རམ་གྱི་ནད་དང་ཁྲག་ཤུགས་དེ་ལས་རུས་ཚིགས་ཀྱི་ནད་གཞི་ཚུ་ས་གནས་དེ་ཁར་ཁྱབ་ཆེཝ་ཡོདཔ་སྦེ་བདའ་ཟུན་ནུག། ཏེ་གཡུས་ཁའི་མི་སེར་ཚུ་གི་དོན་ལུ་ལས་རིམ་དེ་བཟུམ་ལས་བརྟེན་སྨན་བཅོས་འབད་ནི་གི་དོན་ལས་ས་ཐག་རིང་སར་འགྲོ་འགྲུལ་འབད་མ་དགོཔ་ལས་ཟད་འགྲོའི་ཐད་ཁར་ཁེ་ཕན་སྦོམ་སྦེ་ར་བྱུང་སྟེ་འདུག། གསོ་བའི་ཁ་ཐུག་ལས་ཨ་ནི་བཟུམ་སྦེ་སྐྱིད་སྡུག་གི་ལས་རིམ་ཅིག་གནང་འབདཝ་ད་ལུ་ང་བཅས་ནཱ་འབྲུག་རྒྱལ་སྒང་ལུ་ཨ་ནི་སྦེ་གོ་སྐབས་ཅིག་གནང་འབདཝ་ད་ལུ་ང་བཅས་ནཱ་གི་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདུག་ལགས། དང་པ་ཅིག་ལུ་ག་དེ་སྦེ་ཕན་ཐོགས་འདུག་ཟེར་བ་ཅིན་ང་བཅས་ནཱ་གི་མི་རྒན་ཤོས་འདི་ཚུ་ལ་ལུ་སྣུམ་འཁོར་ནང་ཕར་དང་ཚུར་འགྲོ་འགྲུལ་འབད་མི་ཚུགས་པས་ལགས། ཐག་རིང་ས་ལུ་ཁ་ལས་ཆུ་ཨ་ནི་སྦེ་འབད། དང་པ་ཅིག་ལུ་སྣུམ་འཁོར་རེ་མི་ཐོབ་པས། སྣུམ་འཁོར་ཐོབ་སྟེ་འབད་རུང་ལ་ལུ་གིས་འགྲོ་འགྲུལ་འབད་མི་ཚུགས་པས་ལགས། དུ་སུམ་ང་ཧེ་ན་སྨན་ཁང་ནང་ར་ས་ལགས། སྨན་ཁང་ལས་རིམ་འདི་གིས་ང་ལུ་གནམ་མེད་ས་མེད་ཕན་ཐོགས་ཅི། ང་གི་ཁྱིམ་ཚང་ཚུ་ཡང་ཞབས་ཏོག་ལེན་ནི་གི་དོན་ལུ་ནཱ་ལུ་འོང་ཡི། ཁྱིམ་ཚང་ད་རེས་ལེ་ཤ་ར་ས་འོང་ན། ལས་རིམ་དེ་གི་སྐབས་ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་བདུན་དང་ལས་རོགསཔ་11གིས་སོ་གི་སྨན་བཅོས་དང་གཞན་མི་གསོ་བའི་སྨན་བཅོས་ལེ་ཤ་ཅིག་ར་བྱིན་ནུག། དེ་མ་ཚད་གཤག་བཅོས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ཡོདཔ་ད་དར་དཀར་ན་ཁྲོམ་དང་དར་དཀར་དཔལ་ལ་དེ་ལས་འབྲུག་རྒྱལ་སྒང་ལུ་ཨེན་ཌོ་སི་ཀོ་པི་དང་ཨལ་ཊ་ར་སའུནཌ་གི་ཞབས་ཏོག་ཚུ་ཡང་བྱིན་ནུག། ཏེ་སྐྱིད་སྡུག་གསོ་བའི་ལས་རིམ་འདི་ད་རེས་ཀྱིས་འབདཝ་ད་ཐེངས་གཉིས་པ་ཨིནམ་ད་ཐེངས་དང་པ་འདི་སྤྱི་ལོ་2019ལུ་འགོ་འདྲེན་འཐབ་ནུག། དེ་མ་ཚད་གསོ་བའི་མཁས་མཆོག་ཚུ་གིས་གནམ་དགུན་ལུ་ལྷ་མོའི་རྫིང་ཁ་དྲུང་ཁག་ནང་ལུ་ཡང་འགྱོ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཁ་ཙ་ཕྱི་རུ་ཆུ་ཚོད་5དེ་ཅིག་ཁར་དར་དཀར་ན་ནེ་ཇུ་ལ་རྒེད་འོག་གི་ཐང་རི་སྦུག་གཡུས་ཚན་ནང་གླངམོ་ཆེ་ཅིག་དཀྲོག་བརྡ་རྐྱབ་བསད་དཔ་ཨིན་མས། ཏེ་གནས་ཚུལ་བྱིན་མི་ཚུ་དང་འཁྲིལཝ་ད་གླངམོ་ཆེ་དེ་དུམ་ལངས་ཏེ་གནོདཔ་བཀལ་ནི་བཟུམ་སྦེ་ཡོདཔ་ལས་གླིང་ག་གི་འགོ་དཔོན་ཚུ་གིས་དཀྲོག་བརྡ་རྐྱབ་དགོཔ་ཐོན་ནུག་ཟེར་བཤད་ཅི། གླངམོ་ཆེ་དེ་ལུ་བསྡོམས་ཀྱིས་མདེའུ་དགུ་ཕོག་ཡོདཔ་ཨིན་མས། ཏེ་ཕེབས་བསུ་རི་དྭགས་ས་ཁོངས་ཀྱི་ནགས་ཚལ་གཙོ་འཛིན་འགོ་དཔོན་དང་འཁྲིལཝ་ད་ཁོང་གི་སྲུང་སྐྱོབ་དང་གཡུས་ཁ་གི་མི་ཚུ་གི་ཉེན་སྲུང་གི་དོན་ལུ་འགོ་དཔོན་ཚུ་གིས་དཀྲོག་བརྡ་རྐྱབ་ཅི་ཟེར་ཨིན་མས། ཏེ་གླངམོ་ཆེ་དེ་གིས་ས་གནས་དེ་ཁར་མི་དང་སེམས་ཅན་ག་ལུ་ཡང་གནོདཔ་བཀལ་བའི་སྙན་ཞུ་མིན་འདུག་ཟེར་ཨིན་མས། ཀི་ལོ་མི་ཊར་15འབད་མི་ལྕགས་ཀྱི་རོ་བསྒོར་མི་དེ་གིས་གསར་སྤང་རྫོང་ཁག་སེང་གེ་རྒེད་འོག་གཞི་ས་ཐང་གཡུས་ཚན་གྱི་མི་སེར་སོ་ནམ་པ་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། དེ་ཡང་ཧེ་མ་འབད་བ་ཅིན་ལོ་ཐོག་ཚུ་རི་དྭགས་སེམས་ཅན་གྱིས་གནོདཔ་བཀལ་ཏེ་སྟབས་མ་བདེཝ་ཐོན་དོ་ཡོད་མི་དེ་ད་རིས་སེལ་ཚུགས་ཏེ་འདུག། ལོ་ལེགས་བྱས་ཏེ་གཞི་གསར་ཐང་གཡུས་ཚན་གྱི་མི་སེར་སོ་ནམ་པ་ཚུ་གིས་ཁོང་རའི་ལོ་ཐོག་ཚུ་རི་དྭགས་སེམས་ཅན་ལས་སྲུང་ནི་འདི་ལཱ་ཁག་རྐྱབ་པ་གིས་མ་ཚད་སེམས་ཅན་འདི་ཚུ་གིས་ཁོང་རའི་ཚེ་སྲོག་ལུ་ཡང་ཉེན་ཁ་བཀལ་དོ་ཡོདཔ་ཨིན་མས། ཨིན་རུང་ད་རེས་གནས་སྟངས་འདི་འགྱུར་བཅོས་འགྱོ་སྟེ་འདུག། ཕགཔ་དང་གླངམོ་ཆེ་ཨིན་ལགས། ད་ཨ་ནི་ངེའི་རྡོག་མ་འདི་ཚུ་ག་ར་ཨ་ནི་རྡོག་མ་བལྟ་ཡི་པ་ལགས་ན་ཧིང་ལས་ལགས། ཏེ་ག་ར་རྡོག་མ་200དེ་ཅིག་ག་ར་གླངམོ་ཆེ་གིས་ཨ་ནི་འབད་ཡི་ལགས། འབད་ར་མ་སོང་ལགས། ད་རེས་ནངས་པ་འདི་ཨ་ནི་ཕེན་སིང་རྐྱབ་ཞིནམ་ལས་འདི་ནང་ན་མི་འཛུལ་བས་ལགས། ཕྱི་ཁ་འདི་འོང་དོ་འོང་ལགས་མི་ཤེས་པས་ལགས། ནང་ན་འདི་ད་རེས་ནངས་པ་འདི་ ནི་མ་སྐྱེ་ལགས། पहिला त अब भनौँ करेन्ट ཧེ་མ་འབད་བ་ཅིན་གློག་མེ་གི་ར་བ་རྐྱངམ་ཅིག་ཡོདཔ་ད་དེ་གིས་སེམས་ཅན་ཆུང་ཀུ་ཚུ་ལཱ་ར་ཁྱད་མེད་ཚུགས་དོ་ཡོདཔ་ལས་ང་བཅས་ཀྱི་ཐོག་ཚུ་ལུ་གནོདཔ་བཀལ་འོང་། ཏེ་ད་རེས་ལྕགས་ཀྱི་ར་བ་དགོ་མི་དེ་གིས་ཁེ་ཕན་བྱུང་ཡི། དེ་འབདཝ་ད་གློག་ཤུགས་མེད་ནི་དེ་གིས་གླངམོ་ཆེ་བཟུམ་གྱི་སེམས་ཅན་སྦོམ་ཚུ་གིས་གནོདཔ་བཀལ་ནི་གི་ཉེན་ཁ་འདུག། अहिलेको फेन्सिङले चाहिँ एकदमै। पहिला त नि अब ཧེ་མ་འབད་བ་ཅིན་སྤྱ་འདི་ཚུ་གིས་ཕྱོགས་ག་ཏེ་ལས་འཛུལ་འོང་། དེ་འབདཝ་ལས་ང་བཅས་ཚུ་གིས་ཐོག་ཚུ་ལེགས་ཤོམ་སྦེ་ར་བསྡུ་ར་མི་ཚུགས། ཏེ་ད་རེས་ར་བ་དགོ་མི་འདི་གིས་རི་དྭགས་སེམས་ཅན་ཚུ་འཛུལ་མི་ཚུགས་དོ་ཡོདཔ་ད་ཞིང་འདི་ཚུ་ར་ཧོ་ལྡེམ་ལྡེམ་སྦེ་མཐོངམ་མས། དེ་འབདཝ་ད་གླངམོ་ཆེ་འདི་ཚུ་གིས་གནོདཔ་བཀལ་ནི་གི་ཉེན་ཁ་འདུག། त्यति आएको पनि छैन, पसेको पनि छैन। མི་སྡེ་འགོ་དཔོན་ཚུ་གིས་འབད་བ་ཅིན་ར་བ་དགོ་མི་འདི་གིས་མི་སེར་ཚུ་ལུ་ཁེ་ཕན་སྦོམ་བྱུང་ཡོདཔ་སྦེ་ཨིན་མས། ཏེ་སེང་གེ་རྒཔོ་གིས་འབད་བ་ཅིན་ལས་འགུལ་འདི་ཡང་ལབ་རྩ་ཁ་དང་སངས་རྒྱས་ཐང་སྤྱི་འོག་གཉིས་ནང་ཁྱབ་ཚུགསཔ་སྦེ་གོ་རིམ་གཉིས་སྦེ་འགོ་འདྲེན་འཐབ་ཡོདཔ་སྦེ་ཨིན་མས། ཏེ་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་22་གནས་ཡོདཔ་ད་འདི་གིས་མི་སེར་100་དེ་ཅིག་གི་ས་ཞིང་ཨེ་ཀར་1000་དེ་ཅིག་ནང་ཁྱབ་ཡོདཔ་ད་སེམས་ཅན་ཚུ་ལས་སྲུང་ནི་ནང་ཁེ་ཕན་བྱུང་སྟེ་འདུག། ཅེན་ལིང་ཕེན་སིང་གིས་སྦེ་བཀའ་དྲིན་ལས་སྦེ་ཏེ་ག་ར་བཟའ་སྤྱོད་འདི་ཚུ་འབད་བའི་སྒང་ཡོད་ཟེར་ལགས། ཏེ་ཨ་ནི་འབདཝ་ད་ལུ་ཐོཝ་གནམ་མེད་ས་མེད་ད་རེས་ནངས་པ་ང་བཅས་ནཱ་སྔོན་མ་འབད་བ་ཅིན་བརྒྱ་ཆ་ལས་50་དེ་ཅིག་ཐོཝ་སྦེ་ར་ལུས་འོང་ལགས། ཏེ་མཐའམ་བདའ་སྟེ་ཡོད་མི་འདི་ཚུ་ད་རེས་འབད་བ་ཅིན་ག་ར་གིས་ར་ཏེ་ཁོ་ར་གི་ཕེན་སིང་ཡོད་ནི་འདི་གིས་ག་ར་གིས་བཟའ་སྤྱོད་འབད་དེ་ཡོད། དེ་ནང་ལུ་ཏེ་ད་སྟབས་མ་བདེཝ་མི་ལེ་ཤ་ཡོད་མི་འདི་ཚུ་ག་ར་ཏེ་སེལ་ཚུགསཔ་ཅིག་ཟེར་ཞུ་ནི་ལགས། ལས་འགུལ་འདི་གི་དོན་ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་ཚུ་འབད་ཡོདཔ་ད་སོ་ནམ་དང་སྒོ་ནོར་ལྷན་ཁག་གིས་ཡང་གཡུས་ཁའི་མི་སེར་ཚུ་དང་མཉམ་འབྲེལ་འབད་དེ་ར་བ་བསྒོར་ནིའི་མཐུན་རྐྱེན་ཚུ་རྒྱབ་སྐྱོར་འབད་ཡོདཔ་ཨིན། ལས་འགུལ་འདི་མཐར་འཁྱོལ་ཅན་ཅིག་ལུ་འགྱུར་ཡོད་མི་དང་བསྟུན་རྒེད་འོག་བདག་སྐྱོང་གིས་འབད་བ་ཅིན་སྤྱི་འོག་གཞན་མི་ཚུ་ནང་ལུ་ཡང་ལས་འགུལ་འདི་བཟུམ་སྦེ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་སྦེ་ཨིན་མས། ཏེ་གཞིས་གསར་ཐང་གི་མི་སེར་སོ་ནམ་པ་ཚུ་གི་དོན་ལུ་ཨ་ནི་ལྕགས་ཀྱི་ར་བ་འདི་ལས་བརྟེན་ལོ་ཐོག་འདི་ཚུ་ཡང་འོ་ཏོག་ཏོ་སྦེ་བསྡུ་སྟེ་ཐོན་ཤུགས་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་རྫ་འདི་དཀོན་དྲགས་དང་གཞན་དང་མ་འདྲཝ་ཅིག་སྦེ་བརྩི་དོ་ཡོདཔ་ཨིན། དེ་ཡང་རྫ་འདི་ལས་བརྟེན་ཏེ་ནད་ལས་དྲག་ནི་དང་རྐྱེན་བར་ཆད་ཚུ་ཞི་ནི་དེ་ལས་ཇོ་བདག་འདི་གིས་བསོད་བདེ་བསོད་ནམས་འབག་འོང་པའི་ཡིད་ཆེས་བསྐྱེདཔ་ཨིན་མས། མ་གཞི་དེ་ཚུ་གི་སྐོར་ལས་ཡིག་ཐོག་ལུ་ག་ནི་ཡང་མེདཔ་ཨིན་རུང་འབྲུག་མི་ཚུ་གིས་རྫབ་ཆུ་ཕོགཔ་འདི་ལུ་ཆོས་དང་ལམ་སྲོལ་དང་འབྲེལ་བའི་ཡིད་ཆེས་ཚུ་བསྐྱེདཔ་ཨིན་མས། ཏེ་ད་རེས་བཀྲ་ཤིས་གཡང་རྩེ་ལུ་ཤརཔ་འདི་ཚུ་གིས་རྫབ་ཆུ་ཕོགཔ་བཟོ་སྟེ་སྦེ་ཕ་རྒྱུད་བུ་རྒྱུད་སྦེ་འོང་མི་ལམ་སྲོལ་འདི་ཉམས་མ་བཅུག་པར་བཞག་དོ་ཡོདཔ་ཨིན་མས། འབྲུག་ལུ་རྫབ་ཆུ་འདི་རྩ་ཅན་དང་དཀོན་དྲགས་སྦེ་བརྩི་དོ་ཡོད་པའི་གུ་གནས་བདག་གཞི་བདག་ཚུ་གིས་བདག་འཛིན་འཐབ་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན། རྫབ་ཆུ་འདི་ས་ཁ་མཐོ་སར་སྐྱེ་དོ་ཡོདཔ་ལས་ཕོགཔ་བཟོ་ནི་གི་དོན་ལུ་ལག་ཤེསཔ་ཚུ་ལཱ་ཁག་སྦེ་འཚོལ་འགྱོ་དགོ་དོ་ཡོདཔ་ཨིན་མས། ཏེ་རྫབ་ཆུ་འདི་ཤིང་ལས་སྤོ་བའི་ཤུལ་དང་པ་ར་ཆུ་ཚན་ནང་བསྐོལ་དོ་ཡོདཔ་ད་དེ་གི་ཤུལ་ལས་ཧུམ་དབུར་དགོ་ཟེར་བཤད་ཅི། དེ་ལས་ཤིང་འདི་ག་མ་འགྱོ་ནི་གི་དོན་ལས་ལེགས་ཤོམ་སྦེ་སྐམ་པའི་ཤུལ་ཕོགཔ་བཟོ་དོ་ཡོདཔ་ཨིན་མས། ཏེ་ཕོགཔ་འདི་ཚུ་འབུཔ་གིས་གནོདཔ་མི་བཀལ་ནི་གི་དོན་ལས་ཧུམ་དབུར་དོ་ཡོདཔ་སྦེ་བཤད་ཅི། ཏེ་བའུ་འབད་བ་ཅིན་འདི་ང་བཅས་ཚལ་མ་ནང་འགྱོཝ་ད་མོམ་འདི་བའུ་ཐོབ་པས། དེ་འབདཝ་ད་རྫབ་ཤིང་ཟེར་མི་འདི་ནོར་བུ་འབད་ནི་འདི་གིས་གནམ་མེད་ས་མེད་ཐོབ་མི་ཚུགས་པས། ཏེ་ཉིནམ་གཉིས་གཉིས་གསུམ་གསུམ་འགྱོ་དེ་ལས་ཟླཝ་གཅིག་གཉིས་འདི་འཚོལཝ་ད་ཏེ་ཨ་ཙི་རེ་འདི་ཐོབ་པས་ཟེར། ངོ་མ་ལེགས་ཤོམ་འདི་ར་ལ་དཀར་དང་ལུང་པ་ནང་ལས་ཐོབ་པ་ཅིན་འདི་ར་ལེགས་ཤོམ་ཨིན། དེ་ལས་གཅིག་ཅ་ལམ་ཨིན་ཟེར། ཨ་ནི་གསུམ་ནང་ལས་རྫབ་ཤིང་འོང་ཅིན་ལེགས་ཤོམ་ཨིན། རྫབ་ཤིང་ཤིང་ག་ར་བུ་ཡོད་རིགས་ཡོད་ཅིག་ག་མང་པ་མེད། ཤིང་ག་ར་ལུ་རྫབ་ཤིང་མི་འོང་། ང་བཅས་ཀྱིས་རྫབ་ཤིང་འདི་གནས་བདག་ཚུ་གིས་བདག་འཛིན་འཐབ་དོ་ཨིནམ་སྦེ་ཡིད་ཆེས་བསྐྱེདཔ་ཨིན། ཏེ་ང་བཅས་ཀྱིས་རྫབ་ཤིང་མ་ཐོབ་པའི་ཧེ་མ་རྫབ་ཤིང་འདི་གནས་བདག་ཚུ་གི་ཨིནམ་བཟུམ་སྦེ་གཉིད་ལམ་མ་འདྲཝ་མཐོང་ནི་ཡོད། ཉི་ཤུ་གི་གནས་བདག་གཞི་བདག་གི་བདག་འཛིན་ཨ་ཝ་ཨ་རེ་ཀི། ཏེ་རྫབ་ཤིང་མ་འདྲཝ་དགུ་དེ་ཅིག་ཡོདཔ་ད་དེ་ཚུ་ག་ར་ཁྱད་རྣམ་མ་འདྲཝ་སྦེ་ཡོདཔ་ཨིན་མས། རྫབ་ཤིང་ཕོགཔ་ཚུ་ཁྱད་རྣམ་དང་སྦོམ་ཆུང་དེ་ལས་ཤིང་གི་རིགས་དང་འཁྲིལ་ཏེ་གོང་དངུལ་ཀྲམ་འབུམ་གཅིག་ལས་བརྒྱད་ཀྱི་བར་ན་སླབ་དོ་ཡོདཔ་སྦེ་བཤད་ཅི། རྫབ་ཤིང་ལས་བཟོ་ཡོད་མི་ཕོགཔ་དང་གཞན་མི་ཐོན་སྐྱེད་ཚུ་མང་ཤོས་ར་དུས་སྟོན་དང་རྟེན་འབྲེལ་ཚུ་གི་སྐབས་ལག་ལེན་འཐབ་ཨིན་མས། ན་ནི་ཚ་ནི་འདྲཝ་དེ་ལས་ཨ་ནི་འདི་ཚུ་འབད་བ་ཅིན་ཨ་ཙི་གདོང་ལེན་ཁོ་གི་ནོར་བུ་གིས་འབད་ནི་འདི་གིས་ཨ་ཙི་ཙི་དཀའ་ནི་ཟེར་མས། ཏེ་ང་བཅས་ལཱ་ཚོང་དང་དེ་ལས་བྱ་བ་ལམ་འགྲོ་ག་ཅི་ར་འབད་རུང་ཁོ་གི་ནོར་བུ་གི་ཚིག་འབད་ནི་ཨ་ཙི་ཙི་ཏེ་བྱ་བ་ལམ་འགྲོ་འདི་གིས་གྲུབ་ཟེར་མས། དེ་ལས་ཅིག་ང་བཅས་ཨ་ནི་ད་ཕོགཔ་གི་ནང་ཕར་ཚུར་འགྱོཝ་ད་ང་བཅས་ཀྱིས་དེ་ལས་ཨ་རག་འདི་ཚུ་ལས་ཏེ་ཟས་སྦེ་འཐུང་པ་ཅིན་དེ་ལས་ཨ་ཙི་ང་བཅས་ལུ་གནོད་ནི་དང་དེ་ལས་ཨ་ནི་དུག་བཟུམ་སྦེ་ཨ་ནི་ཨ་ཙི་རེ་ཏེ་དཀའ་འོང་ཟེར་དང་པོ་གི་མི་འདི་ཚུ་འབད་བ་ཅིན་ཤེས་ས་ཨ་ནི་བཟུམ་ཅིག་གོ་ཡི། ཨོ་མ་ཨང་དང་པ་རང་གི་རྟ་སོ་ཨ་ནི་འོང་བས་ལགས། རྫབ་ཤིང་། རྫབ་ཤིང་ག་ར་མ་འདྲཝ་སྦེ་ཡོད། གོང་མཐོ་ཤོས་ར་རྟ་སོ་ཟེར་རྟ་གི་སོ་བཟུམ་སྦེ་ཡོད་མི་འདི་ཨིན། དེ་གི་འོག་ལས་ར་འུག་ཁྲ་ཟེར་འུག་པ་གི་གཤོག་སྒྲོ་བཟུམ་སྦེ་ཡོད་མི་དང་དེ་གི་ཤུལ་ལས་པདྨ་སྤྱན་ཁྲ་ཟེར་མེ་ཏོག་པདྨའི་ཁྲ་སྦེ་འོངམ་ཨིན། དེ་ལས་གཞན་ཕོ་ཁྲ་དང་མོ་ཁྲ་ཟེར་ཡང་ཡོད། ཏེ་རང་གི་ཁྱིམ་ནང་རྫབ་ཤིང་ཕོགཔ་བཞག་པ་ཅིན་རྒྱུ་ནོར་དར་ཞིང་རྒྱས་པའི་ཡིད་ཆེས་བསྐྱེདཔ་ཨིན། ཏེ་རྫབ་ཕྱེ་ལས་ཐོན་སྐྱེད་མ་འདྲཝ་ཚུ་བཟོ་ནིའི་རིག་རྩལ་འདི་སྔོན་དང་ཕུ་ལས་ར་ཕ་རྒྱུད་བུ་རྒྱུད་སྦེ་འོང་བའི་ལམ་སྲོལ་ཁག་ཆེ་ཏོག་ཏོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྩིས་ཁྲ་དམ་ཕུ་ཁྲོམ་ཁ་འབྲུག་ཨོ་ལིམ་པིག་ཚོགས་པའི་རྩེད་རིགས་ཀྱི་སྤྱི་དོན་ཁང་འདི་ཁ་ཙ་སྒོ་འབྱེད་འབད་ནུག། རྩེད་རིགས་ཁག་རྐྱབ་ནི་གི་ལཱ་འདི་སྤྱི་ལོ་2001ལས་འགོ་བཙུགས་ཡོདཔ་ཨིན་མས། ཐོག་གཅིག་འབད་མི་རྩེད་རིགས་ཁང་འདི་ནང་ལག་རྩེད་བཱསི་ཀེཊ་བོལ་དང་བེཌ་མིན་ཊོན་དེ་ལས་ཊེ་བཱལ་ཊེ་ནིས་རྩེད་སའི་ས་ཁོངས་ཚུ་ཡོདཔ་ད་མཛོ་ཁལ་དང་ཀ་ར་ཊེ་ལུ་སྤྲོ་བ་ཡོད་མི་ཚུ་གི་དོན་ལས་ཡང་ས་ཁོངས་ཚུ་ཡོདཔ་ཨིན་མས། དེ་མ་ཚད་སྒོ་འབྱེད་རྟེན་འབྲེལ་གྱི་སྐབས་ལུ་བཱསི་ཀེཊ་བོལ་གྱི་རྩེད་འགྲན་ཅིག་ཡང་འགོ་འདྲེན་འཐབ་ནུག། ཏེ་མཐུན་རྐྱེན་འདི་ཚུ་ཡང་རྩི་རང་རྫོང་ཁག་རྩེད་རིགས་ཚོགས་པ་གིས་འཛིན་སྐྱོང་འཐབ་ནི་ཨིནམ་ད་ཞབས་ཏོག་ལེན་མི་ཚུ་གི་འཐུས་ཡང་ཨ་རྟག་ག་ཨིནམ་སྦེ་ར་སྤྲོད་དགོ་ནི་ཨིན་མས། ལས་རིམ་འདི་གི་སྐབས་རྩི་རང་རྫོང་བདག་གིས་སླབ་མི་ནང་མཐུན་རྐྱེན་འདི་གིས་རྩེད་རིགས་ཀྱི་ཞབས་ཏོག་ཚུ་ཡར་དྲག་བཏང་བ་གིས་མ་ཚད་རྩེད་རིགས་དང་འབྲེལ་བའི་གོ་སྐབས་ཚུ་ཡང་བཟོ་ཚུགས་ཟེར་བཤད་ཅི། དེ་མ་ཚད་མཐུན་རྐྱེན་སྒོ་འབྱེད་འབད་མི་འདི་གིས་འབྲུག་དང་རྒྱ་གར་གཉིས་ཀྱི་བར་ན་མཐུན་ལམ་ཡང་ཡར་དྲག་བཏང་ཚུགས་པའི་རེ་བ་འདུག། It marks a special མཐུན་རྐྱེན་དེ་ལས་བརྟེན་རྩེད་རིགས་ཀྱི་མཐུན་ལམ་ཡར་དྲག་དང་ས་གནས་དེ་ཁའི་མི་སེར་ཚུ་གིས་ལུས་སྦྱོང་འབད་དེ་གསོ་བའི་འཕྲོད་བསྟེན་དང་གཟུགས་ཁམས་སྒྲིང་སྒྲིང་སྦེ་བཞག་ཚུགས་པའི་ཁེ་ཕན་ཡོད། ཏེ་དེ་ཡང་རྩེད་རིགས་ཀྱི་དོན་ལུ་ལོ་ལྔ་འཆར་གཞི་གསུམ་པའི་ནང་ནང་བྱིན་མ་དངུལ་ས་ཡ་867ཡོད་མི་དེ་ལས་ཨིནམ་ད་དེ་གི་ནང་གསེས་རྒྱལ་སྤྱིའི་ཚད་དང་བསྟུན་པའི་ཀྲི་ཀེཊ་གི་རྩེད་ཐང་ཅིག་རྐྱབ་ནི་ཡང་ཚུདཔ་ཨིན། 7 million. མཐུན་རྐྱེན་འདི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་45ལྷགཔ་ཅིག་གནས་ཡོདཔ་ད་དེ་ཡང་རྒྱ་གར་གཞུང་གིས་དངུལ་ཀྲམ་ས་ཡ་34ལྷགཔ་ཅིག་རྒྱབ་སྐྱོར་འབད་ཡོདཔ་ད་འབྲུག་གཞུང་གིས་དངུལ་ཀྲམ་ས་ཡ་11དེ་ཅིག་འགྲོ་སོང་བཏང་ཡོདཔ་ཨིན་མས། དེ་མ་ཚད་ལས་འགུལ་འདི་གི་དོན་ལུ་འབྲུག་ཨོ་ལིམ་པིག་ཚོགས་པ་གིས་རྩི་རང་རྫོང་ཁག་བདག་སྐྱོང་དང་གཅིག་ཁར་མཉམ་འབྲེལ་འབད་ཡོདཔ་ད་མ་འོངས་པའི་ནང་རྩེད་འགྲན་པ་དྲག་ཤོས་ཚུ་ཡང་བཏོན་ཚུགས་པའི་རེ་བ་འདུག། ཏེ་ལས་འགུལ་འདི་གི་ཐད་ཁར་རྫོང་ཁག་རིན་བསྡུར་ཚོགས་པ་གིས་སྤྱི་ལོ་2023སྤྱི་ཟླ་གཉིས་པའི་ནང་ཁ་འབག་འདི་ཆ་མེད་བཏང་སྟེ་ལོག་སྟེ་དངུལ་ཀྲམ་ས་ཡ་2ལོག་སྤྲོད་དགོ་པས་སླབ་ཡོདཔ་ཨིན་མས། ཏེ་དེ་སྦེ་ཆ་མེད་མ་བཏང་པའི་ཧེ་མ་ཞག་དུས་ཚར་གསུམ་ཕབ་སྦེ་རྐྱབ་ཡོདཔ་ད་གྲོས་ཆོད་འདི་ལུ་བསམ་མ་རྫོགས་པར་ཁ་འབག་འདི་གིས་ཁྲིམས་ཁང་ནང་ཞུ་ཚིག་ཕུལ་བའི་ཤུལ་ལུ་གནད་དོན་འདི་ཁྲིམས་ཁང་གོང་མའི་ནང་ར་ལྷོད་ཡོདཔ་ཨིན་མས། ཏེ་ཨིན་རུང་རྩོད་གཞི་འདི་རྒྱལ་ཁ་ཐོབ་པའི་ཤུལ་ལུ་རྫོང་ཁག་རིན་བསྡུར་ཚོགས་པ་གིས་ན་ཧིང་སྤྱི་ཟླ་བརྒྱད་པའི་ནང་ཁ་འབག་འདི་ལོག་སྟེ་ར་རྩིས་སྤྲོད་པའི་ཤུལ་ཁ་འབག་གསརཔ་འདི་གི་ལཱ་ཚུ་དུས་ཅི་སྤྱི་ཟླ་ལྔ་པའི་ནང་མཇུག་བསྡུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཞུ་གེ། འབྲུག་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་འདྲེན་པར་ཟླཝ་ལྷགཔ་ཅིག་ཡོད་མི་དང་བསྟུན་ཐིམ་ཕུག་ཀུན་གསལ་ཕོ་བྲང་དང་ལྕང་གླིང་མི་ཐང་ནང་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་ལས་རིམ་འོག་ལུ་དར་དཀར་ན་རྫོང་ཁག་ལས་ནདཔ་2500དེ་ཅིག་གིས་གསོ་བའི་ཞབས་ཏོག་འདི་ལེན་ཡོདཔ་ཨིན་མས། རྩི་རང་དམ་ཕུ་ཁྲོམ་ཁར་འབྲུག་ཨོ་ལིམ་པིག་ཚོགས་པའི་རྩེད་རིགས་སྤྱི་དོན་ཁང་འདི་ཁ་ཙ་སྒོ་འབྱེད་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་བདུན་པའི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་དང་ལྷོ་ཁ་ཐུག་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་དབྱིབས་ལ་དོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རིམ་གྲོ་འབད་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དོན་དུམ་གྲ་ཅིག་ལས་རྫོང་ཁག་21གི་གནམ་བཟང་ངན་དང་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། དབང་འདུས་ཕྱྭ་བོ་བིའི་གླང་བྲག་གནས་འདི། ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་དེར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་དོན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་9པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་མཐུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་1,995,000སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་རེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པི་རའི་ཝེཊ་ལི་མི་ཊེཌ་གྱི་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ཨིན་མས། ཁོང་གིས་ high quality concrete mixture, specialized concrete solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་རེལ་ཧཱརཌ་ཝེར་སི་ཊོར་དང་གཅིག་ཁར་17790511དང་17933580། ཡང་ཅིན་ manrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་གྱི་ས་ཁོངས་ནང་ལུ་བཙག་འཐུ་འགོ་འདྲེན་འཐབ་ནི་ཨིན་མི་ལུ་བརྟེན་གཤམ་འཁོད་ཀྱི་ཚེས་གྲངས་དང་དུས་ཚོད་ཁར་ས་མཚམས་ཀྱི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲུག་ལས་ཡོངས་ཀྱིས་གོང་གི་དུས་ཚོད་ཁར་ས་མཚམས་ཀྱི་ས་གོ་ནང་ཡོད་པའི་སྲུང་སྐྱོབ་འབད་མི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་6ལུ་ཧཱ་མེ་རི་སྤུན་གསུམ་རང་ལུགས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྡེ་ཚན་རེའི་ནང་རྩེད་འགྲན་པ་11དགོཔ་ད་རྒྱལ་ཡོངས་ཀྱི་ནང་ལུ་དྲག་ཤོས་སྦེ་ངོས་འཛིན་འབད་དེ་ཡོད་པའི་རྩེད་འགྲན་པ་གཉིས་བཙུགས་ད་ཆོག་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000་དང་སྦྲགས་སྤྱི་ཟླ་10་པའི་སྤྱི་ཚེས་1་གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་176754་དང་77745233་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏུགས་འབད་མི་དེ་གིས་འབྲེལ་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9་པའི་སྤྱི་ཚེས་25་དང་26་ཚུན་དྲོ་པ་ཆུ་ཚོད་9་ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9་ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་1་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་དང་ཡང་ན་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་འོག་གི་ཏེ་སི་ལམ་བི་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལུ་ཏེ་རྒེད་འོག་ནང་ལུ་ང་བཅས་ར་འཆར་དངུལ་དང་བསྟུན་ཏེ་གིས་སྦེ་དེ་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལུ་མར་དྲི་ལན་ཚུ་འབད་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ད་རིས་ནཱ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་སི་ལམ་བི་རྒེད་འོག་གི་རྒཔོ་ཏེ་རྡོ་རྗེ་དབང་ཕྱུག་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་ད་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་སི་ལམ་བི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་ནི་ནཱ་དེ་ནང་ལུ་ད་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་ལགས། ད་གནས་སྟངས་ཟེར་བ་ཅིན་ལུ་དེ་ནང་ལུ་མཐུན་རྐྱེན་འདི་ཚུ་ད་ང་བཅས་ར་གསོ་བ་དང་ཤེས་རིག་དེ་ལས་འཐུང་ཆུ་དེ་དང་འབྲེལ་བའི་གི་ལམ་འདི་ཚུ་ཨིན་མས་ལགས། ད་ཨ་ནི་འབདཝ་ད་སྤྱིར་བཏང་དེ་གི་གནས་སྟངས་ཅིག་མཐུན་རྐྱེན་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། མ་གཞི་ད་ང་ར་གི་ནཱ་སི་ལམ་བི་རྒེད་འོག་བཟུམ་ཅིག་གི་ད་མཐུན་རྐྱེན་ད་སྐོར་ལས་ཞུ་བ་ཅིན་ད་ད་ལྟོ་ཚུན་ཚོད་ང་བཅས་ཀྱི་སློབ་གྲྭ་འབད་རུང་ད་རྒེད་འོག་གཅིག་གི་འོག་ལུ་སློབ་གྲྭ་གཉིས་ཡོད་ཟེར་ཞུ་ནི་ལགས། གཅིག་འདི་ང་བཅས་ཀྱི་ན་གོར་སློབ་གྲྭ་འབྲིང་རིམ་བར་མ་སློབ་རིམ་10་ཚུན་ཚོད་ཡོད། ད་གཅིག་འདི་ང་བཅས་ཡར་སི་ལམ་བི་སྤྱི་འོག་ནང་ལུ་ད་ཁོང་ཝང་མ་དང་སི་ལམ་བི་ཚོགས་པ་གསུམ་གྱི་མི་སེར་གྱི་དོན་ལུ་སྦེ་སློབ་རིམ་དྲུག་ཚུན་ཚོད་སློབ་གྲྭ་ཆུང་བ་ཡོད་ཟེར། ད་འདི་སློབ་གྲྭ་ནང་ལུ་ད་ལྟོ་ཚུན་ཚོད་ད་རུང་ད་ཤེས་རིག་གི་སྤུས་ཚད་འབད་དེ་ར་འབད་རུང་ཏེ་ད་ལྟོ་ལེགས་ཤོམ་སྦེ་ར་གྲུབ་འབྲས་སྟོན་སྟོནམ་མས་ཟེར་ཞུ་ནི། ཏེ་གསོ་བ་གི་ཐད་ཁར་ལྷོད་དེ་ར་འབད་རུང་ཏེ་ཧེ་མ་ང་བཅས་ཀྱི་ནཱ་སྨན་ཁང་ལྟེབ་རིམ་ད་གཉིས་པ་སྦེ་འདུག་ལགས། དེ་ལས་ཏེ་ཡར་སེང་འབད་དེ་གིས་འབད་རུང་གཞུང་གི་ཐུགས་རྗེས་གཟིགས་སྦེ་ང་བཅས་ལྟེབ་རིམ་དང་པ་གུ་ནཱ་གསརཔ་རྐྱབ་ཚརཝ་ཅིག་ར་ཨིན། དེ་ནང་ལུ་དུས་ཅི་ད་ཁོང་ཤེས་ཡོན་འདི་ཚུ་དེ་ནང་ལུ་ལས་བྱེདཔ་ཐོབ་ཐང་ཡོད་པའི་གི་ལས་བྱེདཔ་འདི་ཚུ་ག་ར་ཡོད། ཏེ་དང་ཞག་ཅིག་ཁར་ལུ་ང་བཅས་ཀྱི་ད་ཨ་ནི་ནང་ལུ་དྲུང་འཚོ་སྦོམ་ཤོས་མས་ལགས། ཌི་ཇི་ཨེམ་ཨོ་ཟེར་མི་ཌོག་ཊར་ཅིག་ལྷོད་སྦེ་སྦེ་ད་ལྟོ་དེ་སྦེ་ར་མི་སེར་འདི་ཚུ་ལུ་ཞབས་ཏོག་དེ་སྦེ་གནང་དོ་ཟེར་ཞུ་ནི། ཏེ་ནངས་པ་གི་དྲུང་འཚོ་ལྷོད་དེ་ཡོད་ཟེར་ལགས། ཏེ་ད་ང་བཅས་ཀྱི་ད་ནཱ་ནགས་ཚལ་གྱི་ཐད་ཁར་འབད་རུང་ཏེ་ནགས་ཚལ་ང་བཅས་རྒེད་འོག་གཉིས་ཀྱི་དོན་ལུ་ཏེ་ཡིག་ཚང་འདི་ནཱ་གཞི་བཅའ་ཡི་ཟེར་ཞུ་ནི་ལགས། མར་གུང་འདུ་དང་སི་ལམ་བི་གི་དོན་ལུ་ཁོང་ནགས་ཚལ་གྱི་ལས་བྱེདཔ་བཞི་དེ་ཅིག་ནཱ་ཕྱག་ཞུ་མི་ཡོད་ཟེར། ཏེ་ང་བཅས་སོ་ནམ་དང་སྒོ་ནོར་འབདཝ་ད་ལུ་ཏེ་སྒོ་ནོར་འདི་ཡང་ནཱ་ཡོད། ཏེ་སོ་ནམ་འབད་བ་ཅིན་སྐབས་དེ་ཅིག་ཁོ་ར་ནཱ་དགོངསམ་ཞུ་སྦེ་འགྱོ་ཞིནམ་ལས་ད་ལྟོ་ཨ་ཙི་ཚབ་མ་ཐོབ་པར་ཡོད། དེ་འབད་རུང་ང་བཅས་མར་གུང་འདུ་གི་སོ་ནམ་ལས་རོགས་པ་གིས་སྦེ་ནཱ་ལཱ་འདི་གཅིག་ཁར་སྦེ་ཕྱག་ལཱ་གནང་དོ་ཟེར་ཞུ་ནི། ཨ་ནི་འབདཝ་ད་ད་ལྟོ་ཚུན་ཚོད་ད་མཐུན་རྐྱེན་ཟེར་རུང་ཏེ་འཐུང་ཆུ་གི་ཐད་ཁར་ལྷོདཔ་ད་ཨ་ཙི་ང་བཅས་ཀྱི་ད་ཨིན་རུང་འདི་ད་ལྟོ་ད་རྩ་བ་ལས་ར་མེདཔ་འདི་མེན། ཨིན་རུང་ཡང་ད་མ་འོངས་པ་ལུ་ང་བཅས་ཚ་གྱང་ལང་དགོཔ་འདི་ད་ཡར་འཐུང་ཆུ་རྐ་ད་གཡུས་སྦོམ་ཤོས་ནི་ཅིག་ནང་ལུ་འཐུང་ཆུ་རྐ་ད་ཕུད་རྡོག་གཅིག་ཙམ་ཅིག་འབད་ནི་འདི་གིས་ད་ད་ལྟོ་ཨ་ཙི་ཚ་གྱང་ཡོད་ཡོད་ཟེར། མ་འོངས་པའི་ཐབས་ལམ་འདི་ག་དེ་སྦེ་བཏོན་བཏོན་པ་ཅིན་དྲག་ག་ཟེར་མནོ་སྟེ་གིས་སྦེ་ད་འདི་མེན་གནམ་མེད་ས་མེད་ཀྱི་ལམ་ཐག་རིངམ་གི་ས་གོ་ནང་ཆུ་ཡོད་ཟེར་ཞུ་ནི། ཏེ་ད་ལྟོ་ཡོད་པ་གི་ད་ཀི་ལོ་མི་ཊར་ལྔ་དྲུག་བདུན་འདི་ཅིག་གི་ཨ་ནི་ས་གོ་ནང་ཡོད་ལགས། ཨིནམ་ད་ལུ་ཏེ་ཆུ་རྐ་འདི་གཅིག་སྦེ་སྦེ་ཏེ་དང་པ་གི་ཤོ་རྐ་ནང་ལས་ཏེ་དང་པ་འདི་ར་ང་བཅས་ཡར་སློབ་གྲྭ་ནང་ལུ་ཐོན་ཏེ་ཡོད་ལགས། བར་ན་ཁོ་ལས་ང་བཅས་ནཱ་མི་སེར་ལུ་ཏེ་དེ་ལས་མར་མཇུག་ནང་ལས་ཏེ་ནཱ་སྨན་ཁང་དང་ཨ་ནི་ཚུ་ལུ་ཐོནམ་འབདཝ་ད་ལུ་ཆུ་རྐ་གཅིག་གིས་མར་གསུམ་སྦེ་ཁ་དབྱེ་སྦེ་འགྱོཝ་ད་ལུ་ཏེ་འདི་ནང་ལུ་ཀ་པོ་ང་བཅས་ཀྱི་ཐད་ཐད་དཀའ་ངལ་ཅིག་ཐོན་ནི་ཡོད་ཟེར། ཏེ་རོགས་གཞུང་གི་ཁ་ཐུག་ལས་ང་བཅས་མ་བཏུབ་བཏུབ་སྦེ་ཞིབ་འཚོལ་འབད་སྦེ་ང་བཅས་ཀྱི་ལས་འགུལ་གྱི་ཨ་ནི་ཚུ་ཡང་མར་ཚུད་སྦེ་སྦེ་ཏེ་བསམ་འཕེལ་ཏེ་ཐོབ་ནི་གི་གཏན་འཁེལ་བཟུམ་ཅིག་ར་ཡར་སོ་ཡི་ཟེར་ཞུ་ནི་ལགས། དེ་ལས་མཐུན་རྐྱེན་གྱི་ཐད་ཁར་ལྷོདཔ་ད་ལུ་ད་ཨ་ནེམ་ཅིག་གི་དཀའ་སྡུག་གནམ་མེད་ས་མེད་མིན་འདུག་ཟེར། ང་བཅས་ད་ས་གོ་དང་འཁྲིལ་འཁྲིལ་བའི་གི་རོགས་གཞུང་གིས་ག་ར་ཐུགས་རྗེ་གཟིགས་ཏེ་གི་ཡོད་ཟེར་ཞུ་ནི་ལགས། ད་ད་རིས་ནཱ་རྒེད་འོག་ནང་ལུ་ ད་ལྟཝ་ད་ལུ་ང་བཅས་ར་ད་རྒེད་འོག་ལྟེ་བ་གི་ལམ་ལགས། ད་སྔོན་མ་འབད་བ་ཅིན་རྒེད་འོག་ལྟེ་བ་གི་ལམ་ཟེར་སླབ་ཨིན་མས། ད་རིས་འབད་བའི་སྒང་ལས་ད་མིང་བསྒྱུར་བཅོས་འབད་སྦེ་ང་བཅས་ར་རྫོང་ཁག་གི་ལམ་ཟེར་སླབ་ཨིན་མས་ལགས། ད་རྫོང་ཁག་གི་ལམ་འདི་ད་རིས་ད་རྒེད་འོག་ག་ཏེ་འགྱོ་སྟེ་གི་སྦེ་དེ་འབད་ཞུ་རུང་ད་ང་བཅས་ར་བཙུགས་ནཱ་བཏང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ནཱ་ཏེ་སྲིད་ལམ་པའི་རྒེད་འོག་ནང་ལུ་འོང་སྦེ་ལྟཝ་ད་ལུ་ད་ང་བཅས་ར་མར་ཏེ་གླིང་མི་ཐང་ལས་ནཱ་རྒེད་འོག་ཚུན་ཚོད་ལུ་ཀི་ལོ་མི་ཊར་འབད་བ་ཅིན་65དེ་ཅིག་ཨིན་མས་ལགས། ད་འདི་ནང་ལུ་ད་ང་བཅས་ར་ཀི་ལོ་མི་ཊར་18དེ་ཅིག་ར་བཙུགས་ནཱ་བཏང་མ་ཚུགས་པར་ལུས་ཏེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་འདི་ཚུ་ག་ཅི་ལས་བརྟེན་ཏེ་གི་ལུས་ག་ཟེར་མི་ཅིག་ལགས། ད་འདི་གི་སྐོར་ལས་ད་ང་གིས་ཁ་གསལ་སྦེ་ཞུ་བ་ཅིན་འདི་ག་ཡང་ང་ར་ས་གནས་གཞུང་ཐེངས་གཉིས་པ་གི་སྐབས་འདི་ང་ར་ར་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ཀྱི་ནཱ་གཞུང་འབྲེལ་གྱི་ད་ནཱ་སྲིད་ལམ་པའི་རྒེད་འོག་ལྟེ་བ་ལས་ང་བཅས་མོང་སྒར་ཚུན་ཚོད་རྩིས་རྐྱབ་པ་ཅིན་ཀི་ལོ་མི་ཊར་120སྦེ་རྩིས་དོ་ལགས། དེ་ལས་ང་བཅས་ཀྱིས་མར་ཡར་མོང་སྒར་ལས་འོང་སྦེ་མར་གླིང་མ་ཐང་ས་གནས་སྨན་ཆུ་སྒང་མར་ཁྲི་གདོང་པའི་འོག་ལས་ཚུར་ཁ་ད་ང་བཅས་ད་ལྟོ་རྒེད་འོག་ལྟེ་བ་ཚུན་ཚོད་འདི་ཀི་ལོ་མི་ཊར་65སྦེ་ཏེ་ང་བཅས་དེ་སྦེ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ར་གཞུང་གི་ཁ་ཐུག་ལས་ཏེ་ང་བཅས་ཀྱིས་ཞུ་དགོཔ་ག་ནི་མེད་ལགས། གཞུང་གི་ཁ་ཐུག་ལས་ཧེ་མ་ར་རྒེད་འོག་གཞན་མི་གི་ཤོ་སོང་སྦེ་ར་རོགས་མ་དངུལ་ཡང་གནང་། ཏེ་ཁག་འབག་ནང་ལས་སྤྲོད་དགོ་མི་འདི་ཚུ་ག་ར་རོགས་རྫོང་ཁག་བདག་སྐྱོང་ཁ་ཐུག་ལས་སྤྲོད། ང་བཅས་རྒེད་འོག་ཁ་ཐུག་ལས་མཉམ་རུབ་འབད་སྦེ་ག་ར་ང་བཅས་ཀྱིས་སྤྲོད་ཚར་ཡི་ཟེར་ཞུ་ནི། གཞན་ང་བཅས་ཀྱིས་ད་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ག་ར་ཏེ་རྩི་ནག་འདི་ང་བཅས་ཀྱིས་ད་རྐྱབ་ཚར་ན་ཧིང་ལས་ར་ཚར་སྦེ་ལག་ལེན་འཐབ་དགོཔ་ཅིག་ཨིན་ཟེར། ཨིན་དེ་ར་འབད་རུང་ཏེ་རང་གི་ད་སྟབས་ལས་སྟེས་དབང་གིས་འབད་རུང་ད་ཡང་མི་སེར་འདི་ཚུ་གིས་ད་བསོད་བདེ་བསོད་ནམས་ཀྱིས་སྦེ་ཏེ་མ་ཐུབ་འོང་ནི་མས། ད་ཨ་ནི་འབདཝ་ད་ལུ་རོགས་ཁག་འབག་གི་ཁ་ཐུག་ལས་སྦེ་ཨ་ཙི་འཐུས་ཤོར་སྦེ་སྦེ་ཏེ་འདི་ནང་ལུ་ཏེ་ང་བཅས་ཀྱི་WMM འདི་ཚུ་GSB འདི་ཚུ་འདི་ཨ་ནི་ཀི་ལོ་མི་ཊར་18མ་བཏང་མི་འདི་ཁོང་གིས་ཨ་ནི་འབད་ཚར་ཏེ་གི་ཡོད་ཟེར་ཧེ་མ་དང་ཕྱདཔ་ད་ལུ། དེ་འབདཝ་ད་ལུ་ཨ་ནི་རྩི་ནག་གི་ཐད་ཁར་ལྷོདཔ་ད་འདི་རུ་ཁག་འབག་གི་ཁ་ཐུག་ལས་ཨ་ཙི་འཐུས་ཤོར་སྦེ་སྦེ་ཏེ་འདི་ནང་ལུ་ཕར་འགྱངས་སྦེ་ལུས་སོ་ཡོད་ཟེར། དེ་འབད་རུང་ཏེ་ང་བཅས་ཀྱིས་ད་རོགས་རྫོང་ཁག་དང་ཏེ་ཨ་ནེམ་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་ལྷག་པར་དུ་དུས་ཅི་འབདཝ་ད་ལུ་ང་བཅས་ཀྱིས་ད་ཧེ་མ་རྒེད་འོག་ལྟེ་བའི་ལམ་སྦེ་ཡོད་མི་འདི་ད་རོགས་མར་ལམ་སེལ་ལས་ཁུངས་ཁ་ཐུག་ལུ་སྐྱེལ་འདྲེན་དང་ལམ་སེལ་ལས་ཁུངས་ཁ་ཐུག་ལུ་ཞུ་ཞིནམ་ལས་ཏེ་ཁོང་གིས་སྦེ་ཉིན་ནུབ་མེད་པར་འགོ་འདྲེན་འཐབ་སྦེ་ད་ཀི་ལོ་མི་ཊར་18འདི་ཕར་ཁེང་འབྲོག་གསར་གྱི་ས་གནས་ནང་ལུ་དེ་ལས་ཕར་མར་ང་བཅས་ལུ་ས་འཛིན་པའི་གི་རྒྱུད་ལས་ཕར་ཨ་ཙི་མ་བཏང་པར་ཡོད་པས་ལགས། ཨ་ནི་ཚུ་དུས་ཅི་གི་འཆར་ལོ་ནང་ར་རོགས་གཞུང་གི་མ་དངུལ་ནང་ལུ་རོགས་སྐྱེལ་འདྲེན་དང་ལམ་སེལ་ལས་ཁུངས་ཁ་ཐུག་ལས་ཁོང་གིས་ད་མི་འདི་ག་ཅི་ལོ་ཕར་ཁག་འབག་ནང་ལུ་སྤྲོད་དེ་གི་སྦེ་ལཱ་འདི་ཚུ་སྤྲོད་ཚར་ཡི། ད་བསམ་འཕེལ་ཨ་ནེམ་ཅིག་ཁར་ད་དུས་ཡུན་འབད་བ་ཅིན་ལོ་གཅིག་གི་ནང་འཁོད་ཨིན་མས། བསམ་འཕེལ་ཨ་ནེམ་ཅིག་ཁར་འདི་ད་ང་བཅས་ཀྱི་སྲིད་ལམ་པའི་རྒེད་འོག་ལྟེ་བའི་ལམ་འདི་ཡང་རྩི་ནག་འདི་བརྒྱ་ཆ་གི་100སྦེ་ར་ཐོབ་ཚུགས་པའི་གི་ཏེ་གྲུབ་འབྲས་ཐོན་འོང་ཟེར་བའི་གི་ང་བཅས་རེ་བ་རྐྱབ་སྟེ་ཡོད། མ་གཞི་ང་བཅས་མོང་སྒར་རྫོང་ཁག་ནང་ལུ་རྒེད་འོག་17ཡོད་པའི་གི་གྲས་ལས་ད་ད་ལྟོ་རྩི་ནག་ད་བརྒྱ་ཆ་100སྦེ་ང་བཅས་རྒེད་འོག་ལྟེ་བ་ཚུན་ཚོད་མ་ཐོན་མི་འདི་ང་བཅས་སྲིད་ལམ་པའི་རྒེད་འོག་རྐྱངམ་ཅིག་ལུས་སོ་ནུག་ཟེར། དེ་ཡང་ད་ཅི་ཞུ་དོ་བཟུམ་སྦེ་ང་བཅས་ར་གཞུང་གིས་མ་གནངམ་མེན། ཐུགས་རྗེ་མ་གཟིགསཔ་མེན། ང་བཅས་ཨ་ཙི་ཁག་འབག་གི་ཁ་ཐུག་ལས་འཐུས་ཤོར་སྦེ་སྦེ་ཏེ་དེ་སྦེ་ཏེ་ལུས་སོ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་བསམ་འཕེལ་དུས་ཚོད་ཨ་ནེམ་ཅིག་ཁར་ལུ་འདི་ང་བཅས་ཏེ་རྩི་ནག་འདི་ག་ར་ནཱ་འཐུས་ཚུགསཔ་སྦེ་ང་བཅས་ཀྱིས་ད་དུས་ཚོད་འབད་རུང་ག་ཅི་འབད་རུང་ཨ་ཙི་ལེགས་ཤོམ་ཞབས་ཏོག་འདི་ལེགས་ཤོམ་གྲུབ་འབྲས་ཐོན་འོང་ཟེར་བའི་ང་བཅས་རེ་བ་དེ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ད་ཅི་ང་བཅས་ར་ད་རིས་རྒེད་འོག་ནང་ལུ་འོང་སྦེ་ལྟཝ་ད་ལུ་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ལས་ཐད་ལས་ཟེར་ཏེ་གི་སྦེ་དེ་སྦེ་ཞུ་རུང་ད་ང་བཅས་ར་ད་གསར་སྒྲུབ་ཀྱི་མ་དངུལ་ལས་སྦེ་ད་འདི་བཏང་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མདང་ཞག་ང་བཅས་ར་ནཱ་མོང་སྒར་རྫོང་ཁག་གི་ཏེ་རྒྱལ་ཡོངས་ཚོགས་འདུ་གི་ཏེ་ཚོགས་མི་གི་ནམ་དུས་ལུ་ད་གྲོས་གཞི་ཅིག་ག་ཅི་འདུག་ཟེར་བ་ཅིན་ད་སྲིད་ལམ་པའི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་འདི་ནང་ལུ་ད་ང་བཅས་ར་རྩིས་ལོ་2024དང་ལྔ་གི་རྩིས་ལོ་ནང་ལུ་མ་དངུལ་ད་བགོ་བཀྲམ་འབད་མི་ལས་ཏེ་བརྒྱ་ཆ་39རྐྱངམ་ཅིག་འདི་ནང་ལུ་མ་དངུལ་སྤྱོད་དེ་གི་སྦེ་འདུག་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ག་ཅི་ལས་བརྟེན་ཏེ་གི་སྦེ་ཏེ་ཤེས་ག་ར་འདི་ཚུ་ཏེ་མ་དངུལ་འདི་སྤྱོད་མ་ཚུགས་པར་ལུས་ལུསཔ་ཨིན་ན་ཟེར་ད་ང་བཅས་ར་གི་རྩིས་ལོ་མཇུག་བསྡུ་ནི་གི་དོན་ལས་ཟླ་ངོ་གསུམ་དེ་ཅིག་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་གི་སྦེ་ལུས་སོ་ཡི་ག་ཟེར་མི་ཅིག། ཨ་ནི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་གསལ་སྦེ་ཞུ་བ་ཅིན་ད་མ་གཞི་ང་བཅས་ཀྱི་ན་ཧིང་རྩིས་ལོ་23དང་བཞི་གི་ད་འཆར་དངུལ་འདི་ང་བཅས་འཆར་གཞི་13པའི་གི་ལོ་ལྔ་གི་གསོ་རིམ་དང་པ་ནང་ཨིན་མས། འདི་ནང་ལུ་ང་བཅས་ཀྱིས་ད་ག་བ་ང་བཅས་ཧེ་མ་དང་ཕྱདཔ་ད་ལུ་ང་བཅས་ཀྱིས་ད་ས་ཡ་8རེ་ཨིན་ཟེར་ཞུ་ནི་ལགས། ས་ཡ་8འདི་ང་བཅས་ཀྱིས་བགོ་བཀྲམ་འབད་བའི་སྒང་ལས་ཏེ་རོགས་ཏེ་རྒེད་འོག་ཚོགས་སྡེ་ནང་ལས་ཆ་འཇོག་གྲུབ། རྫོང་ཁག་ནང་ལས་སྦེ་ཡང་སྤྱི་ཚོགས་ལས་གནང་བ་གྲུབ་སྟེ་གི་སྦེ་ང་བཅས་ཀྱིས་ལཱ་འབད་འཕྲོ་འབད་ར་འདུག། དེ་སྒང་ད་མདང་ཞག་ད་ང་བཅས་ཀྱིས་ད་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཏེ་ལཱ་འདི་ང་བཅས་ཀྱིས་ད་ཨ་ནི་ཞིང་ལམ་འབད་ནི་འདི་ཚུ་སེལ་ནི་འདི་ཚུ་ཉམས་བཅོས་འབད་ནི་འདི་ཚུ་འབད་རུང་ང་བཅས་ལཱ་འདི་ད་ས་གོ་ནང་ལཱ་འབད་དེ་ར་སྡོད་སྦེ་སྦེ་དེ་སྒང་ང་བཅས་ཀྱིས་ད་ཨང་ནང་ལས་དཔྱད་སོང་པ་ཅིན་ང་བཅས་རྒེད་འོག་17ནང་ལས་ཏེ་ཨང་བཞི་པ་ཐོན་ཡི་ཟེར་ཞུ་ནི་ལགས། ང་བཅས་གསོ་རིམ་ནང་སྒྲིགཔ་ད་ལུ་ཏེ་ན་ཧིང་བཟུམ་ཅིག་འབད་བ་ཅིན་ང་བཅས་ཀྱི་ཨང་དང་པ་ང་སྲིད་ལམ་པའི་རྒེད་འོག་ལས་ཐོན་ཡི་ཟེར། ཨ་ནི་འབདཝ་ད་ལུ་ཏེ་ང་བཅས་མདང་ཞག་ ཨང་བཞི་པ་ནང་ལུས་དགོ་མི་འདི་ཡང་ད་ང་བཅས་ཀྱིས་ད་ལཱ་འདི་འབད་འཕྲོ་སྦེ་དེ་སྒང་ནང་ང་བཅས་ཀྱིས་ད་ཨ་ནི་རོགས་ཁག་འབག་གི་ཁ་ཐུག་ལས་ཡར་བིལ་མ་ཚུགས་པས་ཟེར། བིལ་མ་ཚུགས་ནི་འདི་གིས་ཏི་རུ་ཨ་ཙི་ཨ་ནི་ཁྱད་པར་བཟོ་སྦེ་སྦེ་ང་ཨང་བཞི་པ་ནང་ལུས་དགོ་མི་འདི་ཨིན། ཏེ་ད་དང་ཞག་ལས་ད་རེས་སྐབས་ཅིག་འདི་དང་ཞག་རྫོང་ཁག་ཚོགས་འདུ་མཇུག་བསྡུ་སྦེ་ཧབ་ཏ་གཅིག་གཉིས་དེ་ཅིག་ནང་ར་ཨ་ནི་ཏི་རུ་འདི་ག་ར་གི་ད་ལཱ་འདི་ཡང་གྲུབ་འབྲས་ཐོན། ཏི་རུ་ཡང་ག་ར་མཇུག་བསྡུ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་འདི་གིས་ད་ང་བཅས་དོགས་པ་མེད་ཟེར། ད་རེས་རྒེད་འོག་ནང་ལུ་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་བྱ་བའི་གི་ནམ་དུས་ལུ་ད་ཅི་འདི་ནང་ལུ་གྲོས་བསྟུན་འབད་ནི་གི་ས་གོ་འདི་ང་བཅས་ར་མི་སེར་དམངས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་གཙོ་རིམ་འདི་ཚུ་བཟོ་བའི་གི་ནམ་དུས་ལུ་ཏེ་རྒྱལ་ཡོངས་ཚོགས་སྡེ་འདི་ཚུ་ཚོགས་པའི་གི་ནམ་དུས་ལུ་མི་སེར་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་དེ་ལས་གཙོ་རིམ་འདི་ཚུ་ག་དེ་སྦེ་སྒྲིག་དོ་ག་ཟེར་མི་ཅིག་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ད་དམ་དམ་ར་ང་བཅས་ཀྱི་སྤྱིར་བཏང་གི་ད་མི་སེར་ད་ག་ར་བཀུག་སྟེ་གིས་སྦེ་རྒེད་འོག་ནང་ལུ་ཞལ་འཛོམས་ཅིག་འབད་ནི་ཡོད་ཟེར་ཞུ་ནི། དེ་སྒང་ལུ་ང་བཅས་ཀྱི་མ་དངུལ་གྱི་ཚད་གཞི་འདི་ཨ་ནེམ་ཅིག་གཞུང་གི་ཁ་ཐུག་ལས་ཟེར་ང་བཅས་ཀྱིས་འབད་དགོཔ་ད་ལུ་ཏེ་སྤྱི་འོག་ཁག་ལྔ་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་འབད་སྲོལ་འདི་ག་དེ་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱི་སྤྱི་འོག་ད་ཁག་ལྔ་འབདཝ་ད་ལུ་ཨིན་ཅི་མིན་ཅི་ཏེ་རེ་ཞུ་རྐྱབ་སྟེ་གིས་སྦེ་ཏེ་སྤྱི་འོག་ད་ཨ་ནི་སྤྱི་འོག་གིས་ཨ་ནེམ་ཅིག་ཐོབ་པས། ཏེ་དཔེ་འབད་བ་ཅིན་རྒྱལ་ཁོངས་སྤྱི་འོག་གིས་ཨ་ནེམ་ཅིག་མས། སི་ལེམ་བི་གིས་ཨ་ནེམ་ཅིག་མས་ཟེར། ཝ་མ་སྤྱི་འོག་གིས་ཨ་ནེམ་ཅིག་མས། ན་གོར་གྱིས་ཨ་ནེམ་ཅིག་མས་ཟེར་མི་འདི་ང་བཅས་ཀྱིས་ཏེ་དེ་སྦེ་ད་ལྟོ་བགོ་བཀྲམ་རྐྱབ་སྲོལ་མེད་ཟེར། ག་ཅི་སྨོ་ཟེར་བ་ཅིན་ཏེ་མི་རློབས་དང་རང་སོ་གི་ཨ་ནི་དང་འཁྲིལཝ་ད་ལུ་ལ་ལུ་སྤྱི་འོག་ནང་ལས་ཟེར་མཐོ་སུ་སྦེ་ལ་ལུ་ཨ་ཙི་དམའ་སུ་སྦེ་འགྱོཝ་མས་པ་ལགས། ཨ་ནི་གི་གྲུབ་འབྲས་ནང་ལུ་གནམ་མེད་ས་མེད་གནོདཔ་མས་ཟེར་ང་བཅས་ལཱ་འབད་འབད་བལྟཝ་ད་ལུ། ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱི་རྒེད་འོག་ཚོགས་སྡེ་གིས་མཁྱེན་བཅམ་ཞིནམ་ལས་རོགས་མི་སེར་འདི་ཚུ་ཡང་གྲོས་བསྟུན་འབད་ཞིནམ་ལས་ཏེ་ང་བཅས་ཀྱི་དགོཔ་ག་ཡོད་ས་ལུ་ཏེ་མངམ་འདི་འདི་ནང་ར་བཏང་དོ་ཟེར། ང་བཅས་ཀྱི་སྤྱི་འོག་ནང་ལུ་ཨིན་ཅི་མིན་ཅི་ཨ་རྟག་ར་ནི་སྤྱི་འོག་ཅིག་ནང་ལུ་མངམ་མེན་པར་ཞིན་ན་རང་མི་རློབས་དང་འཁྲིལ་ཏེ་འོས་འབབ་དང་འཁྲིལ་སྦེ་སྦེ་ཏེ་དཔེ་འབད་བ་ཅིན་ད་མི་རློབས་ལས་ང་བཅས་རྩིས་དགོ་པ་ཅིན་དང་པ་འདི་ན་གོར་གྱི་སྤྱི་འོག་གི་མས་ལགས། ང་བཅས་ད་ཚོགས་ག་ཅི་ར་ནཱ་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ཡང་ང་བཅས་སི་ལེམ་བི་ནང་ལུ་ད་ཅི་སློབ་གྲྭ་ཆུང་བ་ཅིག་ཡོད་ས་ལུ་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ཡང་ང་བཅས་ཀྱི་ད་སྤྱི་འོག་དང་པ་འདི་ནཱ་ཨིན་མས། གཉིས་པ་འདི་ཡར་ཨིན་མས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་ཡར་ཝ་མ་སྤྱི་འོག་ལུ་དྭགས་སྤྱི་འོག་ལུ་དེ་ལས་རྒྱལ་ཁོངས་སྤྱི་འོག་ལུ་ཨ་ནི་སྦེ་ཡོད་པས་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་བགོ་བཀྲམ་རྐྱབ་སྲོལ་འདི་ཁོང་རང་གི་ཚོགས་པ་འདི་ཚུ་གིས་སྦེ་མི་སེར་ནང་ལས་རང་སོའི་སྤྱི་འོག་ནང་ལས་བསམ་འཆར་བསྡུ་ལེན་འབད་འོང་། དེ་ལས་ང་བཅས་རྒེད་འོག་ནང་ཚོགས་སྡེ་ནང་ལུ་ཚུད། རྒེད་འོག་ཚོགས་སྡེ་ནང་ལས་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་ང་བཅས་ནཱ་ལས་གྲོས་གཞི་འདི་དེ་སྦེ་ར་ཕུལ་དོ་ཟེར། ད་ཕུལཝ་ད་ལུ་སྐབས་སྐབས་ང་བཅས་ཀྱིས་ད་ཚར་གཅིག་འབད་བ་གིས་འདི་ཨ་ཙི་མི་བཏུབ་པས་ཟེར་ཞུ་ནི། སྐབས་སྐབས་ང་བཅས་གཞུང་ཡང་བགོ་བཀྲམ་འབད་འབདཝ་ད་ལུ་ཡར་འཆར་དངུལ་འདི་ཚུ་འཆར་དངུལ་ལྷན་ཁག་ནང་ལུ་བཏང་། ཡར་ལས་བཏུབ་མ་བཏུབ་དོ་རུང་ང་བཅས་སྒྲིག་གཞི་ལམ་ལུགས་དང་ཨ་ཙི་ལ་ལུ་འགལ་སོ་ནུག་ཟེར་བའི་སྒང་ལས་ཁོང་གིས་ཡར་འོང་པའི་སྒང་ལས་དོ་རུང་ལོག་སྟེ་ར་ཚོགས་སྦེ་སྦེ་ང་བཅས་གཙོ་རིམ་སྒྲིག་དོ་ཟེར། ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་ང་བཅས་ཀྱི་འདི་གི་གཙོ་རིམ་ནང་ལུ་དཀའ་ངལ་ཡང་ག་ནི་ཡང་མ་ཐོན་ཟེར། མི་སེར་འདི་ཚུ་གིས་འབད་དོ་རུང་ཡིད་ཆེས་འདྲོངས་ཏེ་གིས་ར་ཡོད་ཡོད་ཟེར་ཞུ་ནི་ལགས། ད་ད་རིས་ང་བཅས་ར་ཏེ་འཕྲལ་ཁམས་ཅིག་ཁར་ལུ་ཏེ་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ག་ཅི་ཐོན་ཏེ་ཡོད་ཟེར་བ་ཅིན་ད་རྒེད་འོག་གི་གནས་སྟངས་ནང་ལུ་ད་རྒེད་འོག་ནང་ལུ་ཕྱག་ལཱ་མཛད་པའི་གི་ནམ་དུས་ལུ་མང་སུ་ཅིག་ཏེ་ང་བཅས་ར་མ་དངུལ་འདི་ཏེ་ཆོས་དང་ལམ་སྲོལ་ད་དེ་ལས་ཏེ་སོ་ནམ་ཞིང་ལམ་ནང་ལས་ཕར་ཏེ་མ་དངུལ་འདི་ཏེ་ཟད་འགྲོ་འདི་འདི་ནང་ལུ་བཏང་ནུག་ཟེར། ད་གཞན་དེ་ཅིག་གིས་འབད་བ་ཅིན་འདི་ཚུ་ཏེ་ང་བཅས་ར་སྒྲིག་གཞི་ལས་འགལ་ཏེ་གིས་སྦེ་དེ་སྦེ་བཏང་ནུག་ཟེར་དེ་སྦེ་བཀོད་དེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་གུ་ནཱ་བུ་གི་ཁ་ཐུག་ལས་ཏེ་ག་དེ་སྦེ་མཛད་ཡི་ག་ཟེར་མི་ཅིག་ལགས། ད་ལམ་ལུགས་དང་མ་འཁྲིལ་བར་ར་མཛད་མཛདཔ་ཨིན་ན་ཡང་ད་ལས་སྣ་དང་འཁྲིལ་ཏེ་གིས་སྦེ་གཙོ་རིམ་དང་འཁྲིལ་ཏེ་གིས་སྦེ་དེ་སྦེ་ར་མཛད་དགོཔ་ཐོན་མི་ག་འདི་ནང་ལུ་སྟབས་བདེཝ་མ་བདེཝ་རེ་ག་ཅི་བཟུམ་ཅིག་ར་བྱུང་མས་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱིས་ད་ད་ལྟོ་ཚུན་ཚོད་རྩིས་ཞིབ་དབང་འཛིན་གྱི་ཧོང་ལས་ད་ང་བཅས་དང་ཞག་ཡོངས་གྲགས་ནང་ལུ་གལ་ཆེ་ས་ཤུལ་ནང་ལས་ཕར་ཡང་ང་བཅས་ཀྱིས་མཇལ་ཡི་ཟེར་ཞུ་ནི། དམ་ཟེརཝ་ད་ལུ་ང་བཅས་ས་གནས་གཞུང་འདི་ཚུ་གིས་ད་མངམ་འདི་ར་ང་བཅས་ཀྱིས་ད་ཆོས་དང་ལམ་སྲོལ་ནང་ལུ་ཅིག་བཏང་ནུག་ཟེར་བའི་གི་ཅིག་འདི་ང་བཅས་ཀྱིས་སོ་ནམ་ཞིང་ནང་ལས་ཕར་ནི་བཏང་ནུག་ཟེར་ཨིན་མས་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་ལྟོ་ཚུན་ཚོད་ལཱ་འབད་མི་སེར་ལུ་ཕྱག་ཞུ་སྦེ་ནི་བལྟ་འབདཝ་ད་ལུ་དམ་ཟེརཝ་ད་ལུ་ང་བཅས་ད་ཁྲིམས་ལུགས་ས་གནས་གཞུང་གི་ད་བཅའ་ཡིག་ཁྲིམས་ལུགས་དང་ད་ང་བཅས་ཀྱི་ནཱ་སྒྲིག་གཞི་ལམ་ལུགས་འདི་ཚུ་གི་ཨ་ཙི་རྟགས་མི་མཐུན་པས་ཟེར། དེ་ཡང་ང་བཅས་ག་ཅི་སྦེ་ཟེར་བ་ཅིན་ད་བཅའ་ཁྲིམས་ཀྱི་འོག་ལུ་ད་སྒྲིག་གཞི་ལམ་ལུགས་འོང་དགོཔ་བཟུམ་ཅིག་སྦེ། དེ་ང་བཅས་གསལ་རི་རི་སྦེ་ཏེ་མ་འོངས་པ་ལུ་དེ་འབད་དགོཔ་འདུག་ཟེར་མནོཝ་མས་ལགས། ག་ཅི་སྨོ་ཟེར་དཀའ་ངལ་འདི་དེ་ལས་བརྟེན་ཏེ་མེན་ན་ཟེར་གི། ང་བཅས་ད་ས་གནས་གཞུང་གི་བཅའ་ཁྲིམས་བཟུམ་ཅིག་འབད་བ་ཅིན་ག་ཅི་ར་རྒེད་འོག་ཚོགས་སྡེ་ལུ་དབང་ཚད་སྤྲོད་དེ་ཡོད་ཟེར། རྒེད་འོག་ཚོགས་སྡེ་གིས་ག་དགོ་ས་ལུ་ག་ཨ་ནི་ངེས་ཏིག་རོགས་མི་སེར་དང་གྲོས་བསྟུན་རྐྱབ་སྦེ་འབད་ས་ལུ་འཆར་གཞི་འདི་མར་ལས་ཡར་བརྩམ་དགོ་ནི་འདི་གིས་དེ་བརྩམ་སྦེ་ང་བཅས་ས་གོ་གི་གནས་སྟངས་དང་འཁྲིལ་འབདཝ་ད་ལུ་ཡར་གྱི་སྒྲིག་གཞི་ལམ་ལུགས་དང་རྟགས་མཐུན་འབདཝ་ད་ལུ་ད་དཔེ་འབད་བ་ཅིན་ད་ཆོས་དང་ལམ་སྲོལ་མས། ཆོས་དང་ལམ་སྲོལ་ལུ་ད་ན་ཧིང་ཡང་ང་བཅས་བརྒྱ་ཆ་10་ལས་ལྷགཔ་སྦེ་བཏང་མ་ཆོགཔ་སྦེ་འདུག་ལགས། དུས་ཅི་ཡང་དེ་སྦེ་ར་ཨིན་མས་ལགས། ཨ་ནི་འབདཝ་ད་ལུ་ས་གོ་གི་གནས་སྟངས་དང་འཁྲིལ་འབདཝ་ད་ལུ་ཨ་ནི་བརྒྱ་ཆ་10་གི་འདི་ང་བཅས་ལ་ལུ་ནང་གྲུབ་འབྲས་ཐོན་མ་ཚུགས་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་དེ་སྦེ་ར་ཨ་ནི་ལཱ་རིམ་གཉིས་དེ་བཏང་འགྱོ་དོ་འོང་ཟེར། ག་ཅི་སྨོ་ཟེར་བ་ཅིན་ང་ཏེ་ཆོས་དང་ལམ་སྲོལ་ཟེར་རུང་ང་བཅས་རྒྱལ་ཡོངས་ཀྱི་ད་ག་ཅི་ལོ་རྒྱལ་ཡོངས་དགའ་སྤྲོ་འཛོམས་ཀྱི་ལྟ་བ་ལས་འབད་རུང་ད་ཀ་ཆེན་བཞི་འབདཝ་ད་ལུ་ཀ་ཆེན་གཅིག་གི་ནང་སུ་ཚུདཔ་ཨིན་མས། གཅིག་ང་བཅས་ཀྱིས་དེ་ཁག་ཆེ་བ་ཅིག་འདུག་ཟེར་གཟིགས་དགོཔ་ཅིག་འདུག་ཟེར་ཨིན་ལགས། ཏེ་ས་གནས་གཞུང་གི་བཅའ་ཁྲིམས་འདི་ང་བཅས་གནང་བཞག། དེ་ལས་སྒྲིག་གཞི་ད་རུང་རྩིས་ཞིབ་དབང་འཛིན་འདི་ཨ་ནི་གུ་ཞུ་དགོ་པས་ལགས། ད་ས་གནས་གཞུང་གི་བཅའ་ཁྲིམས་དང་འཁྲིལ་བ་ཅིན་ཏེ་ནཱ་རྒེད་འོག་གི་ནང་ལུ་ གོང་འཕེལ་གྱི་ཕྱག་ལཱ་མཛད་ནི་འདི་ཚུ་ག་ར་དབང་ཚད་འདི་ད་རེས་ཏེ་མི་སྡེ་འགོ་ཁྲིདཔ་འདི་ཚུ་ལུ་འདུག། ཨིནམ་ད་ལུ་ད་རེས་སྒྲིག་གཞི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་འབདཝ་ད་ལུ་ད་སྒྲིག་གཞི་འདི་ཤུགས་ཆེ་སུ་སུ་མཐོང་མི་ལགས། ང་བཅས་ཀྱིས་ད་རུང་འདི་ཚུ་ག་དེ་སྦེ་ད་ལཱ་འབདཝ་ད་ལུ་སྟབས་བདེཝ་མ་བདེཝ་ག་དེ་སྦེ་ཐོན་པས། དེ་ལས་བརྟེན་ཏེ་གིས་ལཱ་འདི་ཚུ་ཡང་ཕྱི་སུ་ཅིག་སྦེ་འགྱོ་ནི་འདུག་ག་ལགས། ག་དེ་སྦེ། ཨ་ནི་འདི་འགྱོཝ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ནཱ་རྒེད་འོག་རྐྱངམ་ཅིག་གིས་འབད་བ་མི་བཏུབ་པས་ལགས། ང་བཅས་རྒེད་འོག་ནང་ལས་གསོ་རིམ་སྒྲིག་སྟེ་གསོ་རིམ་བཟུང་སྟེ་གིས་སྦེ་ཏེ་རྫོང་ཁག་འབྲེལ་ཡོད་པའི་གི་རྫོང་ཁག་གི་ཡིག་ཚང་འདི་ཚུ་ནང་ལས་ཕར་ཡར་བཏངམ་འབདཝ་ད་ལུ་དམ་ཚུད་དོ་ཁོང་གིས་ངོས་ལེན་གནམ་མེད་ས་མེད་འབད་མི་བཏུབ་པས་ལགས། སྒྲིག་གཞི་ལམ་ལུགས་འགལ་སོ་ནུག་ཟེར་ང་བཅས་ཀྱིས་ཉེན་ཁ་མེད་པ་ཟེར། ཏེ་ཁོང་འདི་ཚུ་ལས་དོ་རུང་བསད་དེ་ཡར་མར་ཞུ་ཨ་ནི་བཟུམ་འབད་འབདཝ་ད་ལུ་ཅིག་དུས་ཚོད་ཨ་ནི་གིས་འགོརཝ་མས་ཟེར། ཨ་ནི་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གནས་གཞུང་གི་བཅའ་ཁྲིམས་འདི་འབད་རུང་བཏུབ་པས། ད་ད་ལྟོ་ད་ལོ་ལྟར་འཆར་དངུལ་གྱི་མ་དངུལ་གྱི་སྒྲིག་གཞི་དང་ལམ་ལུགས་འབད་དེ་ར་འབད་རུང་ད་ཅི་བཟོ་དགོཔ་འདུག་ཟེར་ཨིན་ལགས། ད་གཏན་འཁེལ་སྦེ་བཟོ་དགོཔ་འདུག། ཡང་ཅིན་སྒྲིག་གཞི་ད་བཅའ་ཁྲིམས་ནང་ལས་སྒྲིག་གཞི་ལམ་ལུགས་ཤུགས་ཆེ་སུ་ཅིག་སྦེ་འགྱོ་ཡི་པ་ལགས། ད་ལྟོ་ཚུན་ཚོད་ཨ་ནི་ཚུ་ད་ང་བཅས་གཞུང་གིས་འབད་རུང་ཐུགས་བཞེད་རྒྱ་ཆེ་ས་ལས་གཟིགས་ཏེ་གིས་སྦེ། ཚོགས་པའི་གི་སྐབས་ལུ་ད་དེ་ནང་ལུ་ད་སྟབས་བདེཝ་མ་བདེཝ་འདི་ཚུ་འདི་སྒང་ལུ་ད་ང་བཅས་ར་གིས་ཞུ་དགོ་པས་པ་ལགས། ད་ཨ་ནི་འབདཝ་ད་ལུ་རྫོང་ཁག་ཚོགས་འདུ་ནང་ཡང་གསུང་གྲོས་རེ་གནང་དོ་ག་འདི་ཚུ། འདི་ཚུ་ང་བཅས་ཀྱི་རྫོང་ཁག་ཚོགས་འདུ་ནང་ཨ་རྟག་ར་འཐོན་དོ་ཟེར་ཞུ་ནི་ལགས། འཐོན་ཏེ་ར་འབད་རུང་ང་བཅས་ཀྱིས་དེ་སྦེ་ར་གྲོས་འབུལ་ཕུལ་སྦེ་བཏང་དོ་ལགས། འདི་ནང་ལུ་སྐབས་སྐབས་འདི་ཡར་ལས་གྲོས་གཞི་འདི་ཚུ་ནང་ང་བཅས་ནཱ་ལས་ཕུལ། ཏེ་ཡར་ལས་ཏེ་ལན་ཡང་ཨ་ནེམ་ཅིག་མ་ཐོབ་བཟུམ་ཅིག་སྦེ་མཇལ་ཡི་ལགས། སྐབས་སྐབས་འདི་ཐོབ་དོ་མས། འདི་ནང་ལུ་ཏེ་ད་ར་ད་ཚར་གཅིག་སོང་ཚར་གཉིས་སོང་སྦེ་དེ་སྦེ་ར་ང་བཅས་ཀྱིས་ཕུལ་དོ་ཟེར། ཕུལཝ་ད་ལུ་ད་ལྟོ་ཏག་ཏག་སྦེ་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་ལན་ཐད་རི་བ་རི་སྦེ་ང་བཅས་ཀྱིས་ད་ལྟོ་ཐོབ་སྦེ་མི་ཚུགས་པས་ཟེར་ཞུ་ནི། ཅིག་ཨ་ནི་གིས་མས་ཟེར། ཏེ་ཅིག་ང་བཅས་ཀྱི་ད་སོ་ནམ་ཞིང་ལམ་དང་ད་མ་དངུལ་མང་སུ་འགྱོ་དགོ་པའི་དེ་གི་རྒྱུ་མཚན་འདི་ཡང་ཧེ་མ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་མཐའ་ཟུར་གྱི་རྒེད་འོག་ནང་ལས་ཕར་སོ་ནམ་ཞིང་ལམ་མེད། ཏེ་ཐ་ན་རྒེད་འོག་ལྟེ་བའི་ལམ་ཡང་མེད་པའི་སྒང་ལས་ད་རུང་གཡུས་སྒོ་ནང་ལུ་ཏེ་རྟ་ལུ་ཤུགས་ཆེ་སྦེ་སྦེ་ད་གུང་པ་རེ་རེ་ནང་ལུ་ད་རུང་ཡོད་མི་གིས་རྟ་ཁལ་སྦེ་འདྲེ་ཁལ་ཨ་ནི་བཟུམ་སྦེ་སྡོད། མེད་མི་གིས་ག་དེམ་ཅིག་མི་སྤྱང་ཀ་གིས་ར་རྟ་རེ་རེ་གཉིས་གཉིས་སྦེ་ཨ་ནི་བཟུམ་ལག་ལེན་འཐབ་སྡོད་ཡོད་ཟེར། འདི་ནང་ལུ་སྟབས་བདེ་བས་ཟེར། ད་འདི་རུང་སྣུམ་འཁོར་ལམ་ཡོད་ཞིནམ་ལས་ཏེ་སོ་ནམ་ཞིང་ལམ་ད་ང་བཅས་ཀྱིས་མ་རྩོལ་བ་འཐབ་མིན་འདུག་ཟེར་རུང་མི་སེར་གྱི་ཞུ་བ་དེ་སྦེ་ར་ཡོད་ཟེར་ཞུ་ནི། དམ་ཟེརཝ་ད་ལུ་ཏེ་ང་བཅས་ཀྱི་དཔལ་འབྱོར་གྱི་ཏེ་ཡར་ལྷོང་དགོ་པས་པ་ལགས། དཔལ་འབྱོར་ལྷོངམ་ད་ལུ་ར་ཁོང་སོ་ནམ་ཞིང་ལམ་ཟེར་མི་འདི་བམ་རོ་འདི་མས། སོ་ནམ་ཞིང་ལམ་ཕར་ལས་ཕར་འགྱོཝ་ད་ལུ་ཏེ་ང་བཅས་ཀྱི་དང་པ་ཏེ་ས་ལུད་བཀལ་ནི་ཅིག་འབད་རུང་ཕར་ལས་ཐོན་སྐྱེད་ཐོབ་སྟེ་གིས་སྦེ་གྲུབ་འབྲས་འདི་ཚུ་ཡར་བཀལ་ནི་འབད་རུང་ཏེ་སྣུམ་འཁོར་མེད་པ་ཅིན་པའུ་ཊར་འདི་ཚུ་འགྱོ་སའི་གི་ལམ་མེད་པ་ཅིན་ཏེ་ཁོང་འདི་གིས་ག་ར་སྒེར་ཏོག་ཁར་འབག་འབད་བའི་སྒང་ལས་ཨ་ནི་གིས་ད་བཅུག་མས་ཟེར་མི་སེར་འདི་ཚུ། ཨ་ནི་སྦེ་ཧེ་མ་འབད་བ་ཅིན་རྟ་འདི་ད་རྟ་གི་ཚབ་ལུ་སྦེ་སོ་ནམ་ཞིང་ལམ་འདི་ཏེ་བཏོན་ད་པ་ཅིན་ཁོང་གིས་དང་པ་མི་སེར་འདི་དང་པ་ཁོང་གི་སེམས་དགའཝ་མས། སེམས་དགའཝ་གིས་མ་ཚད་ཁོང་གི་སེམས་ཤུགས་བསྐྱེདཔ་མས་ཟེར། གྲུབ་འབྲས་ནང་ལུ་ཏེ་ང་བཅས་རྒྱལ་ཁབ་ཀྱི་ལྟ་བ་འདི་འདི་ནང་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་ཡར་ལྷོང་ཚུགས་ནི་མས་ཟེར་ཅིག་ང་བཅས་ཀྱིས་ཨ་ནི་ཨིན་ཟེར་ཞུ་ནི། ཏེ་ཆོས་དང་ལམ་སྲོལ་གྱི་ཐད་ཁར་ལྷོད་དེ་ར་འབད་རུང་ཏེ་ཧེ་མ་ར་ཕ་མ་གི་དང་ཕུ་གི་ང་བཅས་རྒྱལ་བ་གོངམ་འདི་ཚུ་གིས་ར་ང་བཅས་ཆོས་དང་ལམ་སྲོལ་ལུ་ཤུགས་བཏོན་གཙོ་བཏོན་ཏེ་སྡོད་པའི་རྒྱལ་ཁབ་ཅིག་སྦེ་ལྷག་པར་དུ་རང་སོ་གི་གཡུས་སྒོ་ནང་ལས་ལྷ་ཁང་མགོན་ཁང་དྲོ་པ་ཕྱི་རུ་བསང་གསུར་འདི་ཚུ་བཏང་སྟེ་གིས་སྦེ་ང་བཅས་ཀྱི་ཏེ་རྒྱལ་བ་གོངམ་འདི་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་ལྷག་པར་དུ་རྒྱལ་ཁབ་ཀྱི་ཞི་བདེ་ནང་ལུ་ད་ལྟོ་ར་འདི་ཆོས་དང་ལམ་སྲོལ་ལས་བརྟེན་ཏེ་ཡོད་མི་འདི་གིས་ཆོས་དང་ལམ་སྲོལ་གྱི་ཏེ་གྲུབ་འབྲས་ཏེ་ཁོང་གིས་ཐུགས་སྨོན་ལེགས་ཤོམ་གནང་གསོལ་ཁ་རེ་བཏང་འབད་བ་ཅིན་ཏེ་ང་བཅས་ཀྱི་ག་གི་ས་བ་ཁྲིམས་ཟེར་རུང་ཏེ་ཞི་བདེ་ཟེར་རུང་ཏེ་ཨ་ནི་ཞི་བདེ་འདི་ཨ་ནཱ་ལས་ཐོན་ནི་འདི་གིས་ང་བཅས་ཤུགས་འདི་ད་ཅ་ཤེས་སུ་དེ་སྦེ་ར་འགྱོ་དགོ་མི་འདི་དེ་སྦེ་ཨིན་ཟེར། དེ་འབདཝ་ད་ཨ་ནི་ཁོང་གཉིས་འགྱོ་དགོ་ག་ལོ། ད་ལྟོ་རྒེད་འོག་མིང་བཏགས་ཏེ་གིས་མེད་པར་སྤྱིར་བཏང་གི་ཞིབ་འཚོལ་ནང་ཨ་ནི་སྦེ་ཐོན་ནུག་པ་ལགས། ལ་ལུ་འདི་ཏེ་ཆམ་ཆིམ་ཆམ་ཆིམ་སྦེ་གནས་སྟངས་དང་འཁྲིལ་སྦེ་ར་ཨ་ཙི་ང་བཅས་ཀྱིས་རྩིས་འདི་རྐྱབ་དོ་པ་ལགས། ཨ་ནི་སྒྲིག་གཞི་དང་འཁྲིལ་ཏེ་ར་རྐྱབ་ནི་འབདཝ་ད་ལུ་ཏེ་ར་ས་གོ་གིས་སྦེ་གནས་སྟངས་ཨིན་ཅི་མིན་ཅི་བཏང་དགོ་ས་ལུ་འདི་ང་བཅས་ཀྱིས་མ་བཏང་འབད་བ་ཅིན་ཏེ་ང་བཅས་གྲུབ་འབྲས་ཐོན་ཚུགས་པར་ལཱ་ཁག་འདུག། ལཱ་གི་ཏེ་ཐོག་སྦེ་དེ་སྦེ་ཨ་ཙི་དུས་ཚོད་ཀྱི་ཨ་ནི་བཟུམ་ཕར་འགྱངས་འདི་ང་བཅས་དཀའ་ངལ་དེ་སྦེ་ཐོནམ་མས་ཟེར་ཞུ་ནི་ལགས། ད་འདི་སྒྲིག་གཞི་དང་འཁྲིལ་བ་ཅིན་ད་རུང་ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་འོང་འབབ་བཟོ་ཚུགས་པའི་གི་ནང་ལས་ཕར་ཏེ་ལས་འགུལ་འདི་ཚུ་བཙུགས་ཏེ་གིས་སྦེ་ཕྱག་ལཱ་མཛད་དགོ་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་མས་པ་ལགས། ད་ཨ་ནི་འབདཝ་ད་ལུ་ད་འོང་འབབ་བཟོ་ཚུགས་པའི་གི་ལས་འགུལ་འདྲཝ་ད་ཨ་ནི་བཟུམ་ད་ལས་སྣ་འདི་ཚུ་ད་ག་ཅི་ག་ཅི་ཟེར་མི་འདི་ར་མཛད་ཅི་ལགས་ནཱ་རྒེད་འོག་གི་ཁ་ཐུག་ལས། ད་འོང་འབབ་དང་འབྲེལ་བ་གི་ད་ལྟོ་ཚུན་ཚོད་ང་བཅས་ཀྱི་ནཱ་སི་ལིང་བི་རྒེད་འོག་བཟུམ་ཅིག་འབད་བ་ཅིན་ད་སོ་ནམ་དང་སྒོ་ནོར་དེ་ལས་ང་བཅས་ཀྱི་སོ་ར་ད་ཨ་ནི་ཞིང་ལམ་འདི་ཚུ་ལུ་ཤུགས་བཏོན་ཡི་ཟེར། ད་སོ་ནམ་གྱི་བཟུམ་ཅིག་འབད་བ་ཅིན་ང་བཅས་ཀྱིས་ད་ཨ་ནི་སོན་འདི་ཚུ་ཡང་བཀྲམ་སྤེལ་འབད་ཧེ་མ་ད་ཨ་ནི་བཟུམ་སྦེ་འབད་ཡི་ལགས། ཏེ་ན་ཧིང་འབདཝ་ད་ཏེ་སོན་བཀྲམ་སྤེལ་ནང་ཡང་ང་བཅས་མ་དངུལ་བཙུགས་མ་ཆོགཔ་སྦེ་རོགས་ལམ་སྟོན་དེ་སྦེ་ཡོད་ཞིནམ་ལས་ཏེ་ད་ལོ་གཉིས་དེ་ཅིག་ཏེ་མེདཔ་སྦེ་ཡར་སོ་ཡི་ཟེར་ཞུ་ནི། དེ་འབད་རུང་ང་བཅས་ལྟེ་བ་གི་ཁ་ཐུག་ལས་འབད་རུང་ཡང་གེ་ཛ་སོན་འདི་ཚུ་འབད་རུང་འདྲ། ཏེ་ཁོང་གིས་ཏེ་ང་བཅས་ཀྱི་ཨ་ནི་མི་སེར་འདི་ཚུ་གོ་བ་ཡང་དེ་སྦེ་ར་སྤྲོད་མས་པ་ལགས། ལམ་སྟོན་འདི་ཚུ་ཨ་ནེ་སྦེ་ཨིན་ཟེར། ད་སོ་ནམ་ཚོང་ཁང་འདི་འབད་དེ་ར་འབད་རུང་ཏེ་ཁོང་ཅ་ཆས་འདི་ཚུ་ཡང་ཉོ། ཏེ་ནང་ལས་ཐོན་པའི་གི་འོང་འབབ་འདི་ཚུ་ཡང་ཏེ་ཁོ་ཕྱི་ཁར་སོང་འབདཝ་ད་ལུ་ང་བཅས་ནཱ་བཟུམ་ཅིག་འབད་བ་ཅིན་ད་ལྟོ་ ད་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་མནོ་བསམ་བཏང་དགོཔ་ཅིག་ག་ཅི་འདུག་ག་ཟེར་མི་ཅིག་ཨིན་ལགས། ད་མཐུན་རྐྱེན་འདི་ཚུ་ག་ར་ཚང་སྟེ་གི་སྦེ་འདུག། ད་ནཱ་ལས་ཕར་ང་བཅས་ར་འབབ་ཁུངས་ཅིག་ཏེ་བཟོ་ནི་གི་དོན་ལས་ད་ང་བཅས་ར་སོ་ནམ་གྱི་ཐོན་ཁུངས་ཀྱི་ནང་ལུ་འབད་རུང་ད་ག་ཅི་གི་ཐད་ལུ་འབད་རུང་ད་མི་སེར་ད་འདི་ཚུ་གི་ཁ་ཐུག་ལས་མནོ་བསམ་ཅིག་བཏང་སྟེ་གི་སྦེ་ད་རྩ་འགེངས་དགོ་པས་ལགས། ལཱ་ཅིག་ག་ཅི་འབད་ནི་ཡོད་དེ་འབད་རུང་ལགས། མཐུན་རྐྱེན་ནང་དུ་བཙོང་ནི་གི་ཅ་ཆས་དང་ཐོན་ཁུངས་འདི་ཚུ་ག་ཅི་ཡང་ཐོན་ཏེ་གི་སྦེ་དེ་འབད་རུང་བཙོང་ཚུགས་པའི་གི་ལམ་འདུག། ད་ཨ་ནི་འབདཝ་ད་མི་སེར་འདི་ཚུ་གི་ཁ་ཐུག་ལས་ཤུགས་ཅིག་ག་དེ་སྦེ་བཏོན་དོ་ག་ཟེར་མི་ཅིག་ལགས། ད་ད་ལྟོ་ང་ར་གི་ནཱ་གསེར་གླིང་པའི་རྒེད་འོག་15གི་ད་མི་སེར་ག་ར་ལུ་ཏེ་གུང་པ་རེ་རེ་བཞིན་དུ་ལུ་མནོ་བསམ་བཏང་སྦེ་ཞུ་དོ་ཅིག་འབད་བ་ཅིན་ང་བཅས་ད་ལྟོ་འདི་ད་ནཱ་གཞུང་གིས་ཧེ་མ་དང་ཕྱདཔ་ད་འདི་ང་བཅས་ཡར་རྒྱས་གོང་འཕེལ་ལས་བཏང་སོང་། ཨ་ནཱ་ཤིང་ལམ་འདི་ཚུ་ཡོད། ད་གློག་མེད་མི་ཚུ་ལུ་གློག་མེ་ཡོད། ཆུ་ལེགས་ཤོམ་མེད་པ་ཅིན་ཆུ་འདི་ཚུ་ཅོག་སྦེ་ང་བཅས་ཡོདཔ་འབདཝ་ད་ལུ་ཏེ་འདི་ཚུ་འདི་བཏུབ་ར་བཏུབ་པས་ཟེར་ང་བཅས་ཁ་ཐུག་ལས་གཞུང་ལུ་གནམ་མེད་ས་མེད་བཀའ་དྲིན་ཆེན་པོ་ཡོད་ཟེར་ཞུ་ནི། དེ་འབདཝ་ད་ལུ་ང་བཅས་མི་སེར་ཟེར་མི་འདི་ད་ལ་ལུ་ཡོན་ཏན་ཡོད་མི་ལ་ལུ་མེད་མི་ཏེ་ལ་ལུ་མནོ་བསམ་བཏང་ཤེས་མི་མ་ཤེས་མི་ག་ར་འདི་ནང་ལ་སི་ཀོ་སི་སྦེ་ཡོདཔ་འབདཝ་ད་ལུ་མ་པ་ང་བཅས་ས་གནས་ནང་ལུ་ལཱ་ཁག་འདི་རྐྱབ་མས་ཟེར་ཞུ་ནི་ལགས། ཧ་གོ་བ་ལུ་གདོང་ལེན་བྱུང་མས་ཟེར། གདོང་ལེན་བྱུང་སྟེ་ར་འབད་རུང་ང་བཅས་གོ་བ་བརྡ་སྤྲོད་འདི་ར་ལེགས་ཤོམ་སྦེ་སྤྲོད། ཏེ་ང་བཅས་ཀྱིས་ད་ལེགས་ཤོམ་སྦེ་ལྟ་རྟོག་དང་དབྱེ་ཞིབ་ད་ཐ་ན་ང་བཅས་ཀྱིས་ད་རྒེད་འོག་ཁ་ལས་ཕར་སོ་ནམ་རྒྱ་སྐྱེད་ལས་རོགསཔ་དང་སྒོ་ནོར་ལས་རོགསཔ་འདི་ཚུ་གིས་འབད་དེ་ར་འབད་རུང་ད་སྨན་ཁང་འབད་དེ་ར་འབད་རུང་ཤེས་རིག་འབད་དེ་ར་འབད་རུང་ང་བཅས་གཅིག་སྒྲིལ་གྱི་ཐོག་ལས་སྦེ་ད་ལགཔ་མཐུད་དེ་གི་སྦེ་ག་ར་ཧིང་སངས་ས་དཔེ་སྟོན་པ་ཅིན་རུང་མི་སེར་གྱིས་འདི་ཡར་མར་འབད་སའི་ས་གོ་མིན་འདུག་ཟེར། ད་ཁོང་ར་གིས་ལཱ་ཅིག་འབད་དེ་ར་འབད་རུང་ཏེ་རུང་ད་ཐ་ན་ད་ཨ་རྒས་ཨང་རྒས་ཅིག་འབད་རུང་ལག་པར་ཁཝ་བཤེད་དེ་གི་འབད་རུང་ལཱ་འབདཝ་མས་ཟེར་ཞུ་ནི་ལགས། ང་བཅས་ནཱ་ས་གནས་བཟུམ་ཅིག་འབད་བ་ཅིན་དེ་བ་འདི་ས་ཕུ་ལས་སྡོད་ནི་མིན་འདུག་ལགས། ཨ་ནི་འབད་ནི་དེ་གིས་ཧེ་མ་འབད་ས་ད་དབུལ་ཕོངས་ཀྱི་དཀའ་ངལ་ལས་ང་བཅས་ཀྱིས་ད་དཀའ་ངལ་ཡོད་པའི་གི་རྒེད་འོག་ཅིག་ང་ར་གི་རྒེད་འོག་ཚུད་དེ་ཡོད་པས་ལགས། ད་ན་ཧིང་ལས་འབད་བ་ཅིན་དེ་ནང་ང་བཅས་ད་ཨ་ནི་ལས་རྩ་མེད་བཏང་སྦེ་ང་བཅས་ཐོན་ཚུགས་ཚུགསཔ་སྦེ་ག་ཅི་སྨོ་ཟེར་བ་ཅིན་རུང་ཨ་ལན་ཇི་གི་འོང་འབབ་ཅིག་འདུག། ཏེ་གེ་ཛ་གི་ལཱ་ཆམ་ཆིམ་འབད་མི་ཧེ་མ་ས་སྟོངམ་ཡོད་མི་འདི་ཚུ་ས་སྟོངམ་ད་མེདཔ་སྦེ་ག་ར་གིས་ནི་དེ་ཡང་མ་ལང་པར་ལ་ལུ་གཞུང་ས་ཚུད་མི་ལགས། ད་ཨ་ནི་སྐྱེལ་ཅིག་ནང་ལུ་ལག་ལེན་འཐབ་ནི་གི་དོན་ལུ་ཨ་ནི་བཟུམ་སྦེ་འབདཝ་ད་ལུ་མི་སེར་འདི་ང་བཅས་ཀྱིས་ཞུ་དགོཔ་ག་ནི་མེད། ཁོང་ཧ་ཡང་གོཝ་མས། ཏེ་རུང་རྒེད་འོག་གི་གནས་ཚད་ནང་ལུ་ང་བཅས་ཀྱིས་འབད་ཚུགས་ཚུགསཔ་ཅིག་འཆར་དངུལ་བགོ་བཀྲམ་འདི་ཚུ་འབད་རུང་ཁོང་ར་གིས་ད་ཐ་ན་ང་བཅས་རྒེད་འོག་ནང་ལས་མ་རནམ་སྦེ་ཧེ་མ་ར་སྤྱི་ཁར་ང་བཅས་སྐོར་རོ་རོ་འགྱོ་སྟེ་གིས་ཁོང་འཛོམས་འདུ་རྐྱབ་སྦེ་གོ་བ་ཡང་ང་བཅས་ཀྱིས་དེ་སྦེ་ར་སྤྲོད་དོ་ལགས། ང་བཅས་ཀྱིས་རྒབ་མ་ཚུགས་པའི་ཤུལ་ཁ་ལུ་སྐབས་སྐབས་རྫོང་ཁག་ཐུག་འོངམ་ད་ལུ་རྫོང་ཁག་གིས་དེ་སྦེ་ར་སྤྲོད་པ་ཁོང་དྲག་ཤོས་རྫོང་བདག་ཁོ་ར་གིས་ཨུ་ཚུགས་རྐྱབ་སྟེ་ར་བྱིན་ནི་འདུག། དེ་ལས་མར་དྲུང་ཁག་གིས་ད་དེ་སྦེ་དྲག་ཤོས་དྲུང་པ་ཁོ་ར་གིས་ར་ཨ་ནི་སྦེ་བྱོན་འབདཝ་ད་ལུ་མི་སེར་ལུ་ཏེ་ད་རྣམ་པ་སྣ་ཚོགས་སྦེ་ཁོང་ཡོན་ཏན་ཐོབ། ཡོན་ཏན་ཐོབ་ཞིནམ་ལས་ཁོང་གིས་ད་ཨ་ནི་ལག་ལེན་འཐབ་མས་ཟེར། ད་ཨ་ལུ་འདི་ཚུ་འབད་དེ་ར་འབད་རུང་ཧེ་མ་དང་མི་འདྲ་ལགས། དུས་ཅི་ད་འདི་ཨ་ལུ་འདི་ཚུ་ད་ང་བཅས་དེང་སང་གི་ལམ་ལུགས་ནང་ལུ་ག་ར་ཆོས་བལྟ་མི་སྦེ་སྦེ་ཨ་ལུ་འདི་ཚུ་གིས་ནམ་རྒྱུན་ལུ་ཧེ་སྦེ་ཨཔ་ཏེ་འདི་ཚུ་བསླབ་བྱ་འདི་ཚུ་བྱིན་ལགས། ཨ་ནི་སྦེ་ཨིན་མས། ད་ཧེ་མ་ཨ་ནི་ཨིན་སྨ་རེ། ད་མེན་པས་ཟེར་བའི་སྒང་ལས་ཁོང་གིས་ད་འགྱོ་བ་འགྱུར་ཅིག་རྐྱབ་ཚུགས་པ་འདི་ལཱ་ཁག་ཡོད་ལགས། ཨིན་དེ་ར་འབད་རུང་དྲག་གེ་དྲག་གེ་དྲག་གེ་སྦེ་ང་བཅས་ལའིན་ནང་ཏེ་འོང་ཚུགས་པས་ཟེར། ཨ་ནི་འབད་ནི་འདི་གིས་ང་བཅས་མི་སེར་གྱི་ལཱ་ད་མ་འབད་ནི་གི་དོགས་པ་ག་ནི་མེད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ནཱ་རྒཔོ་གིས་གསུངས་མི་མས་ལགས། ད་ཧེ་མ་ང་བཅས་ར་ནཱ་གསེར་ལམ་པའི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་མཐའ་ཟུར་གྱི་ཏེ་རྒེད་འོག་ཅིག་སྦེ་ཏེ་ནང་དོན་འདི་ལས་མི་སེར་གྱི་འཚོ་བའི་གནས་སྟངས་འདི་ཡང་གེ་ཛ་ཅིག་གུ་བརྟེན་ཏེ་གིས་སྦེ་སྡོད་ནུག། ད་རིས་འབད་བའི་སྒང་ལས་ང་བཅས་ཡང་ནཱ་འོང་བལྟཝ་ད་ལུ་ལམ་འདི་ཚུ་ལྷོད། སློབ་གྲྭ་འདི་ཚུ་བཙུགས། སྨན་ཁང་འདི་ཚུ་བཙུགས། ད་གློག་མེ་འདི་ཚུ་ལྷོད་སྦེ་འབདཝ་ད་ལུ་གནམ་མེད་ས་མེད་ད་རྒེད་འོག་ནང་ལས་ཕར་གནས་སྟངས་ཧེ་མ་མཐའ་ཟུར་ནང་གི་རྒེད་འོག་འདི་ཚུ་ཡང་ད་རིས་གོང་འཕེལ་འགྱོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། དེ་གིས་མ་དོ་བར་ད་མ་དོ་བར་ང་བཅས་ར་ད་མི་སེར་གྱི་ཁ་ཐུག་ལས་འབད་རུང་ཁོང་གི་ཁ་ཐུག་ལས་ཤུགས་བཏོན་ཏེ་གིས་སྦེ་ད་འབབ་ཁུངས་ཡོད་པའི་གི་ལཱ་འདི་ཚུ་ད་རིས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་ཨ་ལན་ཇི་འདི་ཚུ་བཙུགས། དེ་ས་འདི་གིས་ཡང་མ་ལང་པར་ད་ང་བཅས་ར་བཟའ་ཅི་འབད་ནི་གི་དོན་ལས་གཞུང་གི་ས་འདི་ཚུ་ཡང་ཁང་གླ་ཁར་ལེན་ནི་གུ་ད་རིས་ཏེ་རྒེད་འོག་གི་ཏེ་བདག་སྐྱོང་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་སེར་འདི་ཚུ་གི་ཁ་ཐུག་ལས་འབད་རུང་གནམ་མེད་ས་མེད་ཏེ་ཤུགས་བཏོན་པའི་གི་ཏེ་གནས་ཚད་ཅིག་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ད་རིས་ལས་རིམ་འབད་བ་ཅིན་ཏེ་ནཱ་གསེར་ལམ་པའི་རྒེད་འོག་ནང་ལས་སྦེ་ཏེ་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་9པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་མཐུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་གྱི་ས་ཁོངས་ནང་ལུ་བཙག་འཐུ་འགོ་འདྲེན་འཐབ་ནི་ཨིན་མི་ལུ་བརྟེན་གཤམ་འཁོད་ཀྱི་ཚེས་གྲངས་དང་དུས་ཚོད་ཁར་ས་མཚམས་ཀྱི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཁར་ས་མཚམས་ཀྱི་ས་གོ་ནང་ཡོད་པའི་སྲུང་སྐྱོབ་འབད་མི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་6ལུ་ཧཱ་མེ་རི་སྤུན་གསུམ་རང་ལུགས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྡེ་ཚན་རེའི་ནང་རྩེད་འགྲན་པ་11དགོཔ་དང་རྒྱལ་ཡོངས་ཀྱི་ནང་ལུ་དྲག་ཤོས་སྦེ་ངོས་འཛིན་འབད་དེ་ཡོད་པའི་རྩེད་འགྲན་པ་གཉིས་བཙུགས་ད་ཆོག་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000་དང་སྦྲགས་སྤྱི་ཟླ་10པའི་སྤྱི་ཚེས་1གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17673444དང་77745233གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏུགས་འབད་མི་དེ་གིས་འབྲེལ་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་རལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པི་རའི་ཝེཊ་ལི་མི་ཊེཌ་གྱི་ངོས་འཛིན་ཅན་གྱི་ཚོང་འབྲེལ་འཐབ་ནི་ཨིན་མས། ཁོང་གིས་ High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་རལ་ཧཱརཌ་ཝེར་སི་ཊོར་དང་གཅིག་ཁར་17790511དང་17933580། ཡང་ཅིན་manralcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཆ་བོ་སྦས་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831 དང་ཡང་ན་17752368 ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། བུམ་ཐང་དེ་ལས་དར་དཀར་ན་ལགས། ལགས་སོ། རྒྱབ་སྐྱོར་རྒྱབ་སྐྱོར། ལགས་སོ། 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 ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་རིམ་པ་ཟླཝ་ལྷགཔ་ཅིག་ཡོད་མི་དང་བསྟུན་ཐིམ་ཕུག་ཀུན་གསལ་ཕོ་བྲང་དང་ལྕགས་ནག་མི་ཐང་ནང་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་ལས་རིམ་འོག་ལུ་དར་དཀར་ན་རྫོང་ཁག་ལས་ནདཔ་3700་དེ་ཅིག་གིས་གསོ་བའི་ཞབས་ཏོག་འདི་ལེན་ཡོདཔ་ཨིན་མས། སེ་ར་དྲང་ཕུ་ཁྲོམ་ཁར་འབྲུག་ཨོ་ལིམ་པིག་ཚོགས་པའི་རྩེད་རིགས་སྤྱི་དོན་ཁང་དེ་ཁ་ཙ་སྒོ་འབྱེད་འབད་ནུག། ད་གནས་ཚུལ་ཁ་གསལ། འབྲུག་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་རིམ་པ་ཟླཝ་ལྷགཔ་ཅིག་ཡོད་མི་དང་བསྟུན་ཐིམ་ཕུག་ཀུན་གསལ་ཕོ་བྲང་དང་ལྕགས་ནག་མི་ཐང་ནང་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། ཏེ་ད་ལྟོ་ཚུན་ཆོས་སྡེ་གི་འགོ་ཁྲིདཔ་50་མ་ལངམ་ཅིག་གིས་དབུ་བཞུགས་གནང་ནི་སྦེ་གཏན་འཁེལ་སོང་ནུག། དེ་དང་གཅིག་ཁར་ཆོས་སྡེ་གི་འགོ་ཁྲིདཔ་དབུ་བཞུགས་གནང་མི་གྱངས་ཁ་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། སྨོན་ལམ་ཆེན་མོ་འདི་དུས་ཅི་སྤྱི་ཟླ་11་པའི་སྤྱི་ཚེས་4་ལས་19་ཚུན་གནང་ནི་ཨིནམ་ད་དེ་ནང་འཛམ་གླིང་རྒྱལ་ཁབ་ཚུ་ནང་ལས་ནང་ཆོས་ཉམས་ལེན་པ་དང་ནང་པའི་མཁས་མཆོག་ཚུ་འཛོམས་ནི་ཨིན་མས། ལས་རིམ་འདི་ཡང་གཞུང་གིས་འགོ་འདྲེན་འཐབ་ནི་ཨིནམ་ད་དེ་གི་དོན་ལུ་བཅའ་སྒྲིག་ཚུ་གཞུང་གྲྭ་ཚང་དང་དཔལ་འབྲུག་ཞིབ་འཇུག་ལྟེ་བ་གིས་རྐྱབ་དོ་ཡོདཔ་སྦེ་བཤད་ཅི། སྤྱི་ཟླ་11་པའི་ཚེས་4་ལས་7་ཚུན་གནང་ནི་ཨིན་མི་བརྒྱ་བཞི་བདེ་མཆོག་གི་སྐུ་རིམ་གྱི་དོན་ལས་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། ཏེ་སྐུ་རིམ་འདི་ཀུན་གསལ་ཕོ་བྲང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་མཛད་ནི་ཨིན་མས། དེ་བཟུམ་སྦེ་ར་སྤྱི་ཚེས་8་ལས་10་ལས་ལྕང་གླིང་མི་ཐང་ནང་སྦེ་འཛམ་གླིང་ཞི་བདེ་གི་དོན་ལུ་གསང་སྔགས་རྡོ་རྗེ་ཐེག་པའི་སྨོན་ལམ་གནང་ནིའི་ལས་རིམ་འདུག། དེ་ནང་སྐྱབས་རྗེ་རིན་པོ་ཆེ་དང་གཞན་མི་ཆོས་སྡེའི་འགོ་ཁྲིདཔ་ཚུ་གིས་དབུ་བཞུགས་གནང་ནི་ཨིན་མས། དེ་དང་གཅིག་ཁར་དཀྱིལ་འཁོར་བཞེངས་ནི་གི་ལཱ་ཚུ་ཡང་འབད་བའི་བསྒང་ར་འདུག། ཏེ་སྤྱི་ཚེས་10་ལུ་བླམ་ཚུ་གིས་མི་མང་ལུ་དབང་གནང་ནི་ཨིནམ་ད་སྤྱི་ཚེས་11་ལུ་འཛམ་གླིང་ཞི་བདེ་གི་དོན་ལུ་བཛྲ་གུ་རུ་བསག་ནི་ཨིན་མས། དེ་ལས་སྤྱི་ཚེས་12་ལས་14་ཚུན་སྐྱབས་རྗེ་མཆོག་གིས་དཔལ་དུས་ཀྱི་འཁོར་ལོའི་དབང་གནང་ནི་ཨིན་མས། ཏེ་ལས་རིམ་མཇུག་ར་སྤྱི་ཚེས་15་ལས་19་ཚུན་སྐྱབས་རྗེ་མཆོག་གིས་ཐིམ་ཕུག་ཚ་ལུ་མ་ཕེ་ལུ་སྦེ་ཨ་ནེམ་ཚུ་ལུ་དགེ་སློང་མའི་སྡོམ་པ་གནང་སྟེ་མཇུག་བསྡུ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལའུ་རི་རྒེད་འོག་གི་དགའ་བའི་གླིང་གཡུས་ཚན་ནང་སོ་ནམ་པ་ཚུ་གིས་ལོ་དག་པ་ཅིག་གི་ཧེ་མ་ལས་ཧེ་ལན་ཅི་གི་ལཱ་འབད་ནི་འགོ་བཙུགས་ཏེ་འོང་འབབ་ཀྱི་གཞི་གཙོ་བོ་ཅིག་ལུ་གྱུར་ཏེ་ཡོདཔ་ཨིན་མས། ཨིན་རུང་ད་རེས་ཧེ་ལན་ཅི་ལ་ལུ་ཤི་དོ་ཡོདཔ་ལས་སོ་ནམ་པ་ཚུ་འོང་འབབ་ལུ་ཐོ་ཕོག་ནི་མས་ཟེར་བའི་ཚ་གྱང་ལངས་ཏེ་འདུག། ལའུ་རི་རྒེད་འོག་ནང་ཨ་ལན་ཅི་གི་ལཱ་འབད་མི་སོ་ནམ་པ་ཅིག་ཡེ་ཤེས་དབང་འདུས་ཨིནམ་ད་ཁོ་དང་ཁོ་རའི་བཟའ་ཚང་འཚོ་བ་སྐྱོང་ནི་གི་དོན་ལས་འོང་འབབ་ཀྱི་གཞི་གཙོ་བོ་ར་ཨ་ལན་ཅི་ལུ་བརྟེན་དོ་ཡོདཔ་ཨིན་མས། ན་ཧིང་ཁོ་གིས་ས་གཞི་ཨེ་ཀར་2་དེ་ཅིག་ནང་ཨ་ལན་ཅི་བཙུགས་ཏེ་འོང་འབབ་འབུམ་ཕྱེད་དང་བཞི་དེ་ཅིག་བཟོ་ནུག། ཏེ་དུས་ཅི་ཨ་ལན་ཅི་འདི་ཤུལ་མའི་ཟླཝ་ལས་བསྡུ་ནི་འགོ་བཙུགས་ནི་ཨིན་མས། སེམས་ཅན་བ་གིས་བཟའ་ནི་ཉོག་མ་ལ་ལྷག་ས་ཨ་ ཧེ་མ་གེ་ཛ་དང་གཞན་མི་ཚོད་བསྲེ་ཚུ་གི་ལཱ་འབད་བའི་སྐབས་རི་ཁའི་སེམས་ཅན་གྱིས་བཞག་མ་བཏུབ་ལས་ང་གིས་ཨ་ལན་ཅི་གི་ལཱ་འབད་ནི་འདི་འགོ་བཙུགས་ཅི། ད་རེས་ང་གིས་འོང་འབབ་གཙོ་བོ་ར་ཨ་ལན་ཅི་གིས་བཟོ་དོ། དེ་ལས་ཐོབ་མི་འོང་འབབ་འདི་གིས་ཨ་ལུ་ཚུ་གི་ཟད་འགྲོ་བཏང་དོ། ཁར་ཙ་ཐུར་ཤོ་ན་གོ་ལ། གཞན་མི་ལོ་ཐོག་ཚུ་དང་ཕྱདཔ་ད་ཨ་ལན་ཅི་འདྲ་བས། ན་ཧིང་ཨ་ལན་ཅི་ཀེ་ཇི་གང་ལུ་ཏི་རུ་1500་རེ་ཐོབ་ཅི། ཏེ་བསྡོམས་ཏེ་འོང་འབབ་འབུམ་གཅིག་དེ་ཅིག་བཟོ་ཡི། ཀེ་ཇི་སྒོར་མ་30་ཨ་ནི་བཙོང་མ། ཨིན་རུང་དུས་ཅི་ཨ་ལན་ཅི་ལ་ལུ་ཤི་དོ་ཡོདཔ་ལས་སོ་ནམ་པ་ཚུ་འོང་འབབ་བཟོ་མ་ཚུགས་པར་འཚོ་བའི་གནས་སྟངས་ལུ་ཐོ་ཕོག་ནི་མས་ཟེར་ཚ་གྱང་ལངས་ཏེ་འདུག། ན་ཧིང་ཨ་ལན་ཅི་གི་ཐོན་ཤུགས་ཡོད་པའི་སྐབས་འོང་འབབ་འབུམ་གཉིས་དེ་ཅིག་བཟོ་ཡི། ཨིན་རུང་དུས་ཅི་ཨ་ལན་ཅི་ལ་ལུ་ཅིག་ཤི་དོ་ཡོདཔ་ལས་ཚ་གྱང་ལངས་དོ། ཆརཔ་མ་རྐྱབ་ལས་བརྟེན་ཨ་ལན་ཅི་ཚུ་ཉིམ་གིས་སྐམ་སྟེ། གཞན་འདི་ཨ་ལན་ཅི་བཙུགས་ཏེ་ལོ་ལྔ་དང་དྲུག་གི་རྒྱབ་ལས་རྐྱངམ་ཅིག་ཤིཝ་ཨིན་མས། ཨིན་རུང་ད་རེས་ཨ་ལན་ཅི་ལོ་གཉིས་དང་གསུམ་འགྱོ་མི་ཚུ་ཡང་ཤིཝ་མས། ད་རེས་འབུཔ་གིས་ཨ་ལན་ཅི་དག་པ་ཅིག་ལུ་རྐྱངམ་ཅིག་གནོདཔ་བཀལ་ཡོད་རུང་ཤུལ་ལས་ག་ར་ལུ་གནོདཔ་བཀལ་ནི་གི་ཉེན་ཁ་ཡོདཔ་ལས་ལཱ་འབད་མི་འདི་ཁུངས་ར་མེདཔ་འགྱོ་ནི་མས། ཨ་ལན་ཅི་ལུ་འབུཔ་གིས་གནོདཔ་བཀལཝ་མས། ད་རེས་གནོདཔ་དེ་ཅིག་ར་མ་བཀལཝ་ཨིན་རུང་ཤུལ་ལས་ག་ར་ལུ་གནོདཔ་བཀལ་ནི་གི་ཉེན་ཁ་ཡོདཔ་ལས་ཚ་གྱང་ལངམ་མས། རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་ད་ལྟོ་ཚུན་སོ་ནམ་པ་ཚུ་ལས་སྙན་ཞུ་ག་ནི་ཡང་མ་ལྷོད་ཟེར་ཨིན་མས། ཨིན་རུང་འགོ་དཔོན་ཚུ་གིས་གནད་དོན་འདི་བརྟག་ཞིབ་འབད་དེ་ཐབས་ལམ་ཚུ་སྟོན་ནིའི་དོན་ལུ་ཐོ་ཕོག་ཡོད་མི་ཁྱིམ་གུང་པ་ཚུ་ནང་འགྱོ་ནི་གི་འཆར་གཞི་ཡོད་ཟེར་བཤད་ཅི། ད་རེས་བསམ་གྲུབ་ལྗོངས་མཁར་ལུ་རྒེད་འོག་11་ག་ར་ནང་ཨ་ལན་ཅི་གི་ལཱ་འབད་དོ་ཡོདཔ་ད་དེ་གི་ནང་ལས་གསེར་ཐིག་དང་མར་ཚ་ལ་དེ་ལས་ལའུ་རི་རྒེད་འོག་གསུམ་གྱི་སོ་ནམ་པ་ཚུ་གིས་འོང་འབབ་ཀྱི་གཞི་གཙོ་བོ་ར་ཨ་ལན་ཅི་ལུ་བརྟེན་དོ་ཡོདཔ་ཨིན་མས། ཏེ་བསམ་གྲུབ་ལྗོངས་མཁར་ལས་ལོ་རེ་ཆད་ར་ཨ་ལན་ཅི་སྣུམ་འཁོར་ཊག་16་དེ་ཅིག་གི་རྩིས་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀི་ལི་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། མི་དབང་མངའ་བདག་རིན་པོ་ཆེའི་གསོ་བའི་སྐུ་མདུན་ལས་རིམ་འོག་ལུ་དར་དཀར་ན་རྫོང་ཁག་ལས་ནདཔ་3700དེ་ཅིག་གིས་གསོ་བའི་ཞབས་ཏོག་ཐོབ་ཡོདཔ་ཨིན་མས། ཏེ་བདུན་ཕྲག་གཉིས་ཀྱི་ལས་རིམ་སྐབས་ལུ་རྫོང་ཁག་འདི་ནང་གསོ་བའི་མཁས་མཆོག་དྲུག་གིས་ཞབས་ཏོག་བྱིན་ཡོདཔ་ད་ལས་རིམ་མཇུག་འདི་ཡང་ད་རིས་འབྲུག་རྒྱལ་སྒང་ལུ་སྦེ་འགོ་འདྲེན་འཐབ་ནུག། གསོ་བའི་སྐྱིད་སྡུག་ཞབས་ཏོག་ལས་རིམ་འདི་གི་སྐབས་ལུ་འབུ་ངན་མེད་པའི་ནད་གཞི་གི་རིགས་གུ་རམ་གྱི་ནད་དང་ཁྲག་ཤུགས་དེ་ལས་རུས་ཚིགས་ཀྱི་ནད་གཞི་ཚུ་ས་གནས་དེ་ཁར་ཁྱབ་ཆེཝ་ཡོདཔ་སྦེ་བདའ་ཟིན་ནུག། ཏེ་གཡུས་ཁའི་མི་སེར་ཚུ་གི་དོན་ལུ་ལས་རིམ་དེ་བཟུམ་ལས་བརྟེན་སྨན་བཅོས་འབད་ནི་གི་དོན་ལས་ས་ཐག་རིང་སར་འགྲོ་འགྲུལ་འབད་མ་དགོཔ་ལས་ཟད་འགྲོའི་ཐད་ཁར་ཁེ་ཕན་སྦོམ་སྦེ་ར་བྱུང་སྟེ་འདུག། གསོ་བའི་ཁ་ཐུག་ལས་ཨ་ནི་བཟུམ་སྦེ་སྐྱིད་སྡུག་གི་ལས་རིམ་ཅིག་གནང་འབདཝ་ད་ལུ་ང་བཅས་ནཱ་འབྲུག་རྒྱལ་སྒང་ལུ་ཨ་ནི་སྦེ་གོ་སྐབས་ཅིག་གནང་འབདཝ་ད་ལུ་ང་བཅས་ནཱ་གི་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདུག་ལགས། དང་པ་ཅིག་ལུ་ག་དེ་ཕན་ཐོགས་འདུག་ཟེར་བ་ཅིན་ང་བཅས་ནཱ་གི་མི་རྒན་ཤོས་འདི་ཚུ་ལ་ལུ་སྣུམ་འཁོར་ནང་ཕར་དང་ཚུར་འགྲོ་འགྲུལ་འབད་མི་ཚུགས་པས་ལགས། ཐག་རིང་ས་ལུ་ཁ་ལས་བཅུག་ཨ་ནི་སྦེ་སྦེ་དང་པ་ཅིག་ལུ་སྣུམ་འཁོར་རེ་མི་ཐོབ་པས། སྣུམ་འཁོར་ཐོབ་སྟེ་འབད་རུང་ལ་ལུ་གིས་འགྲོ་འགྲུལ་འབད་མི་ཚུགས་པས་ལགས། དུས་གསུམ་ང་ཧེ་ན་སྨན་ཁང་ནང་ར་ས་ལགས། སྨན་ཁང་ ལས་རིམ་འདི་གིས་ང་ལུ་གནམ་མེད་ས་མེད་ཕན་ཐོགས་ཅི། ང་གི་ཁྱིམ་ཚང་ཚུ་ཡང་ཞབས་ཏོག་ལེན་ནི་གི་དོན་ལུ་ནཱ་ལུ་འོང་ཡི། ཁྱིམ་ཚང་ད་རེས་ལེ་ཤ་ར་ས་འོང་ན། ལས་རིམ་དེ་གི་སྐབས་ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་བདུན་དང་ལས་རོགསཔ་11གིས་སོ་གི་སྨན་བཅོས་དང་གཞན་མི་གསོ་བའི་སྨན་བཅོས་ལེ་ཤ་ཅིག་ར་བྱིན་ནུག། དེ་མ་ཚད་གཤག་བཅོས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ཡོདཔ་ད་དར་དཀར་ན་ཁྲོམ་དང་དར་དཀར་དཔལ་ལ་དེ་ལས་འབྲུག་རྒྱལ་སྒང་ལུ་ཨེན་ཌོ་སི་ཀོ་པི་དང་ཨལ་ཊ་སའུནཌ་གི་ཞབས་ཏོག་ཚུ་ཡང་བྱིན་ནུག། ཏེ་སྐྱིད་སྡུག་གསོ་བའི་ལས་རིམ་འདི་ད་རེས་ཀྱིས་འབདཝ་ད་ཐེངས་གཉིས་པ་ཨིནམ་ད་ཐེངས་དང་པ་འདི་སྤྱི་ལོ་2019ལུ་འགོ་འདྲེན་འཐབ་ནུག། དེ་མ་ཚད་གསོ་བའི་མཁས་མཆོག་ཚུ་གིས་གནམ་དགུན་ལུ་ལྷ་མོའི་རྫིང་ཁ་དྲུང་ཁག་ནང་ལུ་ཡང་འགྱོ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཁ་ཙ་ཕྱི་རུ་ཆུ་ཚོད་5དེ་ཅིག་ཁར་དར་དཀར་ན་ཉི་ཆུ་ལ་རྒེད་འོག་གི་ཐང་རི་སྦུག་གཡུས་ཚན་ནང་གླངམོ་ཆེ་ཅིག་དཀྲོག་བརྡབ་རྐྱབ་བསད་དཔ་ཨིན་མས། ཏེ་གནས་ཚུལ་བྱུང་མི་ཚུ་དང་འཁྲིལཝ་ད་གླངམོ་ཆེ་འདི་དུམ་ལངས་ཏེ་གནོདཔ་བཀལ་ནི་བཟུམ་སྦེ་ཡོདཔ་ལས་གླིང་ག་གི་འགོ་དཔོན་ཚུ་གིས་དཀྲོག་བརྡབ་རྐྱབ་དགོཔ་ཐོན་ནུག་ཟེར་བཤད་ཅི། གླངམོ་ཆེ་འདི་གུ་བསྡོམས་ཀྱིས་མདེའུ་དགུ་ཕོག་ཡོདཔ་ཨིན་མས། ཕེབས་བསུ་རི་དྭགས་ས་ཁོངས་ཀྱི་ནགས་ཚལ་གཙོ་འཛིན་འགོ་དཔོན་དང་འཁྲིལཝ་ད་ཁོང་རའི་གི་སྲུང་སྐྱོབ་དང་གཡུས་ཁ་གི་མི་ཚུ་གི་ཉེན་སྲུང་གི་དོན་ལུ་འགོ་དཔོན་ཚུ་གིས་དཀྲོག་བརྡབ་རྐྱབ་ཅི་ཟེར་ཨིན་མས། ཏེ་གླངམོ་ཆེ་འདི་གིས་ས་གནས་འདི་ཁར་མི་དང་སེམས་ཅན་ག་ལུ་ཡང་གནོདཔ་བཀལ་བའི་སྙན་ཞུ་མིན་འདུག་ཟེར་བཤད་ཅི། ཀི་ལོ་མི་ཊར་15འབད་མི་ལྕགས་ཀྱི་རོག་བསྒོར་མི་འདི་གིས་གསར་སྤང་རྫོང་ཁག་སེང་གེ་རྒེད་འོག་གཞི་ས་ཐང་གཡུས་ཚན་གྱི་མི་སེར་སོ་ནམ་པ་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། དེ་ཡང་ཧེ་མ་འབད་བ་ཅིན་ལོ་ཐོག་ཚུ་རི་དྭགས་སེམས་ཅན་གྱིས་གནོདཔ་བཀལ་ཏེ་སྟབས་མ་བདེཝ་ཐོན་ཡོད་མི་འདི་ད་རིས་སེལ་ཚུགས་ཏེ་འདུག་མས། ལོ་ལེགས་བྱས་ཏེ་གཞི་གསར་ཐང་གཡུས་ཚན་གྱི་མི་སེར་སོ་ནམ་པ་ཚུ་གིས་ཁོང་རའི་ལོ་ཐོག་ཚུ་རི་དྭགས་སེམས་ཅན་ལས་སྲུང་ནི་འདི་ལཱ་ཁག་རྐྱབ་པ་གིས་མ་ཚད་སེམས་ཅན་འདི་ཚུ་གིས་ཁོང་རའི་ཚེ་སྲོག་ལུ་ཡང་ཉེན་ཁ་བཀལ་དོ་ཡོདཔ་ཨིན་མས། ཨིན་རུང་ད་རེས་གནས་སྟངས་འདི་འགྱུར་བཅོས་འགྱོ་སྟེ་འདུག། ཕགཔ་དང་གླངམོ་ཆེ་ཨིན་ལགས། ད་ཨ་ནི་ངེའི་རྡོག་མ་འདི་ཚུ་ག་ར་ཨ་ནི་རྡོག་མ་བལྟ་ཡི་པ་ལགས་ན་ཧིང་ལས་ལགས། ཏེ་ག་ར་རྡོག་མ་200དེ་ཅིག་ག་ར་གླངམོ་ཆེ་གིས་ཨ་ནི་འབད་ཡི་ལགས། འབད་ར་མ་སོང་ལགས། ད་རེས་ནངས་པ་འདི་ཨ་ནི་ཕེན་སིང་རྐྱབ་ཞིནམ་ལས་འདི་ནང་ན་མི་འཛུལ་བས་ལགས། ཕྱི་ཁ་འདི་འོང་དོ་འོང་ལགས་མི་ཤེས་པས་ལགས། ནང་ན་འདི་ད་རེས་ནངས་པ་འདི་ནི་མ་བཀལ་ལགས། पहिला त अब भनौँ करेन्ट ཧེ་མ་འབད་བ་ཅིན་གློག་མེ་གི་ར་བ་རྐྱངམ་ཅིག་ཡོདཔ་ད་དེ་གིས་སེམས་ཅན་ཆུང་ཀུ་ཚུ་གླགས་ར་ཁྱད་མེད་ཚུད་དོ་ཡོདཔ་ལས་ང་བཅས་ཀྱི་ཐོག་ཚུ་ལུ་གནོདཔ་བཀལ་འོང་། ཏེ་ད་རེས་ལྕགས་ཀྱི་ར་བ་བསྒོར་མི་དེ་གིས་ཁེ་ཕན་བྱུང་ཡི། དེ་འབདཝ་ད་གློག་ཤུགས་མེད་ནི་དེ་གིས་གླངམོ་ཆེ་བཟུམ་གྱི་སེམས་ཅན་སྦོམ་ཚུ་གིས་གནོདཔ་བཀལ་ནི་གི་ཉེན་ཁ་འདུག། अहिलेको फेन्सिङले चाहिँ एकदमै। पहिला त नि अब जता ཧེ་མ་འབད་བ་ཅིན་སྤྱ་འདི་ཚུ་གིས་ཕྱོགས་ག་ཏེ་ལས་འཛུལ་འོང་། དེ་འབདཝ་ལས་ང་བཅས་ཚུ་གིས་ཐོག་ཚུ་ལེགས་ཤོམ་སྦེ་ར་བསྡུ་ར་མི་ཚུགས། ཏེ་ད་རེས་ར་བ་བསྒོར་མི་འདི་གིས་རི་དྭགས་སེམས་ཅན་ཚུ་འཛུལ་མི་ཚུགས་དོ་ཡོདཔ་ད་ཞིང་འདི་ཚུ་ར་ཧོ་ལྡེམ་ལྡེམ་སྦེ་མཐོངམ་མས། དེ་འབདཝ་ད་གླངམོ་ཆེ་འདི་ཚུ་གིས་གནོདཔ་བཀལ་ནི་གི་ཉེན་ཁ་འདུག། त्यति आएको पनि छैन, पसेको पनि छैन। མི་སྡེ་འགོ་དཔོན་ཚུ་གིས་འབད་བ་ཅིན་ར་བ་བསྒོར་མི་འདི་གིས་མི་སེར་ཚུ་ལུ་ཁེ་ཕན་སྦོམ་བྱུང་ཡོདཔ་ཨིན་མས། ཏེ་སེང་གེ་རྒཔོ་གིས་འབད་བ་ཅིན་ལས་འགུལ་འདི་ཡང་ལབ་རྩ་ཁ་དང་སངས་རྒྱས་ཐང་སྤྱི་འོག་གཉིས་ནང་ཁྱབ་ཚུགསཔ་སྦེ་གོ་རིམ་གཉིས་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་22གནས་ཡོདཔ་ད་འདི་གིས་མི་སེར་100དེ་ཅིག་གི་ས་ཞིང་ཨེ་ཀར་1000དེ་ཅིག་ནང་ཁྱབ་ཡོདཔ་ད་སེམས་ཅན་ཚུ་ལས་སྲུང་ནི་ནང་ཁེ་ཕན་བྱུང་སྟེ་འདུག། ཅེན་ལིང་ཕེན་སིང་གི་སྦེ་བཀའ་དྲིན་ལས་སྦེ་ཏེ་ག་ར་བཟའ་སྤྱོད་འདི་ཚུ་འབད་བའི་བསྒང་ཡོད་ཟེར་ལགས། ཏེ་ཨ་ནི་འབདཝ་ད་ལུ་ཐོག་གནམ་མེད་ས་མེད་ད་རེས་ནངས་པ་ང་བཅས་ནཱ་སྔོན་མ་འབད་བ་ཅིན་བརྒྱ་ཆ་ལས་50དེ་ཅིག་ཐོག་སྦེ་ར་ལུས་འོང་ལགས། ཏེ་མཐའམ་བདའ་སྟེ་ཡོད་མི་འདི་ཚུ་ད་རེས་འབད་བ་ཅིན་ག་ར་གིས་ར་ཏེ་ཁོ་ར་གི་ཕེན་སིང་ཡོད་ནི་འདི་གིས་ག་ར་གིས་བཟའ་སྤྱོད་འབད་དེ་འདི་ནང་ལུ་ཏེ་ད་སྟབས་མ་བདེཝ་མི་ལེ་ཤ་ཡོད་མི་འདི་ཚུ་ག་ར་ཏེ་སེལ་ཚུགསཔ་ཅིག་ཟེར་ཞུ་ནི་ལགས། ལས་འགུལ་འདི་གི་དོན་ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་ཚུ་འབད་ཡོདཔ་ད་སོ་ནམ་དང་སྒོ་ནོར་ལྷན་ཁག་གིས་ཡང་གཡུས་ཁའི་མི་སེར་ཚུ་དང་མཉམ་འབྲེལ་འབད་དེ་ར་བ་བསྒོར་ནིའི་མཐུན་རྐྱེན་ཚུ་རྒྱབ་སྐྱོར་འབད་ཡོདཔ་ཨིན། ལས་འགུལ་འདི་མཐར་འཁྱོལ་ཅན་ཅིག་ལུ་མཇུག་ཡོད་མི་དང་བསྟུན་རྒེད་འོག་བདག་སྐྱོང་གིས་འབད་བ་ཅིན་སྤྱི་འོག་གཞན་མི་ཚུ་ནང་ལུ་ཡང་ལས་འགུལ་འདི་བཟུམ་སྦེ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། ཏེ་གཞིས་གསར་ཐང་གི་མི་སེར་སོ་ནམ་པ་ཚུ་གི་དོན་ལུ་ཨ་ནི་ལྕགས་ཀྱི་ར་བ་འདི་ལས་བརྟེན་ལོ་ཐོག་འདི་ཚུ་ཡང་ཨོ་ཏོག་ཏོ་སྦེ་བསྡུ་སྟེ་ཐོན་ཤུགས་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་རྫ་འདི་དཀོན་དྲགས་དང་གཞན་དང་མ་འདྲཝ་ཅིག་སྦེ་བརྩི་དོ་ཡོདཔ་ཨིན། དེ་ཡང་རྫ་ཕྱེ་འདི་ལས་བརྟེན་ཏེ་སྦེ་ནད་ལས་དྲག་ནི་དང་བར་ཆད་ཚུ་ཞི་ནི་དེ་ལས་ཇོ་བདག་འདི་གིས་བསོད་བདེ་བསོད་ནམས་འབགཔ་ཨིན་པའི་ཡིད་ཆེས་བསྐྱེདཔ་ཨིན་མས། མ་གཞི་དེ་ཚུ་གི་སྐོར་ལས་ཡིག་ཐོག་ལུ་ག་ནི་ཡང་མེདཔ་ཨིན་རུང་འབྲུག་མི་ཚུ་གིས་རྫ་ཕྱེ་ཕོགཔ་འདི་ལུ་ཆོས་དང་ལམ་སྲོལ་དང་འབྲེལ་བའི་ཡིད་ཆེས་ཚུ་བསྐྱེདཔ་ཨིན་མས། ཏེ་ད་རེས་བཀྲ་ཤིས་གཡང་རྩེ་ལུ་ཤརཔ་འདི་ཚུ་གིས་རྫ་ཕྱེ་ཕོགཔ་བཟོ་སྟེ་སྦེ་ཕ་རྒྱུད་བུ་རྒྱུད་སྦེ་འོང་མི་ལམ་སྲོལ་འདི་ཉམས་མ་བཅུག་པར་བཞག་དོ་ཡོདཔ་ཨིན་མས། འབྲུག་ལུ་རྫབ་ཕྱེ་འདི་རྩ་ཅན་དང་དཀོན་དྲགས་སྦེ་བརྩི་དོ་ཡོད་པའི་གུ་གནས་བདག་གཞི་བདག་ཚུ་གིས་བདག་འཛིན་འཐབ་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན། རྫབ་ཕྱེ་འདི་ས་ཁ་མཐོ་སར་སྐྱེ་དོ་ཡོདཔ་ལས་ཕོགཔ་བཟོ་ནི་གི་དོན་ལུ་ལག་ཤེསཔ་ཚུ་ལཱ་ཁག་སྦེ་འཚོལ་འགྱོ་དགོ་དོ་ཡོདཔ་ཨིན་མས། ཏེ་རྫབ་ཕྱེ་འདི་ཤིང་ལས་སྤོ་བའི་ཤུལ་དང་པ་ར་ཆུ་ཚན་ནང་བསྐོལ་དོ་ཡོདཔ་ད་དེ་གི་ཤུལ་ལས་ཧུམ་དབུར་དགོ་ཟེར་བཤད་ཅི། དེ་ལས་ཤིང་འདི་ག་མ་འགྱོ་ནི་གི་དོན་ལས་ལེགས་ཤོམ་སྦེ་སྐམ་པའི་ཤུལ་ཕོགཔ་བཟོ་དོ་ཡོདཔ་ཨིན་མས། ཏེ་ཕོགཔ་འདི་ཚུ་འབུཔ་གིས་གནོདཔ་མི་བཀལ་ནི་གི་དོན་ལས་ཧུམ་དབུར་དོ་ཡོདཔ་སྦེ་བཤད་ཅི། ཏེ་བའུ་འབད་བ་ཅིན་འདི་ང་བཅས་ཚལ་མ་ནང་འགྱོ་སྟེ་མོམ་འདི་བའུ་ཐོབ་པས། དེ་འབདཝ་ད་རྫབ་ཕྱེ་ཟེར་མི་འདི་ནོར་བུ་འབད་ནི་འདི་གིས་གནམ་མེད་ས་མེད་འདི་ཐོབ་མི་ཚུགས་པས། ཏེ་ཉིནམ་གཉིས་གཉིས་གསུམ་གསུམ་འགྱོ་དེ་ལས་ཟླཝ་གཅིག་གཉིས་འདི་འཚོལཝ་ད་ཏེ་ཨ་ཙི་རེ་འདི་ཐོབ་པས་ཟེར། ངོ་མ་ལེགས་ཤོམ་འདི་ར་ལ་དཀར་དང་ལུང་པ་ནང་ལས་ཐོབ་པ་ཅིན་འདི་ར་ལེགས་ཤོམ་ཨིན། དེ་ལས་གཅིག་ཅ་ལམ་ཨིན་ཟེར། ཨ་ནི་གསུམ་ནང་ལས་རྫབ་ཕྱེ་འོང་ཅིན་ལེགས་ཤོམ་ཨིན། རྫབ་ཕྱེ་ཤིང་ག་ར་བུ་ཡོད་རིགས་ཡོད་ཅིག་ག་མང་པ་མེན། ཤིང་ག་ར་ལུ་རྫབ་ཕྱེ་མི་འོང་། ང་བཅས་ཀྱིས་རྫབ་ཕྱེ་འདི་གནས་བདག་ཚུ་གིས་བདག་འཛིན་འཐབ་དོ་ཨིནམ་སྦེ་ཡིད་ཆེས་བསྐྱེདཔ་ཨིན། ཏེ་ང་བཅས་ཀྱིས་རྫབ་ཕྱེ་མ་ཐོབ་པའི་ཧེ་མ་རྫབ་ཕྱེ་འདི་གནས་བདག་ཚུ་གི་ཨིནམ་བཟུམ་སྦེ་གཉིད་ལམ་མ་འདྲཝ་མཐོང་ནི་ཡོད། ཉི་ཤུ་གི་གནས་བདག་གཞི་བདག་གི་བདག་འཛིན་ཨ་ཝ་ཨ་རིག་གི། ཏེ་རྫབ་ཕྱེ་མ་འདྲཝ་དགུ་དེ་ཅིག་ཡོདཔ་ད་དེ་ཚུ་ག་ར་ཁྱད་རྣམ་མ་འདྲཝ་སྦེ་ཡོདཔ་ཨིན་མས། རྫབ་ཕྱེ་ཕོགཔ་ཚུ་ཁྱད་རྣམ་དང་སྦོམ་ཆུང་དེ་ལས་ཤིང་གི་རིགས་དང་འཁྲིལ་ཏེ་གོང་དངུལ་ཀྲམ་འབུམ་གཅིག་ལས་བརྒྱད་ཀྱི་བར་ན་སླབ་དོ་ཡོདཔ་སྦེ་བཤད་ཅི། རྫབ་ཕྱེ་ལས་བཟོ་ཡོད་མི་ཕོགཔ་དང་གཞན་མི་ཐོན་སྐྱེད་ཚུ་མང་ཤོས་ར་དུས་སྟོན་དང་རྟེན་འབྲེལ་ཚུ་གི་སྐབས་ལག་ལེན་འཐབ་ཨིན་མས། ན་ནི་ཚ་ནི་འདྲཝ་དེ་ལས་ཨ་ནི་འདི་ཚུ་འབད་བ་ཅིན་ཨ་ཙི་གདོང་ལེན་ཁོ་གི་ནོར་བུ་གི་འབད་ནི་འདི་གིས་ཨ་ཙི་ཙི་དཀའ་ནི་ཟེར་མས། ཏེ་ང་བཅས་ལཱ་ཚོང་དང་དེ་ལས་བྱ་བ་ལམ་འགྲོ་ག་ཅི་ར་འབད་རུང་ཁོ་གི་ནོར་བུ་གི་ཚིག་འབད་ནི་འདི་གིས་ཨ་ཙི་ཙི་ཏེ་བྱ་བ་ལམ་འགྲོ་ཡང་འདི་གིས་གྲུབ་ཟེར་མས། དེ་ལས་ཅིག་ང་བཅས་ཨ་ནི་ད་ཕོགཔ་གི་ནང་ཕར་ཚུར་འགྱོཝ་ད་ང་བཅས་ཀྱིས་དེ་ལས་ཨ་རག་འདི་ཚུ་ལས་ཏེ་ཟས་སྦེ་འཐུང་པ་ཅིན་དེ་ལས་ཨ་ཙི་ང་བཅས་ལུ་གནོད་ནི་དང་དེ་ལས་ཨ་ནི་དུག་བཟུམ་སྦེ་ཨ་ནི་ཨ་ཙི་རེ་ཏེ་དཀའ་འོང་ཟེར་དང་ཕུ་གི་མི་འདི་ཚུ་འབད་བ་ཅིན་ཤེས་ས་ཨ་ནི་བཟུམ་ཅིག་གོ་ཡི། ཨོ་མ་ཨང་དང་པ་རང་གི་རྟ་སོ་ཨ་ནི་འོང་པས་ལགས། རྫབ་ཕྱེ། རྫབ་ཕྱེ་ག་ར་མ་འདྲཝ་སྦེ་ཡོད། གོང་མཐོ་ཤོས་ར་རྟ་སོ་ཟེར་རྟ་གི་སོ་བཟུམ་སྦེ་ཡོད་མི་འདི་ཨིན། དེ་གི་འོག་ལས་ར་འུག་ཁྲ་ཟེར་འུག་པ་གི་གཤོག་སྒྲོ་བཟུམ་སྦེ་ཡོད་མི་དང་དེ་གི་ཤུལ་ལས་པདྨ་སྤྱན་ཁྲ་ཟེར་མེ་ཏོག་པདྨའི་ཁྲ་སྦེ་འོངམ་ཨིན། དེ་ལས་གཞན་ཕོ་ཁྲ་དང་མོ་ཁྲ་ཟེར་ཡང་ཡོད། ཏེ་རང་གི་ཁྱིམ་ནང་རྫབ་ཕྱེ་ཕོགཔ་བཞག་པ་ཅིན་རྒྱུ་ནོར་དར་ཞིང་རྒྱས་པའི་ཡིད་ཆེས་བསྐྱེདཔ་ཨིན། ཏེ་རྫབ་ཕྱེ་ལས་ཐོན་སྐྱེད་མ་འདྲཝ་ཚུ་བཟོ་ནིའི་རིག་རྩལ་འདི་སྔོན་དང་ཕུ་ལས་ར་ཕ་རྒྱུད་བུ་རྒྱུད་སྦེ་འོང་བའི་ལམ་སྲོལ་ཁག་ཆེ་ཏོག་ཏོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཛི་ར་དྲམ་ཕུ་ཁྲོམ་ཁར་འབྲུག་ཨོ་ལིམ་པིག་ཚོགས་པའི་རྩེད་རིགས་བཅུད་ལྡན་ཁང་འདི་ཁ་ཙ་སྒོ་འབྱེད་འབད་ནུག། ཏེ་རྩེད་རིགས་ཁང་རྐྱབ་ནི་གི་ལཱ་འདི་ཡང་སྤྱི་ལོ་2001ལས་འགོ་བཙུགས་ཡོདཔ་ཨིན་མས། ཐོག་གཅིག་འབད་མི་རྩེད་རིགས་ཁང་འདི་ནང་ལག་རྩེད་བཱསི་ཀེཊ་བོལ་དང་བེཌ་མིན་ཊོན་དེ་ལས་ཊེ་བཱལ་ཊེ་ནིས་རྩེད་སའི་ས་ཁོངས་ཚུ་ཡོདཔ་ད་མཛོ་ཁལ་དང་ཀ་ར་ཊེ་ལུ་སྤྲོ་བ་ཡོད་མི་ཚུ་གི་དོན་ལས་ཡང་ས་ཁོངས་ཚུ་ཡོདཔ་ཨིན་མས། དེ་མ་ཚད་སྒོ་འབྱེད་རྟེན་འབྲེལ་གྱི་སྐབས་ལུ་བཱསི་ཀེཊ་བོལ་གྱི་རྩེད་འགྲན་ཅིག་ཡང་འགོ་འདྲེན་འཐབ་ནུག། ཏེ་མཐུན་རྐྱེན་འདི་ཚུ་ཡང་རྩི་རང་རྫོང་ཁག་རྩེད་རིགས་ཚོགས་པ་གིས་འཛིན་སྐྱོང་འཐབ་ནི་ཨིནམ་ད་ཞབས་ཏོག་ལེན་མི་ཚུ་གིས་འཐུས་ཡང་ཨ་རྟག་ག་ཨིནམ་སྦེ་ར་སྤྲོད་དགོ་ནི་ཨིན་མས། ལས་རིམ་འདི་གི་སྐབས་རྩི་རང་རྫོང་བདག་གིས་སླབ་མི་ནང་མཐུན་རྐྱེན་འདི་གིས་རྩེད་རིགས་ཀྱི་ཞབས་ཏོག་ཚུ་ཡར་དྲག་བཏང་བ་གིས་མ་ཚད་རྩེད་རིགས་དང་འབྲེལ་བའི་གོ་སྐབས་ཚུ་ཡང་བཟོ་ཚུགས་ཟེར་བཤད་ཅི། དེ་མ་ཚད་མཐུན་རྐྱེན་སྒོ་འབྱེད་འབད་མི་འདི་གིས་འབྲུག་དང་རྒྱ་གར་གཉིས་ཀྱི་བར་ན་མཐུན་ལམ་ཡང་ཡར་དྲག་བཏང་ཚུགས་པའི་རེ་བ་འདུག། It marks a special མཐུན་རྐྱེན་དེ་ལས་བརྟེན་རྩེད་རིགས་ཀྱི་མཐུན་ལམ་ཡར་དྲག་དང་ས་གནས་དེ་ཁའི་མི་སེར་ཚུ་གིས་ལུས་སྦྱོང་འབད་དེ་གསོ་བའི་འཕྲོད་བསྟེན་དང་གཟུགས་ཁམས་སྒྲིང་སྒྲིང་སྦེ་བཞག་ཚུགས་པའི་ཁེ་ཕན་ཡོད། ཏེ་དེ་ཡང་རྩེད་རིགས་ཀྱི་དོན་ལུ་ལོ་ལྔ་འཆར་གཞི་གསུམ་པའི་ནང་ནང་བྱིན་མ་དངུལ་ས་ཡ་867ཡོད་མི་དེ་ལས་ཨིནམ་ད་དེ་གི་ནང་གསེས་རྒྱལ་སྤྱིའི་ཚད་དང་བསྟུན་པའི་ཀྲི་ཀེཊ་གི་རྩེད་ཐང་ཅིག་རྐྱབ་ནི་ཡང་ཚུདཔ་ཨིན། 7 million. མཐུན་རྐྱེན་འདི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་45ལྷགཔ་ཅིག་གནས་ཡོདཔ་ད་དེ་ཡང་རྒྱ་གར་གཞུང་གིས་དངུལ་ཀྲམ་ས་ཡ་34ལྷགཔ་ཅིག་རྒྱབ་སྐྱོར་འབད་ཡོདཔ་ད་འབྲུག་གཞུང་གིས་དངུལ་ཀྲམ་ས་ཡ་11དེ་ཅིག་འགྲོ་སོང་བཏང་ཡོདཔ་ཨིན་མས། དེ་མ་ཚད་ལས་འགུལ་འདི་གི་དོན་ལུ་འབྲུག་ཨོ་ལིམ་པིག་ཚོགས་པ་གིས་རྩི་རང་རྫོང་ཁག་བདག་སྐྱོང་དང་གཅིག་ཁར་མཉམ་འབྲེལ་འབད་ཡོདཔ་ད་མ་འོངས་པའི་ནང་རྩེད་འགྲན་པ་དྲག་ཤོས་ཚུ་ཡང་བཏོན་ཚུགས་པའི་རེ་བ་འདུག། ཏེ་ལས་འགུལ་འདི་གི་ཐད་ཁར་རྫོང་ཁག་རིན་བསྡུར་ཚོགས་པ་གིས་སྤྱི་ལོ་2023སྤྱི་ཟླ་2པའི་ནང་ཁ་འབག་འདི་ཆ་མེད་བཏང་སྟེ་ལོག་སྟེ་དངུལ་ཀྲམ་ས་ཡ་2ལོག་སྤྲོད་དགོ་པས་སླབ་ཡོདཔ་ཨིན་མས། ཏེ་དེ་སྦེ་ཆ་མེད་མ་བཏང་པའི་ཧེ་མ་ཞག་དུས་ཚར་གསུམ་ཕབ་སྦེ་རྐྱབ་ཡོདཔ་ད་གྲོས་ཆོད་འདི་ལུ་བསམ་མ་རྫོགས་པར་ཁ་འབག་འདི་གིས་ཁྲིམས་ཁང་ནང་ཞུ་ཚིག་ཕུལ་བའི་ཤུལ་ལུ་གནད་དོན་འདི་ཁྲིམས་ཁང་གོང་མའི་ནང་ར་ལྷོད་ཡོདཔ་ཨིན་མས། ཏེ་ཨིན་རུང་རྩོད་གཞི་འདི་རྒྱལ་ཁ་ཐོབ་པའི་ཤུལ་ལུ་རྫོང་ཁག་རིན་བསྡུར་ཚོགས་པ་གིས་ན་ཧིང་སྤྱི་ཟླ་8པའི་ནང་ཁ་འབག་འདི་ལོག་སྟེ་ར་རྩིས་སྤྲོད་པའི་ཤུལ་ཁ་འབག་གསརཔ་འདི་གི་ལཱ་ཚུ་དུས་ཅི་སྤྱི་ཟླ་5པའི་ནང་མཇུག་བསྡུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། འབྲུག་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་རིམ་པ་ཟླཝ་ལྷགཔ་ཅིག་ཡོད་མི་དང་བསྟུན་ཐིམ་ཕུག་ཀུན་གསལ་ཕོ་བྲང་དང་ལྕང་གླིང་མི་ཐང་ནང་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་ལས་རིམ་འོག་ལུ་ད་དར་དཀར་ན་རྫོང་ཁག་ལས་ནདཔ་3700དེ་ཅིག་གིས་གསོ་བའི་ཞབས་ཏོག་འདི་ལེན་ཡོདཔ་ཨིན་མས། རྩི་རང་དམ་ཕུ་ཁྲོམ་ཁར་འབྲུག་ཨོ་ལིམ་པིག་ཚོགས་པའི་རྩེད་རིགས་སྤྱི་དོན་ཁང་འདི་ཁ་ཙ་སྒོ་འབྱེད་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་བདུན་པའི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་དབུལ་ལ་དོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་རིམ་གྲོ་འབད་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དོན་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་9པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་བསྟུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་གྱི་ས་ཁོངས་ནང་ལུ་བཙག་འཐུ་འགོ་འདྲེན་འཐབ་ནི་ཨིན་མི་ལུ་བརྟེན་གཤམ་འཁོད་ཀྱི་ཚེས་གྲངས་དང་དུས་ཚོད་ཁར་ས་མཚམས་ཀྱི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཁར་ས་མཚམས་ཀྱི་ས་གོ་ནང་ཡོད་པའི་སྲུང་སྐྱོབ་འབད་མི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་6ལུ་ཧཱ་མེ་རི་སྤུན་གསུམ་རང་ལུགས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྡེ་ཚན་རེའི་ནང་རྩེད་འགྲན་པ་11དགོཔ་ད་རྒྱལ་ཡོངས་ཀྱི་ནང་ལུ་དྲག་ཤོས་སྦེ་ངོས་འཛིན་འབད་དེ་ཡོད་པའི་རྩེད་འགྲན་པ་གཉིས་བཙུགས་ད་ཆོག་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་སྤྱི་ཟླ་10པའི་སྤྱི་ཚེས་1གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17634དང་7774དང་77745233གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པྲའི་ཝེཊ་ལི་མི་ཊེཌ་གྱི་ངོས་འཛིན་ཅན་གྱི་ཚོང་འབྲེལ་འཐབ་ནི་ཨིན་མས། ཁོང་གིས་High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌྲེལ་ཧཱརཌ་ཝེར་སི་ཊོར་དང་གཅིག་ཁར་17790511དང་17933580། ཡང་ཅིན་mandrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕྱྭ་བོ་སྦས་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་1775 2368 ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཐུགས་རྗེ་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ནང་ཨོམ་གྱི་སྨན་བཅོས་ཁང་འགོ་དང་པ་དེ་སྒོ་འབྱེད་མཛད་གནང་ཡོདཔ་ཨིན། རྒྱལ་ཡོངས་ཤེས་རིག་བརྟག་ཞིབ་དང་འཁྲིལ་བ་ཅིན་གྲོང་གསེབ་ཀྱི་སློབ་གྲྭ་ཚུ་དང་ཕྱདཔ་ད་ཁྲོམ་གྱི་སློབ་གྲྭ་ནང་གི་སློབ་ཕྲུག་ཚུ་གིས་ཨིང་ལིཤ་དང་རྩིས་དེ་ལས་ཚན་རིག་གི་ཆོས་ཚན་ཚུ་ནང་གྲུབ་འབྲས་ལེགས་ཤོམ་བཏོན་ཡོདཔ་ཨིན་མས། རྒྱལ་ཁབ་ནང་སྒོང་རྡོག་གི་གོང་ཚད་དེ་ཡར་སེང་སོང་སྟེ་ཡོད་མི་དང་བསྟུན་ད་རེས་སྒོང་རྡོག་ཊེ་རེ་ལུ་དངུལ་ཀྲམ་500་མ་ལངམ་ཅིག་གནས་དོ་ཡོདཔ་ཨིན་མས། ཐིམ་ཕུག་ལུ་ཡོད་པའི་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ཨོམ་གྱི་འཕྲོད་བསྟེན་དང་འབྲེལ་བའི་སྨན་ཁང་འགོ་དང་པ་དེ་སྒོ་འབྱེད་གནང་མི་དང་བསྟུན་རྒྱལ་ཁབ་ཀྱི་གསོ་བའི་ལམ་ལུགས་ནང་རྒྱལ་རབས་ཅན་ཅིག་ཨིན་མས། ཏེ་སྨན་ཁང་དེ་ཡང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡོདཔ་ད་སྨན་ཁང་དེ་གིས་ཨོམ་གྱི་ཀེན་སར་ལུ་གདོང་ལེན་འབད་ནི་ནང་ཕན་སྦོམ་སྦེ་ར་ཐོགས་ནི་ཨིན་མས། མི་དབང་རྒྱལ་ཡུམ་མཆོག་རྒྱལ་ཡུམ་བློ་གཏད་ཞབས་ཏོག་ཚོགས་པའི་སྐྱབས་འཛིན་དང་གཙོ་འཛིན་ཡང་ཨིན་མས། ད་རུང་དུས་སྟོན་དེ་ནང་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་ཡང་བྱོན་གནང་ནུག། ནད་གཞི་ཀེན་སར་ཚུ་གི་གྲས་ལས་འབྲུག་པའི་ཨམ་སྲུ་ཚུ་གི་ནང་འཁོད་ཨོམ་གྱི་ཀེན་སར་འདི་ཁྱབ་ཆེ་ཤོས་གསུམ་པ་སྦེ་ཐོན་ཏེ་འདུག། ཏེ་འབྲུག་གི་ཀེན་སར་སྙན་ཞུ་2019ལས་2022ཅན་མ་དང་འཁྲིལཝ་ད་ཨམ་སྲུ་135ལུ་ཨོམ་གྱི་ཀེན་སར་ཡོདཔ་སྦེ་བརྟག་དཔྱད་བྱུང་ནུག་ཟེར་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་བཤད་མི་ནང་འབྲུག་ལུ་ཨོམ་གྱི་ཀེན་སར་ཐོབ་མི་འདི་ཡར་སེང་འགྱོ་མི་དང་བསྟུན་སྨན་ཁང་ཅིག་ལོགས་སུ་སྦེ་ར་སྒོ་ཕྱེ་མི་དེ་གིས་སྨན་བཅོས་ཀྱི་ཞབས་ཏོག་ཚུ་བྱིན་ནི་ནང་ཕན་ཐོགས་ཟེར་ཨིན་མས། ང་བཅས་མཁས་མཆོག་དཔེར་ན་སར་ཇན་ལོ་དེ་ལས་གཤག་བཅོས་ཀྱི་སར་ཇན་ལོ་དེ་ལས་རེ་ཌི་ཡོ་ལོ་ཇིསཊ་དེ་ལས་པེ་ཐོ་ལོ་ཇིསཊ་དེ་ཚུ་ག་ར་ས་གོ་གཅིག་ནང་སྦེ་ལཱ་འབད་འོང་ལགས། ཏེ་ཨ་ནི་གིས་ག་ཅི་འབད་འོང་ཟེར་བ་ཅིན་ནདཔ་དེ་ཚུ་ས་གོ་གཅིག་ནང་འོང་པ་ཅིན་first of all diagnosis འབད་ནི་གི་དེ་ལས་ཌའིག་ནོ་སིས་འབད་ཚར་ཞིནམ་ལས་དེ་ལས་སྨན་བཅོས་འབད་ནི་གི་ག་ར་ས་གོ་གཅིག་ནང་སྦེ་རྒྱ་ཆེ་ཆེ་སྦེ་ཁོང་ལུ་ཐོབ་ལམ་ཡོད་ལགས། མ་གཞི་ཨོམ་གྱི་ཀེན་སར་བརྟག་དཔྱད་ཞབས་ཏོག་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་བྱིན་ཏེ་ར་ཡོད་རུང་སྨན་ཁང་གསརཔ་དེ་ནང་རྒྱལ་སྤྱིའི་གནས་ཚད་དང་ལྡན་པའི་བརྟག་དཔྱད་དང་གཤག་བཅོས་ཀྱི་འཕྲུལ་རིག་ཚུ་བཙུགས་ཏེ་ཡོདཔ་ལས་ཨམ་སྲུ་ཚུ་ལུ་མཁས་མཆོག་གི་ཞབས་ཏོག་ཚུ་བྱིན་ཚུགས་པའི་རེ་བ་འདུག། ང་བཅས་འབད་སར་Advanced 3D Mammogram Machine ཡོད་ལགས། ཏེ་ཨ་ནི་ག་ཅི་འབད་འོང་ཟེར་བ་ཅིན་ཨ་ནི་གིས་ང་བཅས་ཀྱི་ཀེན་སར་ཚད་ཐོབ་ནི་གི་ང་བཅས་ཀྱི་ལགཔ་གིས་པེ་ཤེནཊ་གིས་མ་ཤེས་མི་གི་ཀེན་སར་དེ་ཚུ་ག་ར་ང་བཅས་ཀྱིས་མེ་ཤིན་གྱིས་སྦེ་ཚད་ཐོབ་སྦེ་དེ་ལས་ཨ་ནི་གི་ཁེ་ཕན་ག་ཅི་ཡོད་ཟེར་བ་ཅིན་མགྱོགས་པ་ར་བདའ་བཟུང་པ་ཅིན་ཏེ་ཀེན་སར་དང་འཁྲིལ་འཁྲིལཝ་གི་ཤི་ནི་གི་ཉེན་ཁ་དེ་བརྒྱ་ཆ་50ལས་མངམ་ཕབ་སྟེ་ཡོད་ཟེར་ཞུ་ནི་ལགས། ཏེ་དུས་སྟོན་དེ་ནང་མི་དབང་རྒྱལ་ཡུམ་མཆོག་གིས་གསུངས་མི་ནང་སྨན་ཁང་དེ་གིས་ཡར་རྒྱས་འགྱོ་ཡོད་པའི་སྨན་བཅོས་ཀྱི་ཞབས་ཏོག་ཚུ་དུས་ཚོད་ཁར་བྱིན་ཚུགསཔ་མ་ཚད་རྒྱལ་ཡོངས་ཀྱི་གནས་ཚད་ཁར་ཨོམ་དང་འབྲེལ་བའི་འཕྲོད་བསྟེན་གུ་ལུ་གོ་བརྡ་ཚུ་ཡང་སྤེལ་ཚུགས་ཟེར་ཨིན་མས། སྨན་ཁང་དེ་གིས་བསླབ་སྟོན་དང་ཉེན་སྐྱོབ་ཀྱི་ཞབས་ཏོག་ཚུ་ཡང་བྱིན་ནི་ཨིན་མས། ང་བཅས་ཀྱི་ཨ་ནི་ཁྱོད་ཀྱི་ནང་གི་ཨ་ཙི་ཡང་ཟ་སོ་སི་ཊིག་མ་ཨ་ནི་ཚུ་འདི་མངམ་ར་ཁོང་ཨོམ་གྱི་ཀེན་སར་གྱི་སྐོར་ལས་མ་ཤེས་ནི་འདི་གིས་ཨིན་པས་ལགས། སོ་ང་བཅས་ཀྱི་ཨ་ནི་བྲེསཊ་ཀི་ལི་ནིཀ་འདི་ཨ་ནི་ཞིབ་དཔྱད་ར་ཨ་ནི་སྨན་བཅོས་རྐྱབ་ནི་རྐྱངམ་ཅིག་མེན་པར་ཕར་བྲེསཊ་ཀེན་སར་གྱི་སྐོར་ལས་ཨ་ཝེར་ནེསི་ཨ་ཙི་ཙི་ཨིན་ཕོར་མེ་ཤཱན་སྨོ་ལགས་ག་ཅི་བཟུམ་གྱི་ག་གིས་ཐོབ་ཨ་ནི་ཚུ་གི་སྐོར་ལས་ང་བཅས་ཕར་ཌིསི་ཊིཀ་ལེ་ཝེལ་ཏེ་ང་བཅས་སྨན་ཁང་ནང་འབད་རུང་ཏེ་ང་བཅས་བོ་ལན་ཊི་ཡརསི་འབད་རུང་ཨ་ནི་ཚུ་ཌི་ཕེ་རེནཊ་ཨོར་ག་ནའི་ཟེ་ཤཱན་ཚུ་ལས་འབད་ང་བཅས་ཨ་ནི་ཨིན་ཕོར་མེ་ཤཱན་འདི་ཕར་ཁྱབ་སྤེལ་བཏང་ནི་ཨིན། སྨན་ཁང་འདི་ཡང་གསོ་བའི་ལྷན་ཁག་དང་རྒྱལ་ཡོངས་གཙོ་བསྟེན་སྨན་ཁང་དེ་ལས་རྒྱལ་ཡོངས་གསོ་བའི་ཞབས་ཏོག་དང་རྒྱལ་ཡུམ་བློ་གཏད་ཞབས་ཏོག་ཚོགས་པ་ཚུ་མཉམ་འབྲེལ་འབད་དེ་གཞི་བཙུགས་འབད་ཡོདཔ་ད་དེ་གི་དོན་ལུ་རྒྱབ་སྐྱོར་འདི་ཐའི་ལེནཌ་ལུ་ཡོད་པའི་Queen Sirikit Centre for Breast Cancer ཟེར་མི་ལྟེ་བ་གིས་འབད་ནུག། སྨན་ཁང་འདི་ཤུལ་མའི་བདུན་ཕྲག་ནང་ལས་མི་མང་གི་དོན་ལུ་སྒོ་ཕྱེ་ནི་ཨིནམ་ད་བདུན་ཕྲག་ཨ་རྟག་ར་ཉིནམ་གཉིས་དང་གསུམ་དེ་ཅིག་སྒོ་ཕྱེ་བཞག་ནི་ཨིན་མས། ཏེ་ཞབས་ཏོག་ཚུ་སྨན་ཁང་འདི་ནང་འོང་མི་དང་གཞན་མི་སྨན་ཁང་ཚུ་ལས་བཏང་མི་ག་ར་ལུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་མི་ངོམ་སྟོང་ཕྲག་རེ་གི་དོན་ལས་དྲུང་འཚོ་ཅིག་དགོ་པའི་ཁྱད་ཚད་ཨིན་རུང་འབྲུག་ལུ་ཁྱད་ཚད་འདི་གྲུབ་མི་ཚུགས་དོ་ཡོདཔ་ཨིན་མས། དེ་ཡང་མི་ངོམ་10,284 གི་དོན་ལས་དྲུང་འཚོ་གཅིག་ལས་བརྒལ་མེདཔ་ཨིན་མས། དེ་མ་ཚད་ད་རེས་སྨན་གཡོགམ་དང་གསོ་བའི་ལས་རོགསཔ་ཚུ་དགོངསམ་ཞུ་འགྱོ་མི་གི་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་དོ་ཡོདཔ་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་གྱིས་ད་རེས་ཕྱི་རྒྱལ་ལས་ཕར་སྡོད་ཡོད་པའི་འབྲུག་པའི་གསོ་བའི་ལས་བྱེདཔ་ཚུ་ཁས་བླངས་ཀྱི་ཞབས་ཏོག་དང་ཡོངས་འབྲེལ་གྱི་གསོ་བའི་ཞབས་ཏོག་དེ་ལས་དུས་ཐུང་གི་ལྟ་སྐོར་ཚུ་བརྒྱུད་དེ་འབྲེལ་གཏོགས་འབད་བཅུག་དགོ་པའི་རྒྱབ་སྣོན་འབདཝ་ཨིན་མས། གསོ་བའི་ལས་བྱེདཔ་མ་ལང་པའི་དཀའ་ངལ་འདི་འཛམ་གླིང་ནང་ར་ཡོདཔ་ཨིན་མས། དེ་གིས་སྦེ་རྒྱ་གར་དང་ཕི་ལི་པིནས་བཟུམ་གྱི་རྒྱལ་ཁབ་ལེ་ཤ་ཅིག་གིས་གསོ་བའི་ལམ་ལུགས་འདི་སྒྲིང་སྒྲིང་བཟོ་ནི་དང་ལས་བྱེདཔ་མ་ལང་པའི་དཀའ་ངལ་སེལ་ནི་གི་དོན་ལས་ཕྱི་རྒྱལ་ལས་ཕར་ཡོད་མི་གསོ་བའི་ལས་བྱེདཔ་ཚུ་ཡོངས་འབྲེལ་གྱི་གསོ་བའི་ཞབས་ཏོག་དང་མ་རྩ་གཞི་བཙུགས་དེ་ལས་མཉམ་འབྲེལ་གྱི་སྦྱོང་བརྡར་ལས་རིམ་ཚུ་བརྒྱུད་དེ་འབྲེལ་གཏོགས་འབད་བཅུགཔ་ཨིན་མས། དེ་འབདཝ་ལས་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་གྱིས་གསོ་བའི་ལྷན་ཁག་དང་རྒྱལ་ཡོངས་གསོ་བའི་ཞབས་ཏོག་ལུ་དེ་བཟུམ་གྱི་ཐབས་ལམ་ཚུ་བཏོན་དགོ་པའི་ཞུ་བ་འབདཝ་ཨིན་མས། དྲུང་འཚོ་ཕར་ཕྱག་ཞུ་མི་འདི་ཚུ་ཚོགས་པ་ཅིག་བཟོ་སྦེ་ཏེ་ཁོང་ར་གིས་ང་བཅས་འབྲུག་རྒྱལ་ཁབ་ལུ་ཏེ་ཕྱག་ཕྱི་ཞུ་བ་ཅིན་ལོ་ལྟར་བཞིན་དུ་ཚར་རེ་རེ་ནང་ལུ་ང་བཅས་འབྲུག་རྒྱལ་ཁབ་ནང་ལུ་བྱོན་ཞབས་ཏོག་ཞུ་བ་ཅིན་ཏེ་ང་བཅས་ར་ལུ་དཔྱེ་སྦེ་ཞུ་བ་ཅིན་གཤག་བཅོས་འབད་ནི་གི་དེ་ལས་ཐུང་ཀུ་དུས་ཡུན་ཐུང་ཀུ་གི་སྦྱོང་བརྡར་བྱིན་ནི་གི་ང་བཅས་ར་གི་ནཱ་གསོ་བ་གི་མི་སྟོབས་མ་ལང་མི་གི་ཁྱད་རིག་མ་ལང་མི་གི་གནམ་མེད་ས་མེད་ཕན་པ་སྦོམ་ར་འབྱུང་ནི་མས་ཟེར། ད་རུང་ཁོ་གིས་སླབ་མི་ནང་ལཱ་འབད་སའི་ས་གོ་གི་གནས་སྟངས་ཚུ་ཡར་དྲག་བཏང་མི་དང་སེམས་ཤུགས་མཐུན་རྐྱེན་བྱིན་མི་དེ་ལས་ལྕོགས་གྲུབ་གོང་འཕེལ་གྱི་གོ་སྐབས་ཚུ་བྱིན་མི་དེ་གིས་རྒྱལ་ཁབ་ནང་གསོ་བའི་ལས་བྱེདཔ་ཚུ་དགོངསམ་ཞུ་མ་བཅུག་པར་བཞག་ནི་ནང་ལྷན་ཐབས་བྱུང་འོང་ཟེར་ཨིན་མས། དྲུང་འཚོ་དེ་ལས་འདི་དང་འདྲ་བའི་གི་ནརསི་ཧེལཐ་ཨེ་སིས་ཊེནཊ་ཚུ་རོགས་ཀྱིས་ཕར་རྒྱལ་ཁབ་གཞན་མི་གི་ཏེ་མ་དངུལ་དང་ཏེ་ཏོ་ལོབ་ག་གིས་མངམ་བྱིན་མས་ག། ཏེ་ལཱ་འབད་ས་གི་ས་གོ་ལེགས་ཤོམ་ག་ཏེ་ག་ཏེ་འགྱོ་དོ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ནཱ་རྒྱལ་ཁབ་ཀྱི་འབད་རུང་ར་འདི་ལུ་བལྟ་སྟེ་སྦེ་གཞན་མི་རྒྱལ་ཁབ་བཟུམ་སྦེ་གནམ་མེད་ས་མེད་འབོར་ཆེ་ཏོག་བྱིན་མ་ཚུགས་རུང་ར་ཨ་ཙི་ཅིག་ལཱ་འབད་ཐངས་ཀྱི་ས་གོ་ག་དེ་སྦེ་ཡོད་ག། ཐོབ་ཐང་གི་ཨ་ཙི་ཅིག་འདི་ལུ་བལྟ་སྦེ་འབད་བ་ཅིན་ཁེ་ཕན་འདི་སྦོམ་ར་འབྱུང་ནི་མས་ཟེར། ཏེ་ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་ན་ཧིང་གསོ་བའི་ལས་བྱེདཔ་བརྒྱ་ཆ་9མ་ལངམ་ཅིག་ཕྱི་རྒྱལ་ལས་ཕར་ལཱ་གཡོག་གི་གོ་སྐབས་ཚུ་ཐོབ་མི་དང་བསྟུན་དགོངསམ་ཞུ་སྟེ་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་རྒྱལ་ཁབ་ནང་གསོ་བའི་ལས་བྱེདཔ་སྟོང་ཕྲག་10ལྷགཔ་ཅིག་དགོཔ་ཡོད་རུང་ད་རེས་70,100ལྷགཔ་ཅིག་ལས་བརྒལ་མེདཔ་ཨིན་མས། དེ་ལས་ནང་པའི་སྨན་གྱི་ཐད་ཁར་གསོ་བའི་ཞབས་ཏོག་ཚུ་དྲུང་འཚོ་74དང་སྨན་པ་196གིས་བྱིན་དོ་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2023ལུ་སྨན་གཡོགམ་1617འབད་ས་ལས་ན་ཧིང་1572ལུ་མར་ཕབ་སོང་ཡོདཔ་ད་སྤྱི་ལོ་2021ལུ་གསོ་བའི་ལས་རོགསཔ་650ལས་སྤྱི་ལོ་2023ལུ་580ལུ་མར་ཕབ་སོང་ནུག། ཏེ་གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་ཁྱད་ཚད་འདི་སྒྲུབ་ནི་གི་དོན་ལུ་སྤྱི་ལོ་2026ལས་སྨན་གཡོགམ་ཐེབས་1600མ་ལངམ་ཅིག་དགོ་ནི་མས་ཟེར་བཤད་ཅི། དེ་གིས་སྦེ་གསོ་བའི་ཞབས་ཏོག་ཡར་དྲག་བཏང་ནི་དང་ཡོན་ཏན་ལྗིད་གསོག་འབད་ནི་དེ་ལས་ལྕོགས་གྲུབ་གོང་འཕེལ་བཏང་ནི་གི་དོན་ལས་ཕྱི་རྒྱལ་ལས་ཕར་ཡོད་མི་གསོ་བའི་མཁས་མཆོག་ཚུ་དང་གཅིག་ཁར་འབྲེལ་བ་འཐབ་ནི་འདི་ཐབས་ལམ་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2024ལོའི་རྒྱལ་ཡོངས་ཤེས་རིག་བརྟག་ཞིབ་དང་འཁྲིལ་བ་ཅིན་གྲོང་གསེབ་ཀྱི་སློབ་གྲྭ་ཚུ་དང་ཕྱདཔ་ད་ཁྲོམ་གྱི་སློབ་གྲྭ་ནང་གི་སློབ་ཕྲུག་ཚུ་གིས་ཨིང་ལིཤ་དང་རྩིས་དེ་ལས་ཚན་རིག་གི་ཆོས་ཚན་ཚུ་ནང་གྲུབ་འབྲས་ལེགས་ཤོམ་བསྟན་ཡོདཔ་ཨིན་མས། ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་ཤེས་ཡོན་གྱི་ཁྱད་པར་དེ་སྦེ་ཆགས་མི་འདི་ལུ་ཐབས་ལམ་ཚུ་བཏོན་དགོ་པའི་རྒྱབ་སྣོན་འབད་དེ་འདུག། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་དང་འཁྲིལཝ་ད་ཁྲོམ་སྡེའི་ས་གོ་ནང་དཔེ་ཆ་ལྷབ་མི་སློབ་ཕྲུག་ཚུ་ལུ་ཤེས་ཡོན་གྱི་མཐུན་རྐྱེན་དང་གོ་སྐབས་ཚུ་ལེགས་ཤོམ་སྦེ་ཡོདཔ་ལས་ཤེས་ཡོན་གྱི་གྲུབ་འབྲས་ཡང་ལེགས་ཤོམ་སྦེ་སྟོན་ཏེ་འདུག་ཟེར་ཨིན་མས། ཨིན་རུང་ཁྲོམ་སྡེའི་སློབ་གྲྭ་ཚུ་ནང་བཟུམ་ཅིག་གྲོང་གསེབ་ཀྱི་སློབ་གྲྭ་ཚུ་ནང་མཐུན་རྐྱེན་ཚུ་དེ་ཅིག་ར་མེདཔ་ལས་གྲོང་གསེབ་ཀྱི་སློབ་གྲྭ་ནང་དཔེ་ཆ་ལྷབ་མི་སློབ་ཕྲུག་ཚུ་ལུ་གདོང་ལེན་བྱུང་དོ་ཡོདཔ་སྦེ་ཨིན་མས། ཏེ་རྒྱལ་ཡོངས་ཤེས་རིག་བརྟག་ཞིབ་སྙན་ཞུ་འདི་ཡང་ན་ཧིང་སྤྱི་ཟླ་11པའི་ནང་ལོ་རིམ་གསུམ་པ་དང་དྲུག་པའི་སློབ་ཕྲུག་9,400ལྷགཔ་ཅིག་དང་འབྲེལ་བ་འཐབ་སྟེ་བསྡུ་ལེན་འབད་ཡོདཔ་ཨིན་མས། ཨར་བཱན་ཟེར་སྨོ་ལགས། ང་བཅས་ཊའུན་ནང་འབད་བ་ཅིན་འདི་ཏེ་ཕེ་སི་ལི་ཊིས་སྨོ་ལགས། མཐུན་རྐྱེན་ལེ་ཤ་འདུག་པ་ལགས། ང་བཅས་ར་གི་ལྟ་རྒྱ་མཐོང་རྒྱ་ལེགས་ཤོམ་སྨོ་ལགས། ཏེ་ཟུར་ཁར་འབད་བ་ཅིན་འདི་ད་ང་བཅས་ར་གཡུས་ཁ་བཟུམ་མཐའ་ཟུར་ནང་འབད་བ་ཅིན་འདི་ཊི་བི་འདྲཝ་ལེགས་ཤོམ་མེད། ཨིན་ཊར་ནེཊ་འདྲཝ་ལེགས་ཤོམ་མེད་སྨོ་ལགས། ཏེ་ལམ་ཅིག་འབད་རུང་ལེགས་ཤོམ་མེད། ཏེ་ད་མཐུན་རྐྱེན་ཅིག་འབད་རུང་ལེགས་ཤོམ་མེད། འབདཝ་ད་ལུ་ད་ཨ་ནི་གི་ག་ཅི་ལོ་ལགས། ད་ང་བཅས་ར་གི་ཨ་ནི་གྲུབ་འབྲས་འདི་ད་ཨ་ནི་དང་བསྟུན་ཏེ་གིས་སྦེ་ཏེ་ཨ་ནི་དང་བསྟུན་ཏེ་གིས་སྦེ་ཐོནམ་མས་ཟེར་ཞུ་ནི་ཨིན་ལགས། ད་རུང་འབྲུག་གི་སློབ་གྲྭའི་ཁྱོན་ཤོག་དང་བརྟག་ཞིབ་ཚོགས་སྡེ་གིས་འོང་འབབ་ཆེ་སུ་སྦེ་ཡོད་མི་ཕམ་གྱི་ཨ་ལུ་ཚུ་གིས་འོང་འབབ་དམའ་སུ་སྦེ་ཐོབ་མི་ཕམ་གྱི་ཨ་ལུ་ཚུ་དང་ཕྱདཔ་ད་ཤེས་ཡོན་གྱི་གྲུབ་འབྲས་ལེགས་ཤོམ་ཐོན་དོ་ཡོདཔ་སྦེ་ཨིན་མས། དེ་སྦེ་ཁྱད་པར་ཆགས་མི་འདི་ཡང་འོང་འབབ་ཆེ་སུ་སྦེ་ཡོད་མི་ཕམ་གྱི་ཨ་ལུ་ཚུ་ལུ་རྒྱབ་སྐྱོར་དང་ལམ་སྟོན་ལེགས་ཤོམ་སྦེ་ཐོབ་ཚུགས་ནི་འདི་གིས་ཨིནམ་སྦེ་བཀོད་ནུག། དེ་འབདཝ་ལས་སྤྱི་ལོ་2024རྒྱལ་ཡོངས་ཤེས་རིག་ལྟ་ཞིབ་སྙན་ཞུ་འདི་གིས་རྒྱབ་སྐྱོར་དང་ཐབས་ལམ་སྟོན་དགོཔ་ཡོད་མི་དང་རྩ་གཞུང་གི་ལམ་སྟོན་བསྒྱུར་བཅོས་འབད་དགོཔ་ཡོད་མི་དེ་ལས་སློབ་དཔོན་ཚུ་ལུ་ཁྱད་རིག་གོང་འཕེལ་གཏང་དགོཔ་ཡོད་མི་ཚུ་ངོས་འཛིན་འབད་དོ་ཡོདཔ་ཨིན་མས། སློབ་དཔོན་འདི་ཚུ་ལུ་ལགས་ཊེ་ནིང་ལགས་པི་ཊི་ཟེར་ལགས་ཊེ་ནིང་བྱིན་དགོ་པས་ལགས། ཨ་ལུ་ལུ་དཔེ་ཆ་སྟོན་ཐངས་ཀྱི་ཊེ་ནིང་དེ་ལས་པེ་ཌ་གོ་ཇི་གི་ཊེ་ནིང་སྨོ་ཤིག་ལགས། དེ་ལས་21st་སེན་ཅུ་རི་གི་སི་ཀིལསི་ཨ་ནི་འདི་ཚུ་གི་ཊེ་ནིང་བྱིན་དགོ་པས། དེ་ལས་ཊེ་ནིང་བྱིནམ་མ་ཚད་འདི་དང་བསྟུན་ཏེ་སྦེ་ང་བཅས་ཀྱི་ཐོན་ཁུངས་སྨོ་ཤིག་ལགས་མཁོ་ཆས་ཕེ་སི་ལི་ཊིསི་འདི་ཚུ་བྱིན་དགོ་པས། ད་ཕོར་ཨེག་ཛམ་པཱལ་ང་ད་སློབ་གྲྭ་ནང་ལས་ཕར་འབད་བ་ཅིན་འདི་ད་ཨིན་ཊར་ནེཊ་གི་ཞབས་ཏོག་སྨོ་ཤིག་ལགས་མཐུན་རྐྱེན་ཝའི་ཕའི་ཀ་ནེག་ཤཱན་ཨ་ནི་འདི་ཚུ་བྱིན་དགོ་པས་ལགས། སོ་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་ཨེ་རི་ཡ་འདི་ང་བཅས་ཀྱི་ཨིམ་པུརུབ་མེནཊ་ཨིན་ཊར་ཝེན་ཤཱན་གྱི་ཨེ་རི་ཡ་འདི་ལེ་ཤ་འདི་འོང་ཟེར་ཞུ་ནི་ཨིན། ད་རུང་སྙན་ཞུ་ནང་ལུ་གྲོང་གསེབ་སློབ་གྲྭ་ཚུ་ལུ་རྒྱབ་སྐྱོར་འབད་མི་སྲིད་བྱུས་ཚུ་བསྐྱར་ཞིབ་དང་དུས་མཐུན་འབད་དགོ་པའི་རྒྱབ་སྣོན་འབད་ཡོདཔ་ཨིན་མས། དེ་བཟུམ་སྦེ་རྫོང་ཁ་མེན་པའི་གཞན་མི་ཨིང་སྐད་དང་རྩིས་དེ་ལས་ཚན་རིག་ཆོས་ཚན་གྱི་སློབ་སྟོན་དང་ལྷབ་སྦྱང་འབད་ཐངས་ཚུ་ཡར་དྲག་གཏང་དགོཔ་སྦེ་བཀོད་ནུག། ཏེ་བརྟག་ཞིབ་འདི་སྤྱི་ལོ་2021དང་2024ལུ་འགོ་འདྲེན་འཐབ་ཡོདཔ་ད་སྙན་ཞུ་གཉིས་ཆ་ར་ནང་ཁྲོམ་སྡེ་གི་སློབ་ཕྲུག་ཚུ་གིས་ཤེས་ཡོན་གྱི་གྲུབ་འབྲས་ལེགས་ཤོམ་བཏོན་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། འབྲུག་ལུ་ཅ་ཆས་དང་ཞབས་ཏོག་གི་ཁྲལ་འདི་སང་ཕོད་སྤྱི་ཟླ་དང་པའི་ནང་ལས་ལག་ལེན་འཐབ་ནི་སྦེ་ཡོད་མི་དང་བསྟུན་རྒྱལ་ཁབ་ནང་ས་ཆ་གི་ཚོང་ལཱ་འབད་མི་ཚུ་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་མས་ཟེར་བའི་ཚ་གྱང་ལངས་ཏེ་འདུག། ཏེ་འབྲུག་ས་ཆ་ཚོགས་པ་དང་འཁྲིལཝ་ད་ཁོང་གིས་བཙོང་ཁྲལ་བརྒྱ་ཆ་10བཏབ་མི་ནང་ལས་བདེ་སྒྲིག་འབད་ནི་ཨིན་ན་དང་ཡང་ཅིན་ས་ཆ་ཅ་ཆས་དང་ཞབས་ཏོག་གི་ཁྲལ་འོག་ལུ་ཏི་རུ་ཚུ་ལོག་བྱིན་ནི་ཨིན་ན་གི་ཐད་ཁར་དོགས་སེལ་འབད་དགོཔ་འདུག་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་གཞན་མི་ཐབས་ལམ་ག་ནི་ཡང་མེདཔ་ལས་སིལ་ཚོང་པ་ཚུ་གིས་ཅ་ཆས་ཀྱི་དོན་ལུ་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་ཨིནམ་ལས་ཚོང་ལཱ་ལུ་ཐོ་ཕོག་ནི་མས་ཟེར་བཤད་ཅི། ད་རེས་ས་ཆ་ཚུ་ནང་འདྲེན་འབད་བའི་སྐབས་འཛུལ་སྒོ་ཚུ་ནང་ལས་ཕར་བཙོང་ཁྲལ་བརྒྱ་ཆ་10བཀལ་དོ་ཡོདཔ་ཨིན་མས། ཏེ་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་ཁྲལ་འདི་བརྒྱ་ཆ་5ལུ་མར་ཕབ་འགྱོ་ནི་ཨིནམ་ལས་ཚོང་ལཱ་འབད་མི་ཚུ་ལུ་ཡུན་བརྟན་གྱི་ཐད་ཁར་ཕན་ཐོགས་ནི་ཨིན་མས། ཨིན་རུང་གཞི་འགྱུར་དེ་ལས་བརྟེན་གདོང་ལེན་དང་སྟབས་མ་བདེཝ་ཚུ་ཡང་ཡོདཔ་ཨིན་མས། དེ་ཡང་འབྲུག་ས་ཆ་ཚོགས་པ་དང་འཁྲིལཝ་ད་ཅ་ཆས་དང་ཞབས་ཏོག་གི་ཁྲལ་བཀལ་མི་དེ་གིས་གཞི་འགྱུར་གྱི་དུས་ཚོད་ཁར་གོང་ཚད་ཡར་སེང་འགྱོ་འོང་ཟེར་བཤད་ཅི། དེ་གིས་སྦེ་ཁོང་ཆ་ཁྱབ་ཀྱིས་བཤད་མི་ནང་ཧེ་མ་ལས་ནང་འདྲེན་འབད་མི་ཅ་ཆས་ཚུ་དུས་ཅི་བཙོང་མ་ཚར་བ་ཅིན་ཁོང་གི་ཚོང་ལཱ་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་འབད་བ་ཅིན་ས་ཆ་གི་ཚོང་ལཱ་འབད་མི་ཚུ་གིས་འོང་འབབ་དངུལ་ཀྲམ་ས་ཡ་ལྔ་ལས་ལྷག་པ་ཅིན་ཅ་ཆས་དང་ཞབས་ཏོག་གི་ཁྲལ་བཏབ་དགོ་ནི་ཨིནམ་ལས་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་མས་ཟེར་བཤད་ཅི། ཊེགསི་འདི་5%སྦེ་ད་ལྟོ་ང་བཅས་ཀྱི་སི་ཊོག་ཡོད་མི་འདི་ག་ར་10%་15%སྦེ། ཏེ་དེ་ཚེ་ཁོང་གིས་ཊེ་ནིང་གི་ང་བཅས་ལུ་ཊེ་ནིང་བྱིན་ནི་གི་སྐོར་ལས་སར་ཀུ་ལར་ཅིག་ཐོནམ་ད་ལུ་དེ་ནང་ལུ་ག་དེ་སྦེ་འདུག་ཟེར་བ་ཅིན་ད་ནཱ་ལས་ཕར་ཅིག་གིས་ཀེ་རེ་ཌིཊ་ནོཊ་ལོ་ཨིན་པུཊ་ནོཊ་ལོ་ཟེར་ཨིན་ཌི་ཡ་ལས་མར་སྦེ་ལོ་ཏེ་ག་ཏེ་གོ་ཏེ་ལེ་ཤ་ཨ་ནི་ཧེ་མ་ལས་ལོ་འགོ་འདྲེན་འཐབ་སྡོད་སྡོད་པའི་གི་ལམ་ལུགས་ལེ་ཤ་འདུག། ཏེ་ང་བཅས་ལུ་དེ་མི་ཐོབ་ག་ཟེར་དྲི་མི་གི་ལན་ལུ་ཏེ་དེ་ཚུ་ག་ནི་ཡང་མི་ཐོབ་ཟེར་མི་ཅིག་དེ་སྦེ་བཀོད་སྦེ་སྦེ་ང་བཅས་ཊེ་ནིང་འགོ་བཙུགས་དགོ་པའི་བཀའ་སློབ་གནང་ནུག། ད་རུང་ཚོགས་པ་དེ་གིས་འོང་འབབ་དང་ཅ་དམ་ལས་ཁུངས་ལུ་གཞི་འགྱུར་ལམ་ལུགས་ཀྱི་ཐད་ཁར་མི་མང་དོགས་སེལ་ཅིག་གནང་དགོ་པའི་ཞུ་བ་ཡང་འབད་ནུག། དེ་བཟུམ་སྦེ་ཐོན་སྐྱེད་བཙོང་མ་ཚུགས་མི་ཚུ་ལུ་ཁྲལ་བདེ་སྒྲིག་འབད་ནི་གི་ཐབས་ལམ་དང་གཞི་འགྱུར་གྱི་དུས་ཚོད་ཁར་ས་ཆའི་ལས་སྡེ་ལུ་ལམ་སྟོན་འབད་ནི་གི་དོན་ལས་གྲོས་བསྟུན་འབད་དགོ་པའི་གྲོས་འཆར་ཡང་བཀོད་ཡོདཔ་ཨིན་མས། དེ་དང་གཅིག་ཁར་འོང་འབབ་དང་ཅ་དམ་ལས་ཁུངས་ཀྱིས་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་ཚོང་ལཱ་འབད་མི་ཚུ་གིས་ལམ་ལུགས་རྙིངམ་གི་འོག་ལུ་ཁྲལ་སྤྲོད་མི་ཚུ་ལོག་ལེན་མི་ཆོག་ཟེར་ཨིན་མས། དེ་འབདཝ་ལས་ཁྲལ་གཞི་འགྱུར་འདི་ལེགས་ཤོམ་སྦེ་འགྱོ་ནི་གི་དོན་ལས་ཚོང་ལཱ་འབད་མི་ཚུ་གིས་ཚོང་ལཱ་ཚུ་ཨ་རྟག་ག་ཨིནམ་སྦེ་འགོ་འདྲེན་འཐབ་སྟེ་ཅ་ཆས་ཚུ་བསགས་བཞག་ནི་ལས་འཛེམ་དགོ་པའི་སླབ་སྟེ་འདུག། ཨིན་རུང་ཚོགས་པ་དང་འཁྲིལཝ་ད་ས་ཆ་གི་ཚོང་ལཱ་འབད་མི་ཚུ་ལུ་ཅ་ཆས་ཚུ་བསགས་མ་བཞག་པ་ཅིན་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་ཡང་ཚོགས་པ་དང་འཁྲིལ་བ་ཅིན་བཟོ་སྐྲུན་གྱི་ཅ་ཆས་དང་འཕྲུལ་ཆས་ཚུ་བརྩིས་ཏེ་ས་ཆ་ཚུ་འཕྲལ་འཕྲལ་སྦེ་ར་ནང་འདྲེན་འབད་དོ་ཡོདཔ་ལས་ཅ་ཆས་ཚུ་དུས་ཚོད་ཁར་ལྷོད་མ་ཚུགས་མི་དང་ཡང་ཅིན་གོང་ཚད་ཡར་སེང་འགྱོ་མི་ལུ་བརྟེན་སྟབས་མ་བདེཝ་མི་ཐོན་ནི་གི་དོན་ལས་བསགས་བཞག་དགོཔ་ཐོནམ་མས་ཟེར་བཤད་ཅི། ཏེ་ས་ཆའི་ཚོང་ཁང་ཚུ་ནང་ཅ་ཆས་7000་དེ་ཅིག་ཐོ་བཀོད་འབད་དེ་ཡོདཔ་ལས་ཅ་ཆས་ཚུ་ག་ར་མགྱོགས་པ་སྦེ་བཙོང་ནི་ནང་ལཱ་ཁག་བཏང་དོ་ཡོདཔ་ལས་ཅ་ཆས་ཚུ་བསགས་ཏེ་ལུསཔ་མས་ཟེར་ཨིན་མས། ང་བཅས་ཀྱིས་ད་ལྟོ་ཚུན་ཚོད་ཡོད་མི་གི་སི་ཊོག་འདི་གིས་ཧེ་མ་10%་སྦེ་བཏབ་སྟེ་འོང་མི་འདི་ད་5%་ལུ་འགྱོཝ་ད་ལུ་འདི་གི་ཨེཌ་ཇསི་མེནཊ་ཅིག་ང་བཅས་ཀྱིས་སི་ཊོག་གི་ཨིན་ཝེན་ཊི་རི་ཝེ་ལུ་ཅིག་ཁོང་ལུ་ཕུལ། ཏེ་འདི་གི་ཨེཌ་ཇསི་མེནཊ་ཅིག་གནང་ཐབས་ཅིག་ཡོད་པ་ཅིན་ཟེར་ཞུ་ཞུཝ་ཨིན། འདི་མ་པ་འདི་ཚུ་གིས་རུང་ཧེ་མ་ལས་མཛད་མཛད་པའི་ཤུལ་ལས་ཏེ་ང་བཅས་ར་ཁྱིམ་ཚང་རྒྱ་གར་རྒྱལ་ཁབ་ཨིན་ཌི་ཡ་ལུ་ཡང་མཛད་ནུག། འདི་འགྱོ་བ་ཅིན་འབད་རུང་སིང་ག་པུར་ལུ་ཡང་མཛད་ནུག། ཏེ་ཨ་ནི་བཟུམ་ཅིག་སྦེ་གནང་ཟེར་ཞུ་ཞུཝ་ཨིན་ལགས། དེ་དང་གཅིག་ཁར་ས་ཆ་གི་ཚོང་ལཱ་འབད་མི་ཚུ་ལམ་སྟོན་ལུ་སྒུག་པའི་བསྒང་ཡོདཔ་མ་ཚད་ཅ་ཆས་དང་ཞབས་ཏོག་ཁྲལ་གྱི་གཞི་འགྱུར་དེ་ལེགས་ཤོམ་སྦེ་ར་འགྱོ་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་གི་མི་སྡེ་འགོ་ཁྲིདཔ་ཚུ་གིས་འབྲེལ་ཡོད་དབང་འཛིན་ཚུ་ལུ་དམ་ཕུ་ཁྲོམ་གྱི་ས་གནས་ས་ཁོངས་འཆར་གཞི་དང་པའི་ནང་གོང་འཕེལ་གྱི་ལཱ་ཚུ་ཚ་ངེས་བཏོན་ཏེ་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་ས་གནས་དེ་ཁར་བཟོ་སྐྲུན་གྱི་ལཱ་ཚུ་སྤྱི་ལོ་2002་ལས་ཚུར་མཚམས་འཇོག་འབད་དེ་ཡོདཔ་ཨིན་མས། དེ་གིས་སྦེ་འཕྲལ་ཁམས་ཅིག་ཁར་ཚོགས་མི་རྩི་རང་རྫོང་ཁག་ཚོགས་འདུ་ནང་ཡང་གོང་འཕེལ་གྱི་ལཱ་ཚུ་ཡུན་འགྱངས་སྦེ་ལུས་མི་དེ་གི་ཐད་ཁར་ཚ་གྱང་ཡོད་ལུགས་ཚུ་ཞུ་ནུག། དམ་ཕུ་ཁྲོམ་གྱི་ས་གནས་ས་ཁོངས་འཆར་གཞི་དང་པའི་གོང་འཕེལ་གྱི་ལཱ་འདི་འབྲུག་སོ་སྣུམ་ལས་འཛིན་གྱི་ས་སྣུམ་བླུགས་ས་ལས་དམ་ཕུ་སློབ་གྲྭ་ལྟེ་བ་ཚུན་རྩིས་ཏེ་ས་ཆ་ཨེ་ཀར་140་དེ་ཅིག་ཁྱབ་དོ་ཡོདཔ་ཨིན་མས། དེ་འབདཝ་ད་ས་གནས་འདི་ཁར་སྒེར་གྱི་བཟོ་སྐྲུན་གྱི་ལཱ་ཚུ་ལོ་ངོ་བཅུ་ཕྲག་གཉིས་དེ་ཅིག་གི་རིང་ལུ་མཚམས་འཇོག་འབད་བཞག་དགོ་པའི་ཤུལ་ས་གནས་འདི་ག་ར་ཚལ་མ་གིས་གང་སྟེ་འདུག། ཏེ་ཁྲོམ་སྡེ་ངོ་ཚབ་ཀྱིས་འབད་བ་ཅིན་སྤྱི་ལོ་2012་ལུ་ས་གནས་འདི་ཁར་བརྟག་ཞིབ་ཅིག་ཡང་འབད་ཡི་ཟེར་བཤད་ཅི། ད་རུང་མོ་གིས་སླབ་མི་ནང་སྒེར་གྱི་བཟོ་སྐྲུན་གྱི་ལཱ་ཚུ་དེ་སྦེ་མཚམས་འཇོག་འབད་མི་འདི་གིས་ས་ཡི་ཇོ་བདག་ཚུ་ལུ་སྟབས་མ་བདེ་བའི་གནས་སྟངས་ལེ་ཤ་ཅིག་ར་བྱུང་ཡོདཔ་ད་ཁོང་ཆ་ཁྱབ་ཁྱིམ་ཁང་གླ་ནང་སྡོད་དགོཔ་ཐོན་ཏེ་འདུག་ཟེར་ཨིན་མས། ས་མངམ་སྦེ་ཡོད་མི་འདི་ཚུ་ལུ་ད་རུང་ཁྱིམ་ཡང་རྐྱབ་སྟེ་གི་ར་ཡོད་ཟེར་གནང་སྟེ་ར་ཡོད། ནཱ་བུ་ཚུ་གིས་རྒྱབ་སྐྱོར་ཡང་གནང་སྟེ་ར་ཡོད་ཟེར་ཞུ་ནི་མས། དེ་འབདཝ་ད་ལུ་ང་ས་ཌི་སི་མཱལ་ནུ་ཊ་ཡོད་མི་འདི་ཚུ་13་15་ཡོད་མི་འདི་ཚུ་ལུ་འདི་ཨ་ཙི་ས་ནུ་ཊ་ཡོད་མི་འདི་ཚུ་ལུ་འདི་ཨ་ཙི་ཁེ་གུ་མ་བཏུབ་པར་ད་ལྟོ་ཐིམ་ཏེ་ད་ཁོ་ཚུ་ར་གིས་ཏི་རུ་མེདཔ་སྦེ་ཕར་ཚུར་ལས་འཚོལ་ཏེ་འབད་དེ་ཁོ་ཚུ་ར་གིས་སྡོད་ནི་གི་ཁྱིམ་ཅིག་རྐྱབ་ནི་སྦེ་དོན་ལུ་ས་ནོར་འདི་གིས། ཞལ་འཛོམས་ཀྱི་སྐབས་ལུ་འཐུས་མི་གཞན་ཚུ་གིས་ཡང་གོང་འཕེལ་གྱི་ལཱ་ཚུ་ཚ་ངེས་བཏོན་ཏེ་འབད་མི་འདི་གིས་རྫོང་ཁག་འདི་ནང་དཔལ་འབྱོར་གོང་འཕེལ་བཏང་ཚུགས་ནི་ཨིནམ་སྦེ་བཤད་ཅི། རྫོང་ཁག་གི་ཡར་རྒྱས་འགྱོ་དགོ་པ་ཅིན་ད་ལཱ་འདི་འདི་ཏེ་ངེས་ཏིག་འབད་དགོཔ་འདུག་ཟེར་ཞུ་ནི་ལགས། ད་འདི་ནང་ལུ་ད་རེས་རྫོང་ཁག་ཚོགས་འདུ་གིས་གསུངས་ཏེ་གནང་ཞིནམ་ལས་ང་བཅས་ཀྱིས་ད་མ་འོངས་པའི་གི་འཆར་ལོ་ནང་ལུ་ག་དེ་སྦེ་ཚུད་ཚུགས་ག། ང་རའི་ཁ་ཐུག་ལས་ཏེ་ད་རེས་རྫོང་ཁག་ཚོགས་འདུ་གི་ཁ་ཐུག་ལས་རྫོང་ཁག་བདག་སྐྱོང་གི་ཁ་ཐུག་ལས་ཕྱག་ལཱ་གནང་གནངམ་ས་ར་འདུག། དེ་གུ་ལུ་ང་བཅས་ག་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་གྲོས་ཆོད་ཅིག་དཔེ་རྩ་སྦེ་བཟོ་ཞིནམ་ལས་སྦེ་ཨ་ནི་འདི་ང་བཅས་ཡར་ལུ་འབྲེལ་བ་ཡོད་མི་ཡིག་ཚང་ལུ་ཕུལ་ཚུགསཔ་ཅིག་འབད་བ་ཅིན། དགེ་ལེགས་ཕུག་མེ་ག་སི་ཊི་མའིན་ཌ་ཕུལ་ནེསི་སི་ཊི་ནང་ལུ་ར་ང་བཅས་ཀྱི་རྫོང་ཁག་འདི་དེ་སྦེ་ར་བཞག་སྟེ་འབད་བ་ཅིན་ལགས། དེ་ལས་ཁྲོམ་འདི་ཚུ་ཡར་རྒྱས་མ་བཏང་དེ་སྦེ་ར་ལུས་ཏེ་འབད་བ་ཅིན་ལགས། ཏེ་ད་མ་རོགས་ཀྱིས་ར་ཁ་བཏང་ནི་ཉེན་ཁ་ཡོད་ཟེར་ཞུ་ནི་ལགས། དེ་ལས་བརྟེན་ཏེ་སྦེ་ད་ལྟོ་ང་བཅས་ཀྱིས་མ་པ་ལོ་གཅིག་གི་རྒྱབ་ཁར་ད་ལྟོ་འདི་སར་ཝེ་དང་ལེནཌ་པུ་ལིང་འབདཝ་ད་ལུ་མ་འགལ་ཏེ་བཞག་དགོཔ་འདུག་པ་ལགས། མི་སེར་གྱི་ཁྲལ་འདི་ང་བཅས་ར་ཁྲོམ་གྱི་ཁྲལ་བཏབ། དེ་ལས་ཁོ་ར་ལུ་མཐུན་རྐྱེན་འདི་ཚུ་ཏེ་ཨ་ཙི་ཅིག་ཏེ་ད་ནཱ་ལས་ཕུལ་མ་ཚུགས་པས། འབདཝ་ད་ལུ་མ་པ་ཏེ་ད་ཨ་ཙི་དུམ་གྲ་ཅིག་འདི་ནང་ལུ་ཏེ་ད་ང་བཅས་ཀྱིས་གཙོ་རིམ་སྒྲིག་དགོཔ་ཅིག་འདི་ཨ་ནེ་སྦེ་མཇལ་ཡི། ས་ཡི་ཇོ་བདག་ལ་ལུ་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་བཟོ་སྐྲུན་གྱི་ལཱ་ཚུ་འབད་བཅུག་པ་ཅིན་ཁྱིམ་ཚུ་གླ་ཁར་བཏང་སྟེ་འོང་འབབ་བཟོ་ནི་ནང་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། རང་རང་སོའི་ས་གོ་ནང་རང་རང་སོའི་ཅ་ལ་བཞག་མེ་ཊལ་འདི་ཚུ་བཞག་སྦེ་འབད་ག་ལས་ང་བཅས་ལམ་འགྱོ་ནི་གི་ལམ་ཡང་མ་ཐོབ་པར་སྡོད་ཡི་ལགས། ཁྱིམ་རྐྱབ་ནི་འདི་ཕར་བཞག། ད་ལྕགས་དང་རྡོ་བཀལ་ནི་འདི་ཕར་བཞག། ད་པ་ལོ་ཊིང་མ་བཟོ་ལས་བརྟེན་ཏེ་སྦེ་ད་ལྟོ་ནཱ་ཧའི་ཝེ་འདི་ཚུ་མེད། ཨ་ནེ་སྦེ་འབད་ནི་འདི་གིས་ལམ་མེད་སྦེ་འབད་ནི་འདི་གིས་ང་བཅས་རྒྱ་གར་འབག་སྟེ་ད་ག་རི་ལམ་ཁར་རང་གི་ག་རི་འདི་ཡར་ལམ་ཁར་བཞག། རྫོང་ཁག་བཟོ་རིག་འགོ་དཔོན་ངོ་ཚབ་ཀྱིས་འབད་བ་ཅིན་མ་དངུལ་མ་ལངམ་ལས་བརྟེན་ས་གནས་ས་ཁོངས་འཆར་གཞི་དང་པའི་གོང་འཕེལ་གྱི་ལཱ་ཚུ་ཡུན་འགྱངས་སྦེ་ལུས་སོ་ཡི་ཟེར་ཨིན་མས། ད་རུང་རྩི་རང་རྫོང་ཁག་བདག་སྐྱོང་གིས་ལཱ་འདི་གི་དོན་ལས་ཧེ་མའི་རྩིས་ལོ་ནང་མ་དངུལ་བགོ་བཀྲམ་འབད་ཡོད་རུང་མ་དངུལ་འདི་གིས་ཡན་ལག་གི་ལཱ་ཚུ་འབད་ནི་ཡང་ལང་མ་ཚུགསཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་རྫོང་ཁག་བདག་སྐྱོང་གིས་ན་ཧིང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་ལཱ་འདི་གི་དོན་ལས་དངུལ་ཀྲམ་ས་ཡ་160་དེ་ཅིག་དང་འཕྲུལ་རིག་གི་རྒྱབ་སྐྱོར་ཚུ་གནང་དགོ་པའི་ཞུ་བ་འབད་དེ་ཡོདཔ་སྦེ་བཤད་ཅི། རྫོང་ཁག་བརྒྱད་དེ་ཅིག་གིས་ཡང་ཏེ་མ་པ་ར་ཨ་ནི་ས་གནས་ས་ཁོངས་ཀྱི་ར་ཡོད་ལགས། ཁྲོམ་འདི་ལེགས་བཅོས་འབད་ནི་གི་དོན་ལས་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚར་གཅིག་ཏེ་ཁོང་གིས་ཏི་རུ་མ་པ་ར་ལང་མ་ཚུགས་པར་ལགས། ཡར་ཡང་ཁོང་གིས་ལང་མ་ཚུགས་པར་ལགས། ལྷན་ཁག་ཡང་ཏི་རུ་ལང་མ་ཚུགས་པར་སྦེ་ད་ལྟོ་ཚར་གཅིག་ཁོང་གིས་ཏེ་ཌི་པ་རའི་ཨོ་རི་ཊའིཛ་འབད་ཡི་ཟེར་མས་ལགས། ཏེ་ཨིན་ཏེ་ར་འབད་རུང་ཏེ་ཁོང་གིས་ཏེ་ཕན་ཌིང་སོརསི་འདི་ད་སོ་སོ་ནང་ལས་འཚོལ་དོ་ཟེར། གནད་དོན་འདི་གུ་ལུ་གྲོས་བསྡུར་འབད་བའི་ཤུལ་མ་ཚོགས་ཁང་གིས་རྫོང་ཁག་བཟོ་རིག་སྡེ་ཚན་ལུ་ལྷན་ཁག་ལས་མ་དངུལ་གྱི་རྒྱབ་སྐྱོར་དང་འབྲེལ་བའི་ལཱ་ཚུ་ འཕྲོ་མཐུད་དེ་ར་འབད་དགོ་པའི་གྲོས་ཐག་ཆོད་ཡོདཔ་ཨིན་མས། ཏེ་ཨིན་རུང་ས་ཡི་ཇོ་བདག་ཚུ་ད་ལྟོ་ཡང་གནས་སྟངས་གུ་ར་གནས་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྒྱལ་ཁབ་ནང་སྒོང་རྡོག་གི་གོང་ཚད་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་དང་ཞག་ཁམས་ཅིག་ཁར་སྒོང་རྡོག་ཊེ་རེ་ལུ་དངུལ་ཀྲམ་280དང་320དེ་ཅིག་འབད་ས་ལས་ད་རེས་དངུལ་ཀྲམ་500མ་ལངམ་ཅིག་གནས་དོ་ཡོདཔ་ཨིན་མས། ཏེ་ཚོང་པ་ཚུ་གིས་འབད་བ་ཅིན་དེ་སྦེ་ཡར་སེང་འགྱོ་མི་འདི་གསོ་སྐྱོང་ཁང་ནང་ལས་ར་གོང་ཡར་འཛེགས་ཏེ་ཡོདཔ་ལས་ཁོང་ཆ་ཁྱབ་ཀྱིས་ཡང་ཡར་སེང་འབད་དགོཔ་ཐོན་ཏེ་ཡོད་ཟེར་བཤད་ཅི། ས་གནས་ལ་ལུ་ཅིག་ནང་སྒོང་རྡོག་གི་གོང་ཚད་འདི་ཡར་སེང་སོང་སྟེ་ཡོད་མི་དང་བསྟུན་སྒོང་རྡོག་མ་ལང་པའི་དཀའ་ངལ་ཡང་ཐོན་ཏེ་འདུག། གནམ་མེད་ས་མེད་ཧབ་ཏ་རེ་རེ་ལུ་ཚར་རེ་རེ་སེང་འགྱོཝ་མས་ལགས། ཨ་ནི་ད་ཁོང་མར་ལས་སེང་འགྱོ་ཞིནམ་ལས་ང་བཅས་ནཱ་མ་སེང་པར་ཐབས་ར་མེདཔ་ཅིག་ཡོད་ལགས། ད་ཀཱས་ཊ་མར་འདི་ཚུ་གིས་ཀམ་པི་ལེན་འདི་འོང་མས་ལགས། ཀམ་པི་ལེན་འོང་རུང་ཏེ་ད་ང་བཅས་ཏེ་ཐབས་ར་མེད་ལགས། ཧེ་མ་ལེནམ་ད་འདི་2000ཡང་ཅིན་1800རེ་སྦེ་ལེན་མི་ཧེ་མ་འདི། ཏེ་ད་ལྟོ་འབད་སྒང་ལས་2900 3000རེ་སླབ་མས། ཏེ་མ་པ་འདི་རོགས་ཡར་ཐིམ་ཕུག་ར་གནམ་མེད་ས་མེད་གོང་སེང་ནི་ཟེར་སླབ་ནི་འདི་གིས་ག་ར་ཡར་ཐིམ་ཕུག་འབག་འགྱོ། ད་སྒོང་རྡོག་ནཱ་ཐོབ་ཡང་མི་ཐོབ་པས། ཧོལ་སེལ་གྱི་གོང་ར་3200ནང་ལྷོད་ཅི་ལགས། 3200ནང་ལས་ཕར་ལྷོད་ཅི། ཏེ་དེ་ལས་ད་ཁོང་ལུ་དྲིཝ་ད་ད་ཁོང་གིས་ཏེ་མི་སླབ་པས། ཏེ་དེ་ལས་མི་སོ་སོ་ནཱ་འོང་མི་ལ་ལུ་ཅིག་གིས་འབད་བ་ཅིན་སླབ་མས་ལགས། ཏེ་ད་ཨ་ནི་སི་ཀུལ་ནང་ལས་ཕར་ལུ་སྒོང་རྡོག་གཏོང་ནི་གི་ཨ་ནི་བཟུམ་ལས་རིམ་ཅིག་བཟོ་སྦེ་ཏེ་ད་སི་ཀུལ་ནང་ལས་ཕར་གཏོངམ་ད་ལུ་ད་ཚར་རེ་ནང་ལུ་ཀར་ཊོན་སྟོང་ཕྲག་གསུམ་གསུམ་བཞི་བཞི་རེ་འབག་འགྱོ་དོ་ཟེར། थ गोथम ग थेचो शेकपा हमी लोकतप ग ओथा गोंग खेपो खाई लोकतप। སྒོང་རྡོག་གི་གོང་ཚད་འདི་གཉིས་ལྟབ་ཀྱིས་ཡར་སེང་སོང་སྟེ་ཡོད་རུང་ང་བཅས་ཉོ་དོ། དེ་མ་ཚད་ང་བཅས་ཀྱིས་ག་དེ་སྦེ་བཙོང་ཚུགས་ག་ཟེར་བའི་ཚ་གྱང་ཡང་ལངམ་མས། གལ་སྲིད་བཙོང་མ་ཚུགས་པ་ཅིན་རིགས་འདི་ཆུད་ཟོས་འགྱོ་ནི་གི་ཉེན་ཁ་ཡོད། गोथम खेगी नी जुन मंगपो अन्थाने ला नी नेमसेम इशी नी नी ཙོང་མི་མ་བ་ཀ་ཀ་ངིལ་ཐུར་ངོན་ཐུར་ཤོ་ན་ཤུ་ལི། སྦྱངམ་གསོ་སྐྱོང་འཐབ་མི་ཚུ་དང་འཁྲིལ་བ་ཅིན་དེ་སྦེ་གོང་ཚད་ཡར་སེང་འགྱོ་མི་འདི་སློབ་གྲྭ་ཚུ་ནང་ལས་ཕར་ཨ་ལུ་རེ་ལུ་སྒོང་རྡོག་རེ་བྱིན་ནི་གི་ལས་རིམ་གྱིས་སྒོང་རྡོག་མཁོ་འདོད་བཀལ་མི་ལེ་ཤ་སྦེ་ཐོན་མི་འདི་གིས་ཨིནམ་སྦེ་བཤད་ཅི། ད་ལྟོ་སྒོང་རྡོག་གི་གོང་ཚད་འབད་བ་ཅིན་ཨ་ཙི་ལེགས་ཤོམ་སྦེ་ར་ཡོད་ལགས། ང་བཅས་ནཱ་བྱ་གསོ་པ་འདི་ཚུ་ལུ་ལེགས་ཤོམ་སྦེ་འོང་འབབ་ཐོབ་ཚུགས་པས་ལགས། པར་ཊེ་གཅིག་ལུ་འབད་བ་ཅིན་400སྦེ་ཐོབ་པས་ལགས། སྔོན་མ་འབད་བ་ཅིན་ཏེ་280སྦེ་ཨ་ནི་བཟུམ་སྦེ་བཙོང་སྟེ་སྡོད་ལགས། དེ་སྦེ་ཡར་སེང་འགྱོ་མི་ལས་བརྟེན་མི་ཚུ་ལུ་བྱེམ་ཕོག་དོ་ཡོདཔ་ཨིན་མས། གོང་ཚད་འདི་རིན་ཏོག་ཏོ་འབད་བ་ཅིན་ང་བཅས་མི་ཡམ་ཚུ་དང་ག་ར་ཡོངས་ཟ་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་པྲོ་ཊིན་ཅིག་བཅུད་ཅན་ཅིག་གི་ཟས་བཅུད་ཅིག་འབད་ནི་འདི་གིས་ཏེ་ཟ་དགོཔ་ཅིག་གི་གནད་དོན་འདུག། ཏེ་དེ་འབདཝ་ད་གོང་ཚད་འདི་ཡར་འགྱོཝ་ད་ཏེ་ང་བཅས་ཡམ་ཚུ་གནམ་མེད་ས་མེད་ཅིག་ཏེ་ཡོངས་ཟ་ནི་གི་རོགས་ཅིག་མི་མཐོང་པས་ཟེར་མནོཝ་མས་ལགས། ང་བཅས་ར་དུས་བཟང་ཅིག་འབད་རུང་འདྲ་ཏེ་ད་གཤིན་པོའི་དགེ་བ་དགེ་རྩ་འབད་རུང་འདྲ་ཚེས་བཅུ་འབད་རུང་འདྲ་ལགས། དེ་ནང་ལས་ཕར་ཏེ་ད་ཤ་གི་རིགས་ལ་སོགས་པ་འདི་ཚུ་ད་ཏང་ད་མང་ཤོས་ཀྱིས་ལག་ལེན་མི་འཐབ་པས་ལགས། ཨ་ནི་འབད་ནི་ད་སྒོང་རྡོག་དང་ད་ཚིག་རིགས་རྐྱངམ་ཅིག་ལག་ལེན་འཐབ་འབད་ནི་འདི་གིས་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། ཏེ་ད་རེས་ནངས་པ་སྒོང་རྡོག་ཏེ་ད་ཊེ་གཅིག་ལུ་ཏེ་ད་ཏི་རུ་500ལང་མ་ལངམ་ཅིག་ལགས་མས་ལགས། དང་པ་ཅིག་ལུ་སྒོང་རྡོག་གོང་ཡར་འཛེགས་སོང་ཙང་དངུལ་ཅིག་ཟེརཝ་ད་སྒོང་རྡོག་མཁོ་ཆེ་ཏོག་ཏོ་སྦེ་མི་ཐོབ་པས་ལགས། ཏེ་ང་བཅས་ཁྱིམ་ནང་མགྱོནམ་འདི་ཚུ་འོང་འབདཝ་ད་གནམ་མེད་ས་མེད་སྟབས་མ་བདེཝ་ཐོནམ་མས། ད་ཤ་འདི་ཚུ་མ་ཟ་མི་འདི་ཚུ་ལུ་སྒོང་རྡོག་དགོ་པས་སྨོ་ལགས། སྒོང་རྡོག་གི་གོང་ཚད་ཡར་སེང་འགྱོ་མི་ལས་བརྟེན་མངར་ཟས་བཟོ་མི་ཚུ་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ད་ཁོང་གིས་སླབ་མི་ནང་སྒོང་རྡོག་གི་གོང་ཚད་དང་བསྟུན་མངར་ཟས་ཚུ་གི་གོང་ཚད་ཚུ་ཡང་ཡར་སེང་བཏང་པ་ཅིན་ཚོང་ཉོ་མི་དེ་ཅིག་ར་མི་འོང་ནི་ཨིནམ་ལས་དེ་ཚུ་གི་གོང་ཚད་འདི་ཡར་སེང་འབད་མི་ཚུགས་ནི་མས་ཟེར་བཤད་ཅི། མི་ལ་ལུ་ཅིག་གིས་སླབ་མི་ནང་སྒོང་རྡོག་ནང་འདྲེན་འབད་བཅུག་པ་ཅིན་གོང་ཚད་ཡར་འཕར་གྱི་ཚད་གཞི་འདི་མར་ཕབ་འགྱོ་ནི་ནང་ཁེ་ཕན་འབྱུང་ནི་ཨིན་རུང་ནང་འཁོད་ཀྱི་སྒོང་རྡོག་ཚོང་འབྲེལ་འཐབ་མི་ཚུ་ལུ་གནོད་པ་འབྱུང་ནི་ཨིན་མས་ཟེར་བཤད་ཅི། ཏེ་སོ་ནམ་དང་སྒོ་ནོར་ལྷན་ཁག་གིས་འབད་བ་ཅིན་གོང་ཚད་ཡར་སེང་འགྱོ་མི་གི་ཐད་ཁར་ལྷན་རྒྱས་གཞུང་ཚོགས་ཀྱིས་བར་ཞུ་གནང་དགོ་པའི་ཞུ་བ་འབད་ནི་སྦེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། དབང་འདུས་ཆུ་བོ་བིའི་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་དྲ་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེ་དབུ་གཙོས་གཏེར་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་9པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་བསྟུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་100,095་སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པི་རའི་ཝེཊ་ལི་མི་ཊེཌ་གི་ངོས་འཛིན་ཅན་གྱི་ཚོང་འབྲེལ་འཐབ་ནི་ཨིན་མས། ཁོང་གིས་high quality concrete mixture, specialized concrete solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌྲེལ་ཧཱརཌ་ཝེར་སི་ཊོར་དང་གཅིག་ཁར་17790511དང་17933580། ཡང་ཅིན་mandrelcnh2016@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་གྱི་ས་ཁོངས་ནང་ལུ་བཙག་འཐུ་འགོ་འདྲེན་འཐབ་ནི་ཨིན་མི་ལུ་བརྟེན་གཤམ་འཁོད་ཀྱི་ཚེས་གྲངས་དང་དུས་ཚོད་ཁར་ས་མཚམས་ཀྱི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲུག་ལས་ཡོངས་ཀྱིས་གོང་གི་དུས་ཚོད་ཁར་ས་མཚམས་ཀྱི་ས་གོ་ནང་ཡོད་པའི་སྲུང་སྐྱོབ་འབད་མི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་6ལུ་ཧཱ་མི་རིགས་སྤུན་གསུམ་རང་ལུགས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྡེ་ཚན་རེའི་ནང་རྩེད་འགྲན་པ་11དགོཔ་ད་རྒྱལ་ཡོངས་ཀྱི་ནང་ལུ་དྲག་ཤོས་སྦེ་ངོས་འཛིན་འབད་དེ་ཡོད་པའི་རྩེད་འགྲན་པ་གཉིས་བཙུགས་ད་ཆོག་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་སྤྱི་ཟླ་10པའི་སྤྱི་ཚེས་1གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17675344དང་77745233གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་ སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་འབྲེལ་ཐག་ཆོད་མ་ཚུགས་པའི་སྔ་གོང་ལས་བསམ་འཆར་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། དེ་ཡང་སྤྱི་ཟླ་9པའི་སྤྱི་ཚེས་25དང་26ཚུན་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ་ཨིན། ཨེ་རྟ་པ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་པ། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ད་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐིང་ངེ་འདུག་པ་ཏེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Preparations in full swing for Global Peace Prayer Festival in Thimphu. Over 3,700 patients benefit from Kidu Mobile Medical Camp in Dagana. And Bhutan Olympic Committee's multi-sports hall opens in Tsirang after delays in construction. And now the details. With just over a month to go, preparations for the Global Peace Prayer Festival are in full swing at Kuenselphodrang and Changlimithang in Thimphu. So far, nearly 50 spiritual leaders from all schools of Vajrayana Buddhism have confirmed their participation. The list of leaders will be updated daily and is expected to grow. Scheduled from November 4 to 19, the festival will bring together practitioners, scholars and peace seekers from around the world. The government will host the event with the Central Monastic Body and the Center for Bhutan and GNH Studies leading the preparations. Preparations are well underway for the Jabzhi Dechog ritual happening from November 4 to 7. This large-scale purification ceremony for the global healing will be performed at Kuenselphodrang by the Dorji Lopen of the Central Monastic Body. From November 8 to 10, the global peace prayer will take place at the Changlimithang Stadium, offering Vajrayana prayers for peace. The event will be graced by spiritual leaders from around the world, including His Holiness the Je Khenpo. Meanwhile, the construction of the Kilkho or the festival mandala is progressing alongside the landscaping works for the festival. On November 10, eminent lamas will confer public blessings, followed by a collective chanting of the Vajraguru mantra for universal peace on November 11. From November 12 to 14, His Holiness the Je Khenpo will confer the Kalachakra empowerment, a profound sacred initiation. The festival will conclude with the nuns' ordination from November 15 to 19 at Tsalungme in Thimphu, also led by His Holiness the Je Khenpo. This is Kezang Chophel for BBS News. Residents of Gaweling village in Samdrup Jongkhar's Lauri Gewog embraced cardamom cultivation a few years ago, with the spice becoming their primary source of income. However, any hope that the crop would transform their livelihood is proving short-lived, with the plants now beginning to die. Villagers fear that a newfound lifeline may not last, leaving them anxious about the future. Yeshe Wangdi is one of the cardamom growers in Lauri Gewog. For Yeshe, supporting his family depends on good cardamom harvest. He cultivated the spice on about 2 acres and earned about 350,000 ngultrum last year. This season, harvesting will begin next month. I was unable to get good harvest from maize and other vegetables because of wildlife. So I started cultivating cardamom, which is now my main source of income. With the income from its sale, I am able to look after my children. Cardamom is better compared to other crops. Last year, we got 1,500 ngultrum per kilogram. After selling all my cardamom, I earned more than 100,000 ngultrum. But this year, villagers are witnessing some cardamom plants wilting and dying, raising concern about a possible mass outbreak which could impact their livelihoods. Last year, my cardamom plants did not die and I was able to earn about 200,000 ngultrum. But this year, some plants are dying and I am worried. Without rain, the plants are dying in the sun. Cardamom plants usually die after 5 to 6 years, but now even plants that are only 2 to 3 years old are dying. Pests are infecting them, and right now only one to two plants are affected. If this continues, all our hard work will go in vain. Pests are killing the cardamom plants. Right now, the damage is not severe, but we fear it may spread and we are worried that our hard work may be wasted. Meanwhile, the Gewog Agriculture Extension Office says farmers have not officially reported any cases. However, officials are planning to visit the affected households to study and carry out preventive measures. In Samdrup Jongkhar, all 11 gewogs cultivate cardamom, with Lauri, Serthi and Marsala gewogs heavily depending on the spice for their livelihood. Annually, the district produces nearly 170 tons, or roughly 16 truckloads, of cardamom. For Kinley Wangchuk in Samdrup Jongkhar, this is Singye Dema, BBS News. More than 3,700 patients in Dagana received treatment from His Majesty's Kidu Mobile Medical Camp. The two-week-long camp brought about six specialists in the district, providing specialist services for the residents of remote areas. The camp concluded today at Dujekang. The Kidu Mobile Medical Camp found non-communicable diseases such as diabetes, hypertension, and osteoarthritis as some of the most common health conditions in Dagana. So we go to the rural places and then deliver specialist service so that people benefit. And we not only see one time, we go to the rural places, get in touch with people, which we can handle, we handle at the site. Which we cannot handle, we make referrals and we coordinate the referrals, call the patients to Thimphu or other nearby health centers. We facilitate in getting the full treatment of the patients. For rural residents, such camps reduce the financial burden incurred from traveling to the National Referral Hospital for specialist services. Our elders cannot travel far away in vehicles. They get motion sickness and moreover, it is difficult to get a ride. This kind of camp is helpful in such situations. Further, it is also difficult for families from humble background to arrange money to travel to hospitals in other districts. The camp has helped me a lot today. My friends and neighbors also came along to reap the benefit of the mobile medical camp. The camp brought seven doctors and 11 supporting staff from the National Referral Hospital. They provided outpatient services for gynecology, surgical, pediatric, and dental services. They also performed surgeries and other lab services such as endoscopy and ultrasound in Dagana town, Dagapela, and Dujikang. This is the Kidu Mobile Medical Camp's second visit to the district following the first visit in 2019. The health professionals plan to visit again in winter in Lhamyzingkha Dungkhag. Singye Dema, BBS News. An adult male elephant succumbed to gunshot injuries in Nichula Gewog's Dangribu village in Dagana around 5 p.m. yesterday. According to sources, the incident occurred when park officials fired the elephant with a self-loading rifle after the tusker turned violent in the area. The sources confirmed a forest official fired six bullets, which led to the death of the tusker. The chief forestry officer with Phibsoo Wildlife Sanctuary said the forester shot the elephant in self-defense and to protect the villagers. BBS learned that there was no casualty in the area caused by the animal. In Zhisathang village of Singye Gewog in Sarpang, fallow land is turning green again. After years of battling wildlife intrusions, the installation of about 15-kilometer chain link fencing has helped farmers reclaim their land, protect their crops, and revive their hopes for food security. For years, farmers in Zhisathang struggled against wild elephants, boars, deer, and even rabbits, destroying their crops, property, and at times endangering lives. But today, the story is different. ཕགཔ་དང་གླངམོ་ཆེ་ཡོད་ལགས། Wild boars and elephants used to rampage through our crops. My areca nut trees started bearing fruit last year, but nearly 200 were destroyed. With the fencing, such damage has stopped. ཨ་ནི་ཕེན་སིང་རྐྱབ་ཞིནམ་ལས་ཏེ་ནང་ན་མི་འཛུལ་ལགས། पहिला त अब भनौँ करेन्ट भए तापनि In the past, we only had electric fencing which kept away big animals, but smaller ones could still enter and damage our crops. Now, the chain link fencing has given us full protection. But without electric current, elephants can still damage structures and smaller animals may also sneak in. अहिलेको फेन्सिङले चाहिँ एकदमै। पहिला त नि अब जतासुकैबाट आउँथ्यो हात्ती। In the past, elephants and monkeys used to come from all directions. We could never collect a full harvest and had to guard our farmland day and night. Since the fencing was installed, wild animals no longer enter and our fields are flourishing. But without electricity, elephants might still trouble us. त्यति आएको पनि छैन, पसेको पनि छैन। Local leaders say the fencing has done more than just keep animals away. According to Singye Gup Jigme, the project was implemented in two phases, covering 15 kilometers across two gewogs of Leptsaka and Sangyethang. With a total budget of 22 million ngultrum, the fencing now protects about 1,000 acres of farmland, directly benefiting nearly 100 households. Chain link fencing གིས་སྦེ། In the past, nearly half of our crops and hard work were lost to wildlife invasions. But with the chain link fencing, things have changed. Farmers are now able to enjoy the fruits of their labor, consume what they grow, and most of the earlier challenges have been resolved. Funded by the Government of India, the project was completed through a cost-sharing model. The Ministry of Agriculture and Livestock supplied fencing materials, while the community contributed labor to bring the project to life. Given the success of this project, the Gewog administration says similar programs are being planned for other gewogs as well to help more farmers reclaim their fallow land and move towards the government's goal of food self-sufficiency. For Shisatang farmers, the chain link fencing has been more than just a barrier. As fields turn green again, villagers are hopeful of seeing full harvests, something they had not witnessed for many years. For Karma Wangdi in Gelephu, this is Kezang Chophel for BBS News. Zapchi, a rare wooden bowl, is highly valued in Bhutan for its uniqueness. It is believed to heal, ward off misfortune and bring good fortune to its owners. Although no written records exist, the Bhutanese hold a strong faith in the cultural and spiritual value of the Zapchi Phop or wooden cup. Today, artisans in Trashiyangtse continue to craft the wooden cup, keeping the tradition alive that has been passed down for generations. A burl is a rare growth on a tree, often caused by damage from fungus or mold. In Bhutan, Zapchi is known as the jewel of trees. Sacred and rare, the burl is believed to be protected by local deities. Artisans extract these burls from trees that grow in high altitude areas. The rough cut burl is first boiled in water, oiled, and dried to prevent cracking. Using chisels, artisans then skillfully shape it into cups of different sizes. Each cup is polished several times and treated with natural oils to bring out the grain patterns and protect it from insects. ཏེ་བོའུ་འབད་བ་ཅིན་འདི་ང་བཅས་ཚལ་མ་ནང་འགྱོ་སྟེ་མོམ་འདི་བོའུ། Other wooden burls can be found, but Zapchi is very rare and difficult to find. In 1 or 2 months, only a few pieces can be collected. The best Zapchi is believed to come from trees locally known as Lakar, Lumar, and Chalam. ཨ་ནི་གསུམ་ནང་ལས་ཛབ་ཤི་འོང་ཅིན་ལེགས་ཤོམ་ཨིན། ཛབ་ཤི་ཤིང་ག་ར་བུ་ཡོད་རུང་ཡོད་ཅིག་ག་མང་པ་མེན། ངེ་ཐུར་ནིག་ཙེ་ནང་ཆག་པའི་ནང་ཀ། Not every tree will have wooden burl. We believe that local deities protect the Zapshi trees. Before we find one, we often have unusual dreams, as if the burl belongs to the deities. ཨ་རེ་ཀི་ངེ་ཨ་ཤི་གི་བུ་ངེ་ཨོ་མ་པོག་པི་དེ་ལས་ནང་ཀ་ངེ་གཉིད་ལམ་མཐོང་མེ་ལགས། There are about nine types of Zapshi, each with its own unique stripping patterns. The prices range from 10,000 to 800,000 ngultrum, depending on the stripping pattern, size of the bowl or cup, and the type of tree used. Zapshi cups and bowls are mostly used during festivals and religious ceremonies. ན་ནི་ཚ་ནི་འདྲཝ་དེ་ལས་ཨ་ནི་འདི་ཚུ་འབད་བ་ཅིན་ཨ་ཙི། We believe that owning a Zapshi Phop will ward off illness and help fulfill wishes, especially in business with fewer obstacles. It is also said that drinking from a Dzabchi Phob can prevent poisoning and ward off negativity. That is what I learned from my grandparents. ཟེར་སྦེ་འཐུང་པ་ཅིན་དེ་ལས་ཨ་ཙི་ང་བཅས་ལུ་གནོད་ནི་དང་དེ་ལས་ཨ་ནི་ ཨོ་མ་ཨང་དང་པ་རང་ལྟ་སོ་ཨ་ནི་འོ་ལགས། We believe that owning a Dzabchi Phob will ward off illness and help fulfill wishes, especially in business with fewer obstacles. It is also said that drinking from a Dzabchi Phob will prevent poisoning and ward off negativity. That is what I learned from my grandparents. From high altitude forests to the hands of the skilled artisans, Dzabchi Phob carries centuries of tradition, craftsmanship, and spiritual belief. These wooden bowls and cups are more than beautiful objects. They are symbols of protection, prosperity, and Bhutanese heritage, treasured by all who own them. For Sonam Dargay in Trashiyangtse, this is Samten Dolkar, BBS News. The long-awaited Bhutan Olympic Committee's multi-sports hall in Tsirang's Damphu town was inaugurated yesterday. The construction of the indoor sports complex began in 2020 and was initially scheduled for completion in May 2021. However, the project was delayed after the initial contractor repeatedly missed deadlines. The one-story sports arena features courts for basketball, badminton, and table tennis. Among others, the hall also has spaces for boxing and karate enthusiasts. As part of the inauguration, a friendly basketball match was also organized. The Tsirang District Sports Association will manage the facility, and sports enthusiasts availing the services will have to pay nominal fees. This project is not just an infrastructure, it is a promise of better sporting facility and opportunity for our people. With this inauguration, we take one more step towards the progress and stronger Bhutan-India relationship. It marks a special milestone in our sports partnership and is a significant step towards promoting sports, fitness, health, and well-being for the people of Tsirang. Our grant assistance in the 13th five-year plan for sports is to the tune of Ngultrum 867 million. This includes construction of an international standard cricket stadium in Thimphu. The indoor sports facility was constructed at a cost of over 45 million ngultrum. Of this, the Government of India funded more than 34 million ngultrum through the project-tied assistance, while the government financed the remaining 11 million ngultrum. The Bhutan Olympic Committee implemented the project in collaboration with the Tsirang District Administration. Let us commit ourselves to keeping it vibrant, inclusive, and well used. May it become a hub of energy, teamwork, and inspiration for all who walk through these doors. It represents an investment in our youth, our athletes, and our communities. It will serve as a vital space for training, competitions, and physical activity. The Bhutan Olympic Committee hopes the facility will help Tsirang produce some of the finest indoor sports players in the future. The project deadline was extended three times before the District Tender Committee terminated the initial contract in February 2023 and ordered the contractor to refund over 2 million ngultrum. Dissatisfied with the decision, the contractor appealed and the case went to the High Court. After winning the case, the District Tender Committee rewarded the contract in August last year. The new contractor completed the project in May this year, a month ahead of the deadline. For Pema Tshewang in Tsirang, this is Devika Pradhan for BBS News. A recap of the headlines. Preparations in full swing for Global Peace Prayer Festival in Thimphu. Over 3,700 patients benefit from Kidu Mobile Medical Camp in Dakatang. And Bhutan Olympic Committee's multi-sports hall opens in Tsirang after delays in construction. In the weather forecast, mostly cloudy to cloudy weather with light rainfall is expected over the country during the next 3 days. A few places in the country are likely to experience thunderstorms during the same period. That That's all from the newsroom. For news and updates, visit our website bbs.bt or follow us on social media. Thank you for joining us. The Druk Air Corporation Limited invites shortlisted candidates who have applied for the post of Associate Sales Officer for the selection interview scheduled for 24th of September 2025. Candidates must present their citizenship identity card and all other relevant documents in original for verification at the time of selection interview. Failure to provide these documents will result in ineligibility to participate in the interview. Please visit www.drukair.com.bt for venue, time and other details. Looking for the best construction solutions? M/S Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The National Pension and Provident Fund invites proposals for the outsourcing and development of a comprehensive ERP system. The project is divided into two packages. Package 1, covering finance, human resource and administration, inventory management and procurement, mandatory for all bidders. And Package 2, covering the real estate management system, optional for bidders with requisite capacity. Proposals will be evaluated independently for each package, with contracts awarded based on compliance and demonstrated capacity. Tender documents can be downloaded from 15th September to 9th October 2025 via the NPPF website. Bid documents may also be obtained by visiting the NPPF office. For more details and to access tender documents, visit www.nppf.org.bt. The Ministry of Home Affairs, Department of Law and Order notifies the general public that in view of the upcoming election in Bodoland Territorial Region, Assam, the international border gates along the Assam border will remain closed during the following periods. The general public is kindly requested to take note of the above and plan the travel accordingly. Your support and cooperation with officials manning the border during the period is highly appreciated. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Boundary regions to attend the third public consultation meeting on the final Local Area Plan, LAP, for Boundary on 25th and 26th of September 2025 from 9 a.m. onwards at Lunyik Gewog office. This consultation aims to present the conceptual framework of the Boundary LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Boundary to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Her Majesty Queen Mother Sangye Choden Wangchuck inaugurates Bhutan's first multidisciplinary breast clinic. National Education Assessment finds urban students outperforming rural peers in English, Maths and Science. BICSI calls for interventions. And egg prices hit new high, trays selling up to 500 ngultrum in parts of the country. A new chapter in Bhutan's healthcare began last Saturday as the country's first ever multidisciplinary breast clinic opened its doors at the Gyaltsuen Jetsun Pema Wangchuck Mother and Child Hospital in Thimphu. The inauguration, graced by Her Majesty Queen Mother Sangye Choden Wangchuck, the royal patron and president of the Gyalyum Charitable Trust, is described as a historic milestone in the fight against breast cancer. Breast cancer remains the third most common cancer among Bhutanese women. According to the Cancer Incidence and Mortality in Bhutan 2019 to 2022 report, 135 Bhutanese women were diagnosed with breast cancer. With numbers on the rise, officials said the launch of a dedicated breast clinic brings new hope and advanced medical services closer to home. This newly opened clinic at JDWNRH will be one-stop center, all under one roof, where diagnosis to treatment are ensured quickly and smoothly la. While breast cancer screening services were already available at the National Referral Hospital, the new breast clinic is equipped with state-of-the-art diagnostic and surgical technologies and is expected to provide specialized services to women, addressing gaps in early detection and treatment. We have the near infrared and the specimen radiography machines for breast conservation surgeries la. We have advanced 3D tomosynthesis machines la, which are used for mammogram la. And this helps increase in the accuracy of detection rate by 30 to 40% la, and thereby reducing mortality in person who are detected with early breast cancer. Speaking at the ceremony, Her Majesty the Queen Mother said the establishment of the breast clinic will not only provide timely access to advanced treatment, but also raise national awareness on breast health and prevention. The clinic will also provide services such as counseling and rehabilitation. The clinic is not just for diagnostic and screening purposes, but we all will also be carrying out awareness programs. We have volunteers who will also be helping out. And I believe that all Bhutanese women, by the time the awareness and screening programs are conducted, they will be aware that they should undergo a screening for mammogram at least once, once they turn 40. The facility is a result of a collaboration between the Health Ministry, the National Referral Hospital, the National Medical Services, and the Gyalyum Charitable Trust, with support from the Queen Sirikit Center for Breast Cancer in Bangkok, Thailand. The clinic will open to public in the coming week. It will remain open for 2 to 3 days every week. It will look after both walk-in patients and referral cases. This is Kinley Bita for BBS News. Bhutan has one doctor for nearly 1,300 people, falling short of the World Health Organization's recommended ratio of 1 per 1,000. The ongoing attrition of nurses and health assistants is adding to the challenge. To help address the shortage, the Bhutan Qualifications and Professional Certification Authority is proposing to engage Bhutanese health professionals abroad through voluntary services, telemedicine, and short-term visits. Healthcare workforce shortages are a global challenge, and Bhutan is no exception. Many countries, such as India and the Philippines, engage their medical professionals abroad to strengthen healthcare systems and address workforce gaps through telemedicine, investments, and training partnerships. The Bhutan Qualifications and Professionals Certification Authority is now urging the Health Ministry and National Medical Services to adopt a similar approach. This could be done through pro bono services, telemedicines, short-term training. They have had a very good experiences from that developed nation, and they could come to our country once a year through this medical Overseas Bhutanese Doctor Association. He added that improving workplace conditions, offering incentives, and providing career development opportunities could help retain health professionals in the country. Health workers move easily, readily, flexibly within and across the country, motivated, driven by competitive incentives, workplace conditions, opportunities for a career growth. Drawing from these key takeaways of the conference, Bhutan could benchmark for non-incentives and financial incentives from these countries. According to the Annual Health Bulletin, almost 9% of health professionals resigned last year to take jobs overseas. The Royal Civil Service Commission reports that the country requires more than 10,000 health professionals, but currently has just over 4,100. In traditional medicine, 74 Drungtsos and 196 Menpas continue to provide services. Meanwhile, the number of nurses fell from 1,617 in 2023 to 1,572 last year, and health assistants dropped from 650 in 2020 to 580 in 2023. The Health Ministry projects that Bhutan will need nearly 1,600 additional nurses by 2026 to meet the minimum required ratio. Tapping into the expertise of medical professionals abroad perhaps is one way to improve health services, transfer knowledge, and build local capacity. This is Kezang Chophel for BBS News. Students in urban areas performed better in English, mathematics, and science subjects compared to their rural counterparts. This is according to the National Education Assessment 2024, which was launched last Friday. Students in urban schools can be considered lucky as they are better off than those in rural areas. They have better facilities and learning opportunities. On the contrary, students in remote pockets still seem to struggle with learning. The National Education Assessment 2024 was conducted in November. More than over 9,400 students of grade 3 and 6 were evaluated. ཨར་བཱན་ཟེར་སྨོ་ལགས། ང་བཅས་ཊའུན་ནང་འབད་བ་ཅིན་འདི་ཏེ་ཕེ་སི་ལི་ཊིས་སྨོ་ལགས། Students from urban schools have more exposure with good facilities, while in rural schools, Facilities, including from internet connection, are not quite good. ཨ་ནི་དང་བསྟུན་ཏེ་གི་སྦེ་ཐོནམ་མས་ཟེར་ཞུ་ནི་ཨིན་ལགས། The Bhutan Council for School Examinations and Assessment, or BICSI, who is responsible for ensuring quality education, recommends interventions to bridge the gap. According to BICSI, students who attend urban schools performed significantly better in English reading literacy and mathematical literacy in grade 3 and in English writing literacy in grade 6 compared to students who attend rural schools. Additionally, they also found that students from higher income family consistently achieve better results than those households from low income households. BICSI said that the gaps in the performances could be due to students coming from higher income being able to get more support and guidance from their parents. སློབ་དཔོན་འདི་ཚུ་ལུ་ལགས་ཊེ་ནིང་ལགས་པི་ཊི་ཟེར་ལགས་ཊེ་ནིང་བྱིན་དགོ་པས་ལགས། ཨ་ལོ་ལུ་དཔེ་ཆ་སྟོན་ཐངས་ཀྱི་ཊེ་ནིང་། There are needs to give trainings to teachers in teaching, pedagogy trainings, and 21st century skills. Moreover, there are also need to provide facilities in the school such as internet and Wi-Fi. Likewise, there are many more interventions needed. ཨ་ནི་གི་ཨེ་རི་ཡ་འདི་ང་བཅས་ཀྱི་ཨིམ་པུརུབ་མེནཊ་ཨིན་ཊར་ཝེན་ཤཱན་གྱི་ཨེ་རི་ཡ་འདི་ལེ་ཤ་འདི་འོང་ཟེར་ཞུ་ནི་ཨིན། The report recommends reviewing and updating the policies that support rural schools. It suggests on improving the teaching and learning of non-Dzongkha subjects, especially English, mathematics, and science. The assessments done in 2021 and 24 both indicate that urban students generally perform better. It means changes have not been significant in that 3 years. For Sangay Chozom, this is Devika Pradhan for BBS News. With the new goods and services tax set to roll out in January next year, Bhutan's hardware dealers are worried they may end up paying double taxes and affecting their businesses. The Bhutan Hardware Association say businesses are seeking clarity on whether the 10% Bhutan sales tax or BST they have already paid will be adjusted or refunded under the new 5% GST. They say without other mechanisms, retailers could end up paying twice for the same goods. Hardware businesses typically maintain large inventories to ensure smooth operations. Currently, a 10% BST is levied at the point of entry. Under the GST framework, the tax rate will drop to 5%, which is expected to benefit businesses in the long term. However, the transition poses immediate challenges. The Bhutan Hardware Association says the implementation of GST could push up prices during the transition. This, it says, will put businesses at a disadvantage if they cannot clear stocks within this year, while goods from Indian border towns may remain cheaper. They also highlighted the potential for double taxation, as hardware businesses with a minimum turnover of 5 million ngultrum are required to register and file GST. ཊེགསི་འདི་5་པར་སེནཊ་སྦེ་ད་ལྟོ་ང་བཅས་ཀྱི་སི་ཊོག་ཡོད་མི་འདི་ག་ར་10%, 15%. Once the tax drops to 5%, businesses will still have stocks that were already taxed at 10 to 15%. In response to our questions about credit notes and import notes mechanisms commonly used in countries such as India, the authorities clarified in a training circular that such provisions will not be extended here. The association has again requested the Department of Revenue and Customs to issue a public clarification on transitional rules for pre-GST stocks. It also proposed for the consideration of a system for input tax credit or stock adjustment for unsold inventory and hold a consultation to guide the hardware sector on compliance during the transition. Meanwhile, the Department of Revenue and Customs, in its notification, stated that under GST, businesses cannot claim credits for taxes paid under the old system. Therefore, businesses are advised to keep operating normally and avoid stockpiling goods to ensure a smooth GST transition. However, the association said that it is challenging for hardware businesses to avoid stockpiling. According to the association, hardware items such as construction materials, tools, and machinery are often imported, so delays or price fluctuations can prompt businesses to stock up to avoid shortages. The association added that dealership arrangements with suppliers can also lead to an accumulation of stock. Additionally, with hardware stores carrying around 7,000 items in their inventory, it says that it is difficult to sell everything quickly, making stockpiling almost inevitable. ང་བཅས་ཀྱི་ད་ལྟོ་ཚུན་ཚོད་ཡོད་མི་གི་སི་ཊོག་འདི་གི་ Since we have already paid 10% on the existing stocks, which will now be reduced to 5%, we are requesting an adjustment based on the inventory values we will submit. There are international precedents for this in countries such as India, Singapore, and others. Meanwhile, hardware businesses are awaiting guidance and hope for a smooth transition as the GST rollout approaches. Kinzang Lhaden, BBS News. Local leaders in Tsirang are urging authorities to expedite necessary development works for Local Area Plan or LAP 1 of Damphu town. Construction in the area has been stopped since 2002. The recent Dzongkhag Tshogdu raised concerns over the prolonged delay in development works such as plotting and construction of access roads within planned area. The LAP 1 covers over 140 acres from the Druk Petroleum Corporation's fuel depot to Damphu Central School. With private constructions restricted for over two decades, parts of the area today remain covered in bushes. The Damphu Thromde Ngotsab said a survey was carried out in 2012. She added that the restriction of private constructions has caused major inconveniences for plot owners, forcing many to live in rented houses. It is not much of a problem for individuals with larger land holdings as they are allowed for private constructions. But it is inconvenient for those individuals who own 13 to 15 decimals of land. They have invested huge amounts to buy land to build houses. During the meeting, other members said expediting the LAP development works would boost the district's economic growth as the area is located along the highway. If we want Tsirang to develop, it is high time we begin the LAP development works. After the deliberation, the House must see if a budget for the LAP development can be included in the next financial year. The district administration has been working to initiate the development work. The House need to pass a resolution and forward it to the relevant ministry to expedite the work. The Gelephu Mindfulness City is coming up. If we don't develop the Damphu town and Tsirang as a whole, there's a risk that people will blame us. Therefore, it is important to allocate a budget to conduct survey and land pooling works. Survey དང་ལེནཌ་པུ་ལིང་འབདཝ་ད་ལུ་མ་འགལ་ཏེ་བཞག་དགོ་འདུག་པ་ལགས། མི་སེར་གྱི་ཁྲལ་འདི་ང་བཅས་ར། Plot owners have been paying urban taxes, but they don't receive urban facilities. This makes it important to prioritize the LAP development works at the earliest. ང་བཅས་ཀྱིས་གཙོ་རིམ་སྒྲིག་དགོཔ་ཅིག་འདི་ཨ་ནི་སྦེ་མཇལ་ཡི། Some plot owners told BBS that if the construction is allowed, it would help them to generate income by renting out their houses. Plot owners have gathered construction materials on their respective plots. Because of this, some of us don't have access to road facilities. We have to carry essential items on our backs from the nearest road point, since we have to park our vehicles away from our houses. Meanwhile, the officiating district engineer said the LAP development work has been delayed due to budget constraints, as it requires a huge budget. Tsirang District Administration allocated a budget in the last financial year, but it was not even enough to carry out some minor works. The official also said the district administration last year wrote to the Ministry of Infrastructure and Transport proposing a budget of 160 million ngultrum and requested technical support for the project. As proposed by the district administration, the Ministry of Infrastructure and Transport has initially prioritized a budget for eight districts, including Tsirang. But the ministry had later deprioritized due to shortage of budget. However, we were informed that the ministry is exploring funding from other sources. After lengthy deliberations, the House directed the district engineering sector to follow up on the budget with the ministry. For now, plot owners in the area will have to adjust with the current inconveniences and situation. For Pema Tshewang in Tsirang, this is Tanden Phuntsho for BBS News. Egg prices in the country have surged sharply in recent weeks, with the tray now costing around 500 ngultrum in some shops. Just recently, a tray was available for 280 to 320 ngultrum. Shopkeepers say the increase is due to higher prices at the farms, leaving them with no choice but to raise prices for customers. In some areas, shortages are also emerging alongside the increase in price. The price goes up every week. We have no option but to raise our price as well. Customers complain, but there's nothing we can do. We used to buy a carton of eggs for 1,800 to 2,000 ngultrum, but it has now risen to over 3,000. Since demand in Thimphu has gone up, supplies are directed here and we don't receive enough. ག་ར་ཡར་ཐིམ་ཕུག་པར་འགྱོ། ད་སྒོང་རྡོག་ནཱ་ཐོབ་ཡང་མི་ཐོབ་པས། ཧོལ་སེལ་གྱི་གོང་ར་3200ནང་ལྷོད་ཅི་ལགས། 3200ནང་ལུ་ཕར་ལྷོད་ཅི། ཏེ་དེ་ལས་ The wholesale rate has reached about 3,200 ngultrum per carton. We heard that one of the reasons is schools buying in bulk, sometimes 3,000 to 4,000 cartons at a time. ལས་རིམ་ཅིག་བཟོ་སྦེ་ཏེ་ད་སི་ཀུལ་ནང་ལུ་ཕར་གཏངམ་ད་ལུ་ད་ཚར་རེ་ནང་ལུ་ཀར་ཊོན་སྟོང་ཕྲག་གསུམ་གསུམ་བཞི་བཞི་རེ་འབག་འགྱོ་དོ་ཟེར། Egg prices have doubled. We still buy them, but we worry we might not be able to sell. If we can't, it will rot and will go to waste. According to poultry farmers, one of the key drivers behind the hike is the government's One Child, One Egg initiative in schools, which has increased demand nationwide. Right now, we have a very good price. Once the One Child, One Egg initiative has started, we have been providing eggs to two of the school. But it is the customers who are feeling the brunt of the soaring prices. གོང་ཚད་འདི་རིན་ཏོག་ཏོ་འབད་བ་ཅིན་ང་བཅས་མི་ཡམ་ཆུ་དང་ག་ར་གིས་ཡོངས་ཟ་ཚུགས་པས་ལགས། ག་ཅི་སྨོ་ཟེར། Since eggs are nutritious, we can manage to buy them when prices are reasonable. But when prices rise like this, it becomes difficult. ཏེ་ཡོངས་ཟ་ནི་གི་རོབ་ཅིག་མི་མཐོང་པས་ཟེར་མནོཝ་མས་ལགས། ང་བཅས་ར་དུས་བཟང་ཅིག་འབད་རུང་འདྲ་ཏེ་ད་གཤིན་པོའི་དགེ་བ་དགེ་རྩ་འབད་རུང་འདྲ། The price of egg has increased drastically. During occasions, many people serve eggs and cheese instead of meat. Now, a tray costs around 500 ngultrum. ད་ཟླ་ཚིག་རིགས་རྐྱངམ་ཅིག་ལག་ལེན་འཐབ་པའི་འདི་གིས། དམ་ཅིག་ལུ་སྒོང་རྡོག་གོང་ཡར་འཛེགས་སོང་ཙང་དངུལ་ཅིག་སོང་ད། Not only have egg prices gone up, but they are also harder to get. It is inconvenient when guests visit, since eggs are what we usually serve to those who don't eat meat. བཟའ་མི་འདི་ཚུ་ལུ་སྒོང་རྡོག་དགོ་པས་སྨོ་ལགས། The surge in egg prices is also affecting bakeries, where eggs are a vital ingredient. Owners say they cannot raise the prices of cakes and pastries for fear of losing customers, leaving them to absorb the extra costs for now. Some said allowing imports would help manage prices in the market, but concerns remain among poultry farmers who fear imports would destabilize the local poultry business. Meanwhile, the Ministry of Agriculture and Livestock said they are working on a proposal to seek the cabinet's intervention to address the price hike. Deki Lhazom for BBS News. That's all we have for this week. Thank you for watching. The Druk Air Corporation Limited invites shortlisted candidates who have applied for the post of Associate Sales Officer for the selection interview scheduled for 24th of September 2025. Candidates must present their citizenship identity card and all other relevant documents in original for verification at the time of selection interview. Failure to provide these documents will result in ineligibility to participate in the interview. Please visit www.drukair.com.bt for venue, time and other details. Looking for the best construction solutions? MS Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The National Pension and Provident Fund invites proposals for the outsourcing and development of a comprehensive ERP system. The project is divided into two packages. Package 1, covering finance, human resource and administration, inventory management and procurement, mandatory for all bidders, and Package 2, covering the real estate management system, optional for bidders with requisite capacity. Proposals will be evaluated independently for each package, with contracts awarded based on compliance and demonstrated capacity. Tender documents can be downloaded from 15th September to 9th October 2025 via the NPPF website. Bid documents may also be obtained by visiting the NPPF office. For more details and to access tender documents, visit www.nppf.org.bt. The Ministry of Home Affairs, Department of Law and Order notifies the general public that in view of the upcoming election in Bodoland Territorial Region, Assam, the international border gates along the Assam border will remain closed during the following periods. The general public is kindly requested to take note of the above and plan the travel accordingly. Your support and cooperation with officials manning the border during the period is highly appreciated. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Boundary regions to attend the third public consultation meeting on the final Local Area Plan, LAP, for Boundary on 25th and 26th of September 2025 from 9 a.m. onwards at Lunyee Gewog office. This consultation aims to present the conceptual framework of the Boundary LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Boundary to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Druk Air Corporation Limited invites shortlisted candidates who have applied for the post of Associate Sales Officer for the selection interview scheduled for 24th of September 2025. Candidates must present their citizenship identity card and all other relevant documents in original for verification at the time of selection interview. Failure to provide these documents will result in ineligibility to participate in the interview. Please visit www.drukair.com.bt for venue, time and other details. Looking for the best construction solutions? M/S Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The National Pension and Provident Fund invites proposals for the outsourcing and development of a comprehensive ERP system. The project is divided into two packages. Package 1, covering finance, human resource and administration, inventory management and procurement, mandatory for all bidders, and Package 2, covering the real estate management system, optional for bidders with requisite capacity. Proposals will be evaluated independently for each package, with contracts awarded based on compliance and demonstrated capacity. Tender documents can be downloaded from 15th September to 9th October 2025 via the NPPF website. Bid documents may also be obtained by visiting the NPPF office. For more details and to access tender documents, visit www.nppf.org.bt. The Ministry of Home Affairs, Department of Law and Order notifies the general public that in view of the upcoming election in Bodoland Territorial Region, Assam, the international border gates along the Assam border will remain closed during the following periods. The general public is kindly requested to take note of the above and plan the travel accordingly. Your support and cooperation with officials manning the border during the period is highly appreciated. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Boundary regions to attend the third public consultation meeting on the final Local Area Plan, LAP, for Boundary on 25th and 26th of September 2025 from 9 a.m. onwards at Lunyee Gewog office. This consultation aims to present the conceptual framework of the Boundary LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Boundary to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Preparations in full swing for Global Peace Prayer Festival in Thimphu. Over 3,700 patients benefit from Kidu Mobile Medical Camp in Dagana. And Bhutan Olympic Committee's multi-sports hall opens in Tsirang after delays in construction. And now the details. With just over a month to go, preparations for the Global Peace Prayer Festival are in full swing at Kuenselphodrang and Changlimithang in Thimphu. So far, nearly 50 spiritual leaders from all schools of Vajrayana Buddhism have confirmed their participation. The list of leaders will be updated daily and is expected to grow. Scheduled from November 4 to 19, the festival will bring together practitioners, scholars, and peace seekers from around the world. The government will host the event with the Central Monastic Body and the Center for Bhutan and GNH Studies leading the preparations. Preparations are well underway for the Jabzhi Dechog ritual happening from November 4 to 7. This large-scale purification ceremony for the global healing will be performed at Kuenselphodrang by the Dorji Lopen of the Central Monastic Body. From November 8 to 10, the Global Peace Prayer will take place at the Changlimithang Stadium, offering Vajrayana prayers for peace. The event will be graced by spiritual leaders from around the world, including His Holiness the Je Khenpo. Meanwhile, the construction of the Kilkhor or the festival mandala is progressing alongside the landscaping works for the festival. On November 10, eminent lamas will confer public blessings, followed by a collective chanting of the Vajra Guru mantra for universal peace on November 11. From November 12 to 14, His Holiness the Je Khenpo will confer the Kalachakra empowerment, a profound sacred initiation. The festival will conclude with the nuns' ordination from November 15 to 19 at Tsalungme in Thimphu, also led by His Holiness the Je Khenpo. This is Kezang Chopel for BBS News. Residents of Gaweling village in Samdrup Jongkhar's Lowry Gewog embraced cardamom cultivation a few years ago, with the spice becoming their primary source of income. However, any hope that the crop would transform their livelihood is proving short-lived, with the plants now beginning to die. Villagers fear that a newfound lifeline may not last, leaving them anxious about the future. Yeshe Wangdi is one of the cardamom growers in Lowry Gewog. For Yeshe, supporting his family depends on good cardamom harvest. He cultivated the spice on about 2 acres and earned about 350,000 ngultrum last year. This season, harvesting will begin next month. I was unable to get good harvest from maize and other vegetables because of wildlife. So I started cultivating cardamom, which is now my main source of income. With the income from its sale, I am able to look after my children. Cardamom is better compared to other crops. Last year, we got 1,500 ngultrum per kilogram. After selling all my cardamom, I earned more than 100,000 ngultrum. But this year, villagers are witnessing some cardamom plants wilting and dying, raising concern about a possible mass outbreak which could impact their livelihoods. Last year, my cardamom plants did not die and I was able to earn about 200,000 ngultrum. But this year, some plants are dying and I am worried. Without rain, the plants are dying in the sun. Cardamom plants usually die after 5 to 6 years, but now even plants that are only 2 to 3 years old are dying. Pests are infecting them, and right now only one to two plants are affected. If this continues, all our hard work will go in vain. Pests are killing the cardamom plants. Right now, the damage is not severe, but we fear it may spread and we are worried that our hard work may be wasted. Meanwhile, the Gewog Agriculture Extension Office says farmers have not officially reported any cases. However, officials are planning to visit the affected households to study and carry out preventive measures. In Samdrup Jongkhar, all 11 gewogs cultivate cardamom, with Lauri, Serthi and Marsala gewogs heavily depending on the spice for their livelihood. Annually, the district produces nearly 170 tons, or roughly 16 truckloads, of cardamom. For Kinley Wangchuk in Samdrup Jongkhar, this is Singye Dema, BBS News. More than 3,700 patients in Dagana received treatment from His Majesty's Kidu Mobile Medical Camp. The 2-week-long camp brought about six specialists in the district, providing specialist services for the residents of remote areas. The camp concluded today at Dujekang. The Kidu Mobile Medical Camp found non-communicable diseases such as diabetes, hypertension, and osteoarthritis as some of the most common health conditions in Dagana. So we go to the rural places and then deliver specialist service so that people benefit. And we not only see one time, we go to the rural places, get in touch with people, which we can handle, we handle at the site. Which we cannot handle, we make referrals and we coordinate the referrals, call the patients to Thimphu or other nearby health centers. We facilitate in getting the full treatment of the patients. For rural residents, such camps reduce the financial burden incurred from traveling to the National Referral Hospital for specialist services. Our elders cannot travel far away in vehicles. They get motion sickness and moreover, it is difficult to get a ride. This kind of camp is helpful in such situations. Further, it is also difficult for families from humble background to arrange money to travel to hospitals in other districts. The camp has helped me a lot today. My friends and neighbors also came along to reap the benefit of the mobile medical camp. The camp brought seven doctors and 11 supporting staff from the National Referral Hospital. They provided outpatient services for gynecology, surgical, pediatric, and dental services. They also performed surgeries and other lab services such as endoscopy and ultrasound in Dagana town, Dagapela, and Dujikang. This is the Kidu Mobile Medical Camp's second visit to the district following the first visit in 2019. The health professionals plan to visit again in winter in Lhamyzingkha Dungkhag. Singye Dema, BBS News. An adult male elephant succumbed to gunshot injuries in Nichula Gewog's Dangribu village in Dagana around 5 p.m. yesterday. According to sources, the incident occurred when park officials fired the elephant with a self-loading rifle after the tusker turned violent in the area. The sources confirmed a forest official fired six bullets, which led to the death of the tusker. The chief forestry officer with Phibsoo Wildlife Sanctuary said the forester shot the elephant in self-defense and to protect the villagers. BBS learned that there was no casualty in the area caused by the animal. In Zhisathang village of Singye Gewog in Sarpang, fallow land is turning green again. After years of battling wildlife intrusions, the installation of about 15-kilometer chain link fencing has helped farmers reclaim their land, protect their crops, and revive their hopes for food security. त्यो त अब मैले उतै For years, farmers in Zhisathang struggled against wild elephants, boars, deer, and even rabbits destroying their crops, property, and at times endangering lives. But today, the story is different. ཕགཔ་དང་གླངམོ་ཆེ་ཡོད་ལགས། Wild boars and elephants used to rampage through our crops. My areca nut trees started bearing fruit last year, but nearly 200 were destroyed. With the fencing, such damage has stopped. ཨ་ནི་ཕེན་སིང་རྐྱབ་ཞིནམ་ལས་ཏེ་ནང་ན་མི་འཛུལ་ལགས། पहिला त अब भनौँ करेन्ट भए तापनि In the past, we only had electric fencing, which kept away big animals, but smaller ones could still enter and damage our crops. Now, the chain link fencing has given us full protection. But without electric current, elephants can still damage structures and smaller animals may also sneak in. अहिलेको फेन्सिङले चाहिँ एकदमै। पहिला त नि अब जतासुकैबाट आउँथ्यो हात्ती। In the past, elephants and monkeys used to come from all directions. We could never collect a full harvest and had to guard our farmland day and night. Since the fencing was installed, wild animals no longer enter and our fields are flourishing. But without electricity, elephants might still trouble us. त्यति आएको पनि छैन, पसेको पनि छैन। Local leaders say the fencing has done more than just keep animals away. According to Singye Gup Jigme, the project was implemented in two phases, covering 15 kilometers across two gewogs of Leptsaka and Sangyethang. With a total budget of 22 million ngultrum, the fencing now protects about 1,000 acres of farmland, directly benefiting nearly 100 households. ཅེན་ལིང་ཕེན་སིང་གིས་སྦེ། In the past, nearly half of our crops and hard work were lost to wildlife invasions. But with the chain link fencing, things have changed. Farmers are now able to enjoy the fruits of their labor, consume what they grow, and most of the earlier challenges have been resolved. Funded by the Government of India, the project was completed through a cost-sharing model. The Ministry of Agriculture and Livestock supplied fencing materials, while the community contributed labor to bring the project to life. Given the success of this project, the Gewog administration says similar programs are being planned for other gewogs as well to help more farmers reclaim their fallow land and move towards the government's goal of food self-sufficiency. For Zhisathang farmers, the chain link fencing has been more than just a barrier. As fields turn green again, villagers are hopeful of seeing full harvests, something they had not witnessed for many years. For Karma Wangdi in Gelephu, this is Kezang Chophel for BBS News. Dzabchi, a rare wooden bowl, is highly valued in Bhutan for its uniqueness. It is believed to heal, ward off misfortune, and bring good fortune to its owners. Although no written records exist, the Bhutanese hold a strong faith in the cultural and spiritual value of the Dzabchi Phob, or wooden cup. Today, artisans in Trashiyangtse continue to craft the wooden cup, keeping the tradition alive that has been passed down for generations. A burl is a rare growth on a tree, often caused by damage from fungus or mold. In Bhutan, Dzabchi is known as the jewel of trees. Sacred and rare, the burl is believed to be protected by local deities. Artisans extract these burls from trees that grow in high altitude areas. The rough cut burl is first boiled in water, oiled, and dried to prevent cracking. Using chisels, artisans then skillfully shape it into cups of different sizes. Each cup is polished several times and treated with natural oils to bring out the grain patterns and protect it from insects. ཏེ་བའུ་འབད་བ་ཅིན་འདི་ང་བཅས་ཚལ་མ་ནང་འགྱོ་སྟེ་མོམ་འདི་བའུ། Other wooden burls can be found, but Dzabchi is very rare and difficult to find. In 1 or 2 months, only a few pieces can be collected. The best Dzabchi is believed to come from trees locally known as Lakar, Lumar, and Chalam. ཨ་ནི་གསུམ་ནང་ལས་ཛབ་ཆི་འོང་ཅིག་ལེགས་ཤོམ་ཡོད། ཛབ་ཆི་ཤིང་ག་ར་བུ་ཡོད་རིགས་ཡོད་ཅིག་ག་མང་པ་མེན། ངེ་ཐུར་ནིག་ཅན་རང་ཆགས་པའི་ནང་ཀ། Not every tree will have wooden burl. We believe that local deities protect the Dzabchi trees. Before we find one, we often have unusual dreams, as if the bulb belongs to the deities. There are about nine types of Dzabshi, each with its own unique stripping patterns. The prices range from 10,000 to 800,000 ngultrum, depending on the stripping pattern, size of the bowl or cup, and the type of tree used. Dzabshi cups and bowls are mostly used during festivals and religious ceremonies. ན་ནི་ཚ་ནི་འདྲཝ་དེ་ལས་ཨ་ནི་འདི་ཚུ་འབད་བ་ཅིན་ཨ་ཙི། We believe that owning a Dzabshi Phub will ward off illness and help fulfill wishes, especially in business with fewer obstacles. It is also said that drinking from a Dzabshi Phub can prevent poisoning and ward off negativity. That is what I learned from my grandparents. ཟེར་སྦེ་འཐུང་པ་ཅིན་དེ་ལས་ཨ་ཙི་ང་བཅས་ལུ་གནོད་ནི་དང་དེ་ལས་ཨ་ནི། ཨོ་མ་ཨང་དང་པ་རང་གི་ལྟ་སོ་ཨ་ནི་འོང་ལགས། We believe that owning a Dzabshi Phub will ward off illness and help fulfill wishes, especially in business with fewer obstacles. It is also said that drinking from a Dzabshi Phub will prevent poisoning and ward off negativity. That is what I learned from my grandparents. From high altitude forests to the hands of the skilled artisans, Dzabshi Phub carries centuries of tradition, craftsmanship, and spiritual belief. These wooden bowls and cups are more than beautiful objects. They are symbols of protection, prosperity, and Bhutanese heritage, treasured by all who own them. For Sonam Dargay in Trashiyangtse, this is Samten Dolkar, BBS News. The long-awaited Bhutan Olympic Committee's multi-sports hall in Tsirang's Damphu town was inaugurated yesterday. The construction of the indoor sports complex began in 2020 and was initially scheduled for completion in May 2021. However, the project was delayed after the initial contractor repeatedly missed deadlines. The one-story sports arena features courts for basketball, badminton, and table tennis. Among others, the hall also has spaces for boxing and karate enthusiasts. As part of the inauguration, a friendly basketball match was also organized. The Tsirang District Sports Association will manage the facility, and sports enthusiasts availing the services will have to pay nominal fees. This project is not just an infrastructure, it is a promise of better sporting facility and opportunity for our people. With this inauguration, we take one more step towards the progress and stronger Bhutan-India relationship. It marks a special milestone in our sports partnership and is a significant step towards promoting sports, fitness, health, and well-being for the people of Tsirang. Our grant assistance in the 13th five-year plan for sports is to the tune of Ngultrum 867 million. This includes construction of an international standard cricket stadium in Thimphu. The indoor sports facility was constructed at a cost of over 45 million ngultrum. Of this, the Government of India funded more than 34 million ngultrum through the project-tied assistance, while the government financed the remaining 11 million ngultrum. The Bhutan Olympic Committee implemented the project in collaboration with the Tsirang District Administration. Let us commit ourselves to keeping it vibrant, inclusive, and well used. May it become a hub of energy, teamwork, and inspiration for all who walk through these doors. It represents an investment in our youth, our athletes, and our communities. It will serve as a vital space for training, competitions, and physical activity. The Bhutan Olympic Committee hopes the facility will help Tsirang produce some of the finest indoor sports players in the future. The project deadline was extended three times before the District Tender Committee terminated the initial contract in February 2023 and ordered the contractor to refund over 2 million ngultrum. Dissatisfied with the decision, the contractor appealed and the case went to the High Court. After winning the case, the District Tender Committee rewarded the contract in August last year. The new contractor completed the project in May this year, a month ahead of the deadline. For Pema Tshewang in Tsirang, this is Devika Pradhan for BBS News. A recap of the headlines. Preparations in full swing for Global Peace Prayer Festival in Thimphu. Over 3,700 patients benefit from Kidu Mobile Medical Camp in Dagana. And Bhutan Olympic Committee's multi-sports hall opens in Tsirang after delays in construction. In the weather forecast, mostly cloudy to cloudy weather with light rainfall is expected over the country during the next 3 days. A few places in the country are likely to experience thunderstorms during the same period. That's all from the newsroom. For news and updates, visit our website bbs.bt or follow us on social media. Thank you for joining us. The Druk Air Corporation Limited invites shortlisted candidates who have applied for the post of Associate Sales Officer for the selection interview scheduled for 24th of September 2025. Candidates must present their citizenship identity card and all other relevant documents in original for verification at the time of selection interview. Failure to provide these documents will result in ineligibility to participate in the interview. Please visit www.drukair.com.bt for venue, time and other details. Looking for the best construction solutions? MS Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The National Pension and Provident Fund invites proposals for the outsourcing and development of a comprehensive ERP system. The project is divided into two packages. Package 1, covering finance, human resource and administration, inventory management and procurement, mandatory for all bidders, and Package 2, covering the real estate management system, optional for bidders with requisite capacity. Proposals will be evaluated independently for each package, with contracts awarded based on compliance and demonstrated capacity. Tender documents can be downloaded from 15th September to 9th October 2025 via the NPPF website. Bid documents may also be obtained by visiting the NPPF office. For more details and to access tender documents, visit www.nppf.org.bt. The Ministry of Home Affairs, Department of Law and Order notifies the general public that in view of the upcoming election in Bodoland Territorial Region, Assam, the international border gates along the Assam border will remain closed during the following periods. The general public is kindly requested to take note of the above and plan the travel accordingly. Your support and cooperation with officials manning the border during the period is highly appreciated. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Boundary regions to attend the third public consultation meeting on the final Local Area Plan, LAP, for Boundary on 25th and 26th of September 2025 from 9 a.m. onwards at Lunyik Gewog office. This consultation aims to present the conceptual framework of the Boundary LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Boundary to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sale quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Her Majesty Queen Mother Sangye Choden Wangchuck inaugurates Bhutan's first multidisciplinary breast clinic. National Education Assessment finds urban students outperforming rural peers in English, Maths and Science. BICSI calls for interventions. And egg prices hit new high, trays selling up to 500 ngultrum in parts of the country. A new chapter in Bhutan's healthcare began last Saturday as the country's first ever multidisciplinary breast clinic opened its doors at the Gyaltsuen Jetsun Pema Wangchuck Mother and Child Hospital in Thimphu. The inauguration, graced by Her Majesty Queen Mother Sangye Choden Wangchuck, the royal patron and president of the Gyalyum Charitable Trust, is described as a historic milestone in the fight against breast cancer. Breast cancer remains the third most common cancer among Bhutanese women. According to the Cancer Incidence and Mortality in Bhutan 2019 to 2022 report, 135 Bhutanese women were diagnosed with breast cancer. With numbers on the rise, officials said the launch of a dedicated breast clinic brings new hope and advanced medical services closer to home. This newly opened clinic at JTWNRH will be one-stop center, all under one roof, where diagnosis to treatment are ensured quickly and smoothly la. While breast cancer screening services were already available at the National Referral Hospital, the new breast clinic is equipped with state-of-the-art diagnostic and surgical technologies and is expected to provide specialized services to women, addressing gaps in early detection and treatment. We have the near infrared and the specimen radiography machines for breast conservation surgeries la. We have advanced 3D tomosynthesis machines la, which are used for mammogram la. And this helps increase in the accuracy of detection rate by 30 to 40% la, and thereby reducing mortality in person who are detected with early breast cancer. Speaking at the ceremony, Her Majesty the Queen Mother said the establishment of the breast clinic will not only provide timely access to advanced treatment, but also raise national awareness on breast health and prevention. The clinic will also provide services such as counseling and rehabilitation. The clinic is not just for diagnostic and screening purposes, but we all will also be carrying out awareness programs. We have volunteers who will also be helping out. And I believe that all Bhutanese women, by the time the awareness and screening programs are conducted, they will be aware that they should undergo a screening for mammogram at least once, once they turn 40. The facility is a result of a collaboration between the Health Ministry, the National Referral Hospital, the National Medical Services, and the Gyalyum Charitable Trust, with support from the Queen Sirikit Center for Breast Cancer in Bangkok, Thailand. The clinic will open to public in the coming week. It will remain open for 2 to 3 days every week. It will look after both walk-in patients and referral cases. This is Kinley Bita for BBS News. Bhutan has one doctor for nearly 1,300 people, falling short of the World Health Organization's recommended ratio of 1 per 1,000. The ongoing attrition of nurses and health assistants is adding to the challenge. To help address the shortage, the Bhutan Qualifications and Professional Certification Authority is proposing to engage Bhutanese health professionals abroad through voluntary services, telemedicine, and short-term visits. Healthcare workforce shortages are a global challenge, and Bhutan is no exception. Many countries, such as India and the Philippines, engage their medical professionals abroad to strengthen healthcare systems and address workforce gaps through telemedicine, investments, and training partnerships. The Bhutan Qualifications and Professionals Certification Authority is now urging the Health Ministry and National Medical Services to adopt a similar approach. This could be done through pro bono services, telemedicines, short-term training. They have had a very good experiences from that developed nation, and they could come to our country once a year through this medical Overseas Bhutanese Doctor Association. He added that improving workplace conditions, offering incentives, and providing career development opportunities could help retain health professionals in the country. Health workers move easily, readily, flexibly within and across the country, motivated, driven by competitive incentives, workplace conditions, opportunities for a career growth. Drawing from these key takeaways of the conference, Bhutan could benchmark for non-incentives and financial incentives from these countries. According to the annual health bulletin, almost 9% of health professionals resigned last year to take jobs overseas. The Royal Civil Service Commission reports that the country requires more than 10,000 health professionals, but currently has just over 4,100. In traditional medicine, 74 drungtshos and 196 menpas continue to provide services. Meanwhile, the number of nurses fell from 1,617 in 2023 to 1,572 last year, and health assistants dropped from 650 in 2020 to 580 in 2023. The Health Ministry projects that Bhutan will need nearly 1,600 additional nurses by 2026 to meet the minimum required ratio. Tapping into the expertise of medical professionals abroad perhaps is one way to improve health services, transfer knowledge, and build local capacity. This is Kezang Chophel for BBS News. Students in urban areas performed better in English, mathematics, and science subjects compared to their rural counterparts. This is according to the National Education Assessment 2024, which was launched last Friday. Students in urban schools can be considered lucky as they are better off than those in rural areas. They have better facilities and learning opportunities. On the contrary, students in remote pockets still seem to struggle with learning. The National Education Assessment 2024 was conducted in November. More than over 9,400 students of grade 3 and 6 were evaluated. ཨར་བཱན་ཟེར་སྨོ་ལགས། ང་བཅས་ཊའུན་ནང་འབད་བ་ཅིན་འདི་ཏེ་ཕེ་སི་ལི་ཊིས་སྨོ་ལགས། Students from urban schools have more exposure with good facilities, while in rural schools, facilities including from internet connection are not quite good. ཨ་ནི་དང་བསྟུན་ཏེ་གིས་སྦེ་ཐོནམ་མས་ཟེར་ཞུ་ནི་ཨིན་ལགས། The Bhutan Council for School Examinations and Assessment, or BICSI, who is responsible for ensuring quality education, recommends interventions to bridge the gap. According to BICSI, students who attend urban schools performed significantly better in English reading literacy and mathematical literacy in grade 3 and in English writing literacy in grade 6 compared to students who attend rural schools. Additionally, they also found that students from higher income family consistently achieve better results than those households from low income households. BICSI said that the gaps in the performances could be due to students coming from higher income being able to get more support and guidance from their parents. སློབ་དཔོན་འདི་ཚུ་ལུ་ལགས་ཊེ་ནིང་ལགས་པི་ཊི་ཟེར་ལགས་ཊེ་ནིང་བྱིན་དགོ་པས་ལགས། ཨ་ལོ་ལུ་དཔེ་ཆ་སྟོན་ཐངས་ཀྱི་ཊེ་ནིང་། There are needs to give trainings to teachers in teaching, pedagogy trainings, and 21st century skills. Moreover, there are also need to provide facilities in the school such as internet and Wi-Fi. Likewise, there are many more interventions needed. ཨ་ནི་གི་ཨེ་རི་ཡ་འདི་ང་བཅས་ཀྱི་ཨིམ་པུརུབ་མེནཊ་ཨིན་ཊར་ཝེན་ཤཱན་གྱི་ཨེ་རི་ཡ་འདི་ལེ་ཤ་འདི་འོང་ཟེར་ཞུ་ནི་ཨིན། The report recommends reviewing and updating the policies that support rural schools. It suggests on improving the teaching and learning of non-Dzongkha subjects, especially English, mathematics, and science. The assessments done in 2021 and 24 both indicate that urban students generally perform better. It means changes have not been significant in that 3 years. For Sangay Chozom, this is Devika Pradhan for BBS News. With the new goods and services tax set to roll out in January next year, Bhutan's hardware dealers are worried they may end up paying double taxes and affecting their businesses. The Bhutan Hardware Association say businesses are seeking clarity on whether the 10% Bhutan sales tax or BST they have already paid will be adjusted or refunded under the new 5% GST. They say without other mechanisms, retailers could end up paying twice for the same goods. Hardware businesses typically maintain large inventories to ensure smooth operations. Currently, a 10% BST is levied at the point of entry. Under the GST framework, the tax rate will drop to 5%, which is expected to benefit businesses in the long term. However, the transition poses immediate challenges. The Bhutan Hardware Association says the implementation of GST could push up prices during the transition. This, it says, will put businesses at a disadvantage if they cannot clear stocks within this year, while goods from Indian border towns may remain cheaper. They also highlighted the potential for double taxation, as hardware businesses with a minimum turnover of 5 million ngultrum are required to register and file GST. ཊེགསི་འདི་5 པར་སེནཊ་སྦེ་ད་ལྟོ་ང་བཅས་ཀྱི་སི་ཊོག་ཡོད་མི་འདི་ག་ར 10 percent, 15 percent. Once the tax drops to 5%, businesses will still have stocks that were already taxed at 10 to 15%. In response to our questions about credit notes and import notes mechanisms commonly used in countries such as India, the authorities clarified in a training circular that such provisions will not be extended here. The association has again requested the Department of Revenue and Customs to issue a public clarification on transitional rules for pre-GST stocks. It also proposed for the consideration of a system for input tax credit or stock adjustment for unsold inventory and hold a consultation to guide the hardware sector on compliance during the transition. Meanwhile, the Department of Revenue and Customs in its notification stated that under GST, businesses cannot claim credits for taxes paid under the old system. Therefore, businesses are advised to keep operating normally and avoid stockpiling goods to ensure a smooth GST transition. However, the association said that it is challenging for hardware businesses to avoid stockpiling. According to the association, hardware items such as construction materials, tools, and machinery are often imported, so delays or price fluctuations can prompt businesses to stock up to avoid shortages. The association added that dealership arrangements with suppliers can also lead to an accumulation of stock. Additionally, with hardware stores carrying around 7,000 items in their inventory, it says that it is difficult to sell everything quickly, making stockpiling almost inevitable. Since we have already paid 10% on the existing stocks, which will now be reduced to 5%, we are requesting an adjustments based on the inventory values we will submit. There are international precedents for this in countries such as India, Singapore, and others. Meanwhile, hardware businesses are awaiting guidance and hope for a smooth transition as the GST rollout approaches. Kinzang Lhaden, BBS News. Local leaders in Tsirang are urging authorities to expedite necessary development works for Local Area Plan or LAP 1 of Damphu town. Construction in the area has been stopped since 2002. The recent Dzongkhag Tshogdu raised concerns over the prolonged delay in development works such as plotting and construction of access roads within planned area. The LAP 1 covers over 140 acres from the Druk Petroleum Corporation's fuel depot to Damphu Central School. With private constructions restricted for over two decades, parts of the area today remain covered in bushes. The Damphu Thromde Ngotsab said a survey was carried out in 2012. She added that the restriction of private constructions has caused major inconveniences for plot owners, forcing many to live in rented houses. It is not much of a problem for individuals with larger land holdings as they are allowed for private constructions. But it is inconvenient for those individuals who own 13 to 15 decimals of land. They have invested huge amounts to buy land to build houses. During the meeting, other members said expediting the LAP development works would boost the district's economic growth as the area is located along the highway. If we want Tsirang to develop, it is high time we begin the LAP development works. After the deliberation, the House must see if a budget for the LAP development can be included in the next financial year. The district administration has been working to initiate the development work. The House need to pass a resolution and forward it to the relevant ministry to expedite the work. The Gelephu Mindfulness City is coming up. If we don't develop the Damphu town and Tsirang as a whole, there's a risk that people will blame us. Therefore, it is important to allocate a budget to conduct survey and land pooling works. Survey དང་land pooling འབདཝ་ད་ལུ་མ་རྒྱལ་འདི་བཞག་དགོཔ་འདུག་པ་ལགས། མི་སེར་གྱི་ཁྲལ་འདི་ང་བཅས་ར། Plot owners have been paying urban taxes, but they don't receive urban facilities. This makes it important to prioritize the LAP development works at the earliest. ང་བཅས་ཀྱིས་གཙོ་རིམ་སྒྲིག་དགོཔ་ཅིག་འདི་ཨ་ནེ་སྦེ་མཇལ། Some plot owners told BBS that if the construction is allowed, it would help them to generate income by renting out their houses. Plot owners have gathered construction materials on their respective plots. Because of this, some of us don't have access to road facilities. We have to carry essential items on our backs from the nearest road point, since we have to park our vehicles away from our houses. ལམ་ཁ་རང་གི་ག་རི་འདི་ཡར་ལམ་ཁར་བཞག། Meanwhile, the officiating district engineer said the LAP development work has been delayed due to budget constraints, as it requires a huge budget. Tsirang District Administration allocated a budget in the last financial year, but it was not even enough to carry out some minor works. The official also said the district administration last year wrote to the Ministry of Infrastructure and Transport proposing a budget of 160 million ngultrum and requested technical support for the project. As proposed by the district administration, the Ministry of Infrastructure and Transport has initially prioritized a budget for eight districts, including Tsirang. But the ministry had later deprioritized due to shortage of budget. However, we were informed that the ministry is exploring funding from other sources. After lengthy deliberations, the House directed the district engineering sector to follow up on the budget with the ministry. For now, plot owners in the area will have to adjust with the current inconveniences and situation. For Pema Tshewang in Tsirang, this is Tanden Phuntsho for BBS News. Egg prices in the country have surged sharply in recent weeks, with the tray now costing around 500 ngultrum in some shops. Just recently, a tray was available for 280 to 320 ngultrum. Shopkeepers say the increase is due to higher prices at the farms, leaving them with no choice but to raise prices for customers. In some areas, shortages are also emerging alongside the increase in price. The price goes up every week. We have no option but to raise our price as well. Customers complain, but there's nothing we can do. We used to buy a carton of eggs for 1,800 to 2,000 ngultrum, but it has now risen to over 3,000. Since demand in Thimphu has gone up, supplies are directed here and we don't receive enough. ག་ར་ཡར་ཐིམ་ཕུག་འབག་འགྱོ་ད་སྒོང་རྡོག་ནཱ་ཐོབ་ཡང་མི་ཐོབ་པས། ཧོལ་སེལ་གྱི་གོང་ར་3200ནང་ལྷོད་ཅི་ལགས། 3200ནང་ལུ་ཕར་ལྷོད་ཅི་ཏེ་དེ་ལས། The wholesale rate has reached about 3,200 ngultrum per carton. We heard that one of the reasons is schools buying in bulk, sometimes 3,000 to 4,000 cartons at a time. ལས་རིམ་ཅིག་བཟོ་སྦེ་ཏེ་ད་སི་ཀུལ་ནང་ལུ་ཕར་བཏངམ་ད་ལུ་ད་ཚར་རེ་ནང་ལུ་ཀར་ཊོན་སྟོང་ཕྲག་གསུམ་གསུམ་བཞི་བཞི་རེ་འབག་འགྱོ་དོ་ཟེར། Egg prices have doubled. We still buy them, but we worry we might not be able to sell. If we can't, it will rot and will go to waste. According to poultry farmers, one of the key drivers behind the hike is the government's One Child, One Egg initiative in schools, which has increased demand nationwide. Right now, we have a very good price. Once the One Child, One Egg initiative has started, we have been providing eggs to two of the school. But it is the customers who are feeling the brunt of the soaring prices. གོང་ཚད་འདི་རིན་ཏོག་ཏོ་འབད་བ་ཅིན་ང་བཅས་མི་ཡམ་ཆུ་དང་ག་ར་གིས་ཡོངས་ཟ་ཚུགས་པས་ལགས། ག་ཅི་སྨོ་ཟེར། Since eggs are nutritious, we can manage to buy them when prices are reasonable. But when prices rise like this, it becomes difficult. ཏེ་ཡོངས་ཟ་ནི་འདི་རོགས་ཅིག་མི་མཐོང་པས་ཟེར་མནོཝ་མས་ལགས། ང་བཅས་ར་དུས་བཟང་ཅིག་འབད་རུང་ཡང་འདྲ་ཏེ་ད་གཤིན་པོའི་དགེ་བ་དགེ་རྩ་འབད་རུང་ཡང་འདྲ། The price of egg has increased drastically. During occasions, many people serve eggs and cheese instead of meat. Now, a tray costs around 500 ngultrum. ད་ད་ཚིག་རིགས་ཙམ་ཅིག་ལག་ལེན་འཐབ་པས་འདི། དམ་ཅིག་ལུ་སྒོང་རྡོག་གོང་ཡར་འཛེགས་སོང་ཙང་ཨིན་ཅི་ཟེརཝ་ད། Not only have egg prices gone up, but they are also harder to get. It is inconvenient when guests visit, since eggs are what we usually serve to those who don't eat meat. བཟའ་མི་འདི་ཚུ་ལུ་སྒོང་རྡོག་དགོ་པས་སྨོ་ལགས། The surge in egg prices is also affecting bakeries, where eggs are a vital ingredient. Owners say they cannot raise the prices of cakes and pastries for fear of losing customers, leaving them to absorb the extra costs for now. Some said allowing imports would help manage prices in the market, but concerns remain among poultry farmers who fear imports would destabilize the local poultry business. Meanwhile, the Ministry of Agriculture and Livestock said they are working on a proposal to seek the cabinet's intervention to address the price hike. Deki Lhazom for BBS News. That's all we have for this week. Thank you for watching. The Druk Air Corporation Limited invites shortlisted candidates who have applied for the post of Associate Sales Officer for the selection interview scheduled for 24th of September 2025. Candidates must present their citizenship identity card and all other relevant documents in original for verification at the time of selection interview. Failure to provide these documents will result in ineligibility to participate in the interview. Please visit www.drukair.com.bt for venue, time and other details. Looking for the best construction solutions? MS Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The National Pension and Provident Fund invites proposals for the outsourcing and development of a comprehensive ERP system. The project is divided into two packages. Package 1, covering finance, human resource and administration, inventory management and procurement, mandatory for all bidders. And Package 2, covering the real estate management system, optional for bidders with requisite capacity. Proposals will be evaluated independently for each package, with contracts awarded based on compliance and demonstrated capacity. Tender documents can be downloaded from 15th September to 9th October 2025 via the NPPF website. Bid documents may also be obtained by visiting the NPPF office. For more details and to access tender documents, visit www.nppf.org.bt. The Ministry of Home Affairs, Department of Law and Order notifies the general public that in view of the upcoming election in Bodoland Territorial Region, Assam, the international border gates along the Assam border will remain closed during the following periods. The general public is kindly requested to take note of the above and plan the travel accordingly. Your support and cooperation with officials manning the border during the period is highly appreciated. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bonde regions to attend the third public consultation meeting on the final Local Area Plan, LAP, for Bonde on 25th and 26th of September 2025 from 9 a.m. onwards at Lunyik Gewog office. This consultation aims to present the conceptual framework of the Bonde LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Bonde to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sale quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction. giving you full control over your voting power. Thank you for using Druk Vote. The Druk Air Corporation Limited invites shortlisted candidates who have applied for the post of Associate Sales Officer for the selection interview scheduled for 24th of September 2025. Candidates must present their citizenship identity card and all other relevant documents in original for verification at the time of selection interview. Failure to provide these documents will result in ineligibility to participate in the interview. Please visit www.drukair.com.bt for venue, time and other details. Looking for the best construction solutions? MS Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The National Pension and Provident Fund invites proposals for the outsourcing and development of a comprehensive ERP system. The project is divided into two packages. Package 1, covering finance, human resource and administration, inventory management and procurement, mandatory for all bidders. And Package 2, covering the real estate management system, optional for bidders with requisite capacity. Proposals will be evaluated independently for each package, with contracts awarded based on compliance and demonstrated capacity. Tender documents can be downloaded from 15th September to 9th October 2025 via the NPPF website. Bid documents may also be obtained by visiting the NPPF office. For more details and to access tender documents, visit www.nppf.org.bt. The Ministry of Home Affairs, Department of Law and Order notifies the general public that in view of the upcoming election in Bodoland Territorial Region, Assam, the international border gates along the Assam border will remain closed during the following periods. The general public is kindly requested to take note of the above and plan the travel accordingly. Your support and cooperation with officials manning the border during the period is highly appreciated. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Boundary regions to attend the third public consultation meeting on the final Local Area Plan, LAP, for Boundary on 25th and 26th of September 2025 from 9 a.m. onwards at Lunyik Gewog office. This consultation aims to present the conceptual framework of the Boundary LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Boundary to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sale quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote.